ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་ཞལ་འཛོམས་དང་པ་དེ་ཏེ་ད་རིས་ཚོགས་ཡོདཔ་ཨིན། དེ་ཁར་ཏེ་གཞུང་སྐྱོང་དང་ལྡོག་ཕྱོགས་ཚོགས་པའི་འཐུས་མི་ག་ར་གིས་རྒྱལ་ཡོངས་ཚོགས་ཁང་ནང་སྦེ་གོ་གནས་ཀྱི་དམ་བཅའ་ཕུལ་ཡོདཔ་ཨིན་མས། ཏེ་ད་རུང་ཞལ་འཛོམས་འདི་ནང་ལུ་པན་སྦང་འདེམས་ཁོངས་ཀྱི་སྤྱི་ཚོགས་ཀྱི་འཐུས་མི་ལུང་བསྟན་རྡོ་རྗེ་དེ་ཚོགས་དཔོན་དང་ཏེ་བསམ་རྩེ་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་སྤྱི་ཚོགས་ཀྱི་འཐུས་མི་སངས་རྒྱས་མཁའ་འགྲོ་དེ་ཚོགས་དཔོན་འོགམ་སྦེ་བཙག་འཐུ་གྲུབ་ནུག། ཏེ་ཚོགས་དཔོན་དང་ཚོགས་དཔོན་འོགམ་ཚུ་ཡང་ཏེ་གསང་བའི་ཚོགས་རྒྱན་བཙུགས་ཏེ་སྦེ་བཙག་འཐུ་འབད་ཡོདཔ་ཨིན་མས། རྒྱལ་ཡོངས་ཚོགས་འདུའི་ཞལ་འཛོམས་དང་པ་དེ་ཡང་རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེན་གྱིས་མི་དབང་མངའ་བདག་རིན་པོ་ཆེའི་ཞབས་ལས་ཞལ་འཛོམས་དང་པ་ཚོགས་དགོ་པའི་བཀའ་ཤོག་གནང་ཡོད་མི་དེ་ལྷག་སྟེ་ཚོགས་ནི་འགོ་བཙུགས་ནུག། དེ་གི་ཤུལ་ལས་རྒྱལ་ཡོངས་ཚོགས་འདུའི་འཐུས་མི་བཙག་འཐུ་གྲུབ་མི་ཚུ་གིས་སྐབས་ནི་ཧེམ་དང་པ་དང་དེ་ལས་རྒྱན་རྟགས་ཚུ་བཏགས་ཡོདཔ་ཨིན་མས། དེ་ལས་འཐུས་མི་ཚུ་གིས་འབྲུག་གི་རྩ་ཁྲིམས་ཆེན་མོའི་ཟུར་དེབ་གསུམ་པ་དང་འཁྲིལ་ཏེ་འབྲུག་གི་ཁྲིམས་སྤྱི་བློན་པོ་ལུ་གོ་གནས་ཀྱི་དམ་བཅའ་ངོས་ལེན་ཕུལ་ནུག། དེ་གཞལམ་སྒང་རྫོང་ཁག་པན་སྦང་འདེམས་ཁོངས་ཀྱི་འཐུས་མི་ལུང་བསྟན་རྡོ་རྗེ་གིས་གོ་ཟེར་བའི་ཚོགས་རྒྱན་46ཐོབ་སྟེ་རྒྱལ་ཡོངས་ཚོགས་འདུའི་ཚོགས་དཔོན་སྦེ་བཙག་འཐུ་གྲུབ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་དང་འཁྲིལཝ་ད་ཚོགས་དཔོན་ལུ་ཚོགས་གཙོ་མཛད་ནི་དང་ཚོགས་བཞུགས་ཀྱི་སྐབས་ལུ་སྒྲིག་ཁྲིམས་བདག་འཛིན་འབད་ནི་དེ་ལས་རྩ་ཁྲིམས་ཅན་གྱི་གོ་གནས་ཚུ་ལུ་གདམ་ངོ་སྟོན་ནིའི་འགན་ཁུར་ཡོདཔ་ཨིན་མས། དེ་དང་གཅིག་ཁར་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་འཐུས་མི་སངས་རྒྱས་མཁའ་འགྲོ་གིས་ཚོགས་དཔོན་འོགམ་སྦེ་བཙག་འཐུ་གྲུབ་ཡོདཔ་ད་ཁོ་གིས་གོ་ཟེར་བའི་ཚོགས་རྒྱན་40ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་རྒྱལ་ཡོངས་ཀྱི་རྩེདམོ་མདའ་རྩེད་དེ་ཉམས་སྲུང་འབད་དེ་དར་ཁྱབ་གཏང་ཐབས་ལུ་ཏེ་འབྲུག་རང་ལུགས་རྩེད་རིགས་ཚོགས་པ་གིས་ཐིམ་ཕུག་ལུ་སློབ་ཕྲུག་ཨ་ལུ་ཚུ་གི་དོན་ལས་ཏེ་དགུན་མདའ་རྩེད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཉིནམ་ལྔ་གི་སྦྱོང་བརྡར་ལས་རིམ་འདི་ནང་ལུ་ཨ་ལུ་ཚུ་གིས་ཉེན་སྲུང་དང་ལྡནམ་སྦེ་ཏེ་མདའ་རྐྱབ་ཐངས་དང་མདའ་འཆམ་རྐྱབ་ཐངས་ཏེ་དེ་ལས་རྒྱལ་ཡོངས་ཀྱི་རྩེདམོ་མདའ་རྩེད་དེ་ཁག་ཆེ་བའི་གི་སྐོར་ལས་ཧ་གོ་ནི་གི་དོན་ལུ་ཏེ་སྦྱོང་བརྡར་ཚུ་བྱིན་ཡོདཔ་ཨིན་པས། ཏེ་ལས་རིམ་འདི་གཟའ་མིག་དམར་གྱི་ཚེས་ལས་འགོ་བཙུགས་ཏེ་སྦེ་ནངས་པ་བཅའ་མར་གཏོགས་མི་ཚུ་ལུ་ལག་ཁྱེར་ཚུ་བྱིན་ཏེ་སྦེ་མཇུག་བསྡུ་ནི་ཨིན་པས། ཏེ་གནས་ཚུལ་འདི་གི་སྐོར་ལས་ཁ་གསལ་འདི་ལྟ་མ་ཆུ་ཚོད་7དང་8ཀྱི་གནས་ཚུལ་ནང་ལུ་རྒྱང་བསྒྲགས་ཞུ་འོང་། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཏེ་ཕྱི་རུ་ཁམས་ཅིག་ཁ་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་12པའི་ཚེས་16གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་གསར་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་ ཏེ་མཁའ་འགྲོ་གི་བརྒྱུད་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་12པའི་ཚེས་17གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་མནའམ་གཏོང་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་བརྒྱུད་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་ར་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་ཉིམ་གཤོང་སྤྱི་འོག་གཉིས་ཀྱི་བཀྲ་ཤིས་ཆོས་གླིང་ལྷ་ཁང་གསར་སྒྲུབ་ཀྱི་རབ་གནས་རྟེན་འབྲེལ་དེ་སྤྱི་ཟླ་དང་པའི་སྤྱི་ཚེས་31ལུ་གཞུང་གྲྭ་ཚང་གི་རྡོར་སློབ་མཆོག་གི་དབུ་བཞུགས་ཐོག་གནང་ནི་ཨིནམ་ལས་རྒེད་འོག་གི་ཕྱི་ཁར་སྡོད་མི་མི་སེར་ཡོངས་དང་དད་ལྡན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་17པ་འདི་རང་ཟླ་12པའི་ཚེས་20ལས་23སྤྱི་ཟླ་དང་པའི་སྤྱི་ཚེས་30ལས་3ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་དང་འབྲེལ་བ་ཡོད་པའི་ཆོས་སྡེ་དང་འདོད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། གཞན་ཡང་འདོད་ལྡན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་གསོལ་ཇ་རེ་དྲང་འདོད་ཡོད་པ་ཅིན་17694628དེ་ལས་17715496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅི་ཆེ་ལྟ་མས་ག་དེ་ཅིག་ཟེར་ཏོག་ཏོ་འདུག། ནཱ་ལུ་ག་ཅི་འདི་འདི་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན་བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོངམ་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་91993172961་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་འཆི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་པ་སྦེ་དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ ཏེ་ཁོ་ལུ་ཏེ་བདག་པོ་ལེགས་ཤོམ་ཅིག་དང་ཕྱད་དེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོ། ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ད་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་མཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས། ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་ནི་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ། དེ་ལས་གཅིག་ག་ཅི་འདུག་ཟེར་བ་ཅིན་ བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེ་ཤ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་འོང་། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡང་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ཁོག་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་འདིའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཚུ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་གི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བས། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བས། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བས། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་མས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། དེ་ལུ་ཁ་བཏང་དོ་བཟུམ་ཅིག་ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་དེ་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་ཙམ་མེན་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་ནི་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ད་ཨ་ནི་སྦེ་ཡོད། ད་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་མས་ཟེར་བ་ཅིན། ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད་ཟེར། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི། དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི། རིག་རྩལ་གྱི་སྒོ་ལས་ལཱ་འབད་མི། ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི། ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད། ཨརཝ་རྐུ་ས་ལས་རྐུ། མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་གཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ཚར་ཅིག་བལྟ་ད་བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཟད་ཕྱེད་ཀ་གིས་ཕྱེད་ཀ་བདའ་ཟུན་མི་ཡང་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་ གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་གྲལ་ཐོག་མའི་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མར་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་སྟེར་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས་རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར་ལ་ལུ་ཅིག་ཏེ་ཐག་གིས་འགོ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་ཅི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུམ། སྐོར་ར་ཚར་གཅིག་རྐྱབ། མཇུག་མ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ར་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད་ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་གིས་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་གཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་དེ་ཡོད། ལྟོ་ཅིག་ཟ་བ་ཅིན་སྤྱང་ལ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མི་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་ཕར་ལུས་པ་ཅིན་ཚངམ་མས། ད་ང་བཅས་ཨ་རིང་བཟུམ་ཅིག་སྤྱང་ལ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་སྤྱང་ལ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་སྤྱང་ལ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚད་འབད་ཏེ་ལྟོ་ཅིག་སྤུས་ཚད་འབད་ཆུམ་ཐོན་ཡོད་པའི་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུ་འོང་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་དེའི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གི་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གི་གུ་ཐལཝ་རེ་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། མི་སྡེ་བརྡ་བརྒྱུད་ཀྱིས་སྦེ་ཨ་ལུ་ཚུ་རོགས་གཞན་དང་མཉམ་འབྲེལ་བ་འཐབ་ནི་དང་གྲོས་མཐུན་བཟོ་ནི་དེ་ལས་རང་ལུ་ཁག་ཆེ་བའི་ཡོན་ཏན་མང་རབས་ཅིག་ཐོབ་ཚུགས་རུང་གནོད་པ་ཡང་མང་རབས་ཅིག་ར་ཡོདཔ་ཨིན། དཔེ་འབད་བ་ཅིན་ལོ་ཚད་དང་མ་མཐུན་པའི་གནད་དོན་ཚུ་མཐོང་ནི། ཡོངས་འབྲེལ་ཐོག་ལས་མི་གཞན་གྱི་དབང་བཙོང་དབང་བཙོང་འབད་ནིའི་ཉེན་ཁ། འགྲུལ་འཕྲིན་ནང་ལང་ཤོར་ཐལ་ནི། དུས་ཚོད་ཁར་མ་ཉལ་བར་གཟུགས་ཁམས་འཕྲོད་བསྟེན་དང་བྱ་སྤྱོད་དེ་ལས་ཤེས་ཡོན་ལ་སོགས་པ་ཚུ་ལུ་གནོད་ནི། འབྲུག་བརྡ་བརྒྱུད་གཞི་ཚོགས་ཀྱིས་ཞིབ་འཚོལ་འབད་དེ་ཡོད་མི་ཅིག་དང་འཁྲིལཝ་ད་ཨ་ལུ་ན་གཞོན་ཚུ་གིས་ནང་འཁོད་མི་སྡེའི་བརྡ་བརྒྱུད་ལག་ལེན་འཐབ་མི་འདི་ཚ་གྱང་གི་གནད་དོན་གཙོ་བོ་ཅིག་སྦེ་ཨིན་མས། ཞིབ་འཚོལ་གྱི་གྲུབ་འབྲས་ནང་ཕམ་བརྒྱ་ཆ་66གིས་ཁོང་རའི་ཨ་ལུ་ཚུ་གིས་རང་ལུ་ཕན་པའི་ལཱ་གཞན་ཚུ་གི་ཚབ་ལུ་ མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ནང་ར་དུས་ཚོད་བསྐྱལ་དོ་ཡོདཔ་ཨིན་མས། དེ་མ་ཚད་ཞིབ་འཚོལ་འདི་དང་འཁྲིལཝ་ད་ཁོང་ཕམ་བརྒྱ་ཆ་30་ལྷགཔ་ཅིག་གིས་རྐྱངམ་ཅིག་དུས་རྒྱུན་དུ་རང་སོའི་ཨ་ལུ་ཚུ་གི་མི་སྡེའི་བརྡ་བརྒྱུད་ལྟ་རྟོག་འབད་དོ་ཡོདཔ་ཨིན་མས། ཡ། ཅི་ཅི་ད་ལྟོ་མ་ལོང་བོ། སློབ་གྲྭ་འགྱོ་ནི་དུས་ཚོད་རན་ཅི་འདུག། ང་མོ་ལུ་ཧོང་གེ་ནུག་དེ། ཅི་ཅི། ལོང་ལོང་། ལོང་ཤིག། ལོང་། ཅི་ཅི་ང་ཅིག་སླབ་ཅི་མེན་ཡ། སློབ་གྲྭ་ནང་ལོག་མ་ཡོང་ཚུན་ཚོད་འགྲུལ་འཕྲིན་འདི་ལྟ་ནི་མེད་ཟེར། ཨ་པ་ང་ར་གིས་བརྡ་འཕྲིན་ཚུ་ལྟ་དགོཔ་འོང་སྟེ། ལྟ་མ་སློབ་གྲྭ་ལས་ལོག་ལྷོདཔ་ད་ལྟ་ད། ལོང་ལོང་དེ་བ་དེ། ཁ་ལག་འཁྱུ། མ་པ་ལས་ཕྱིས་ཏེ་ཟ། ཨམ་ཁོ་རེ། ང་ལྟཝ་ད་མོ་མདང་ཕྱི་རུ་ནུབ་ཅིག་ར་འགྲུལ་འཕྲིན་ལྟ་སྟེ་སྡོད་འོང་ནི་མས་ས། ཡ། ང་གིས་མོ་འབད་སར་འགྱོ་བལྟ་ཡི་པ་ཡ། དེ་འབདཝ་ད་ཉལ་དཔ་བཟུམ་ཅིག་འདུག་མས། ཏེ་ང་བཅས་ཀྱིས་མོ་གི་མི་སྡེ་བརྡ་བརྒྱུད་ལག་ལེན་འཐབ་ཐངས་ཚུ་ལྟ་རྟོག་འབད་དགོ་ནི་མས། ཚུལ་དང་མ་མཐུན་པའི་གནད་དོན་འདི་ཚུ་མཐོང་མྱོང་འབྱུང་མ་བཅུག་པར་དེ་ནང་ལང་ཤོར་ཡང་ཐལ་མ་བཅུག་པར་བཞག་དགོ་པས། མི་སྡེ་བརྡ་བརྒྱུད་ཀྱི་ཕོག་ཚུལ་འདི་ང་བཅས་ཀྱིས་མི་མཐོང་། ང་བཅས་ཀྱི་ཨ་ལུ་ཚུ་ཡོངས་འབྲེལ་ནང་ལུ་ག་ཅི་ར་མཐོང་སྣང་བྱུང་འདུག་ག། ག་ཨིན་ཟེར་གསུང་དགོཔ་ཅིག་འདུག། མི་སྡེ་བརྡ་བརྒྱུད་འདི་འགན་འབག་སྦེ་ལག་ལེན་འཐབ་དགོ་པའི་སྐོར་ལས་དང་དེ་ནང་འབད་ཆོགཔ་དང་མ་ཆོག་པའི་གི་སྒྲིག་ལམ་ཅིག་ཡང་བརྩམ་དགོ་པའི་སྐོར་ལས་མོ་དང་གཅིག་ཁར་ཁ་སླབ་ནི་དུས་ཚོད་རན་ར་རན་ཅི། ཨིན་མས་ཏེ་སྨོ་ཤིག། ལྟ་མ་མོ་ཡོད་ཞིན་ན་ཁ་ཅིག་སླབ་དགོཔ་ཐོན་ནི་ཡོད། ཇ་འཐུང་། ང་བཅས་རའི་ཨ་ལུ་ཚུ་གི་ཉེན་སྲུང་དང་མཐའ་དོན་བཟང་པོ་ངེས་བརྟན་བཟོ་ནི་ལུ་ཕམ་ཚུ་གིས་རང་སོའི་ཨ་ལུ་ཚུ་ལུ་ལམ་སྟོན་བཟང་པོ་སྟོན་ནི་དང་ཡོངས་འབྲེལ་གྱི་བྱ་སྤྱོད་ཚུ་ལྟ་རྟོག་འབད་དགོཔ་ཨིན། དེ་ཡང་རང་སོའི་ཨ་ལུའི་འགྲུལ་འཕྲིན་ལྟ་ནིའི་དུས་ཡུན་གྱི་ཚད་བཟོ་ནི། རང་སོའི་ཨ་ལུ་ཚུ་ལུ་ཡོངས་འབྲེལ་གྱི་ཉེན་སྲུང་དང་སྒེར་གསང་སྒྲིག་ནིའི་སྐོར་ལས་ཤེས་ཡོན་སྤྲོད་ནི། རང་སོའི་ཨ་ལུ་ཚུ་དང་མཉམ་ཡོངས་འབྲེལ་ནང་མཐོང་མྱོང་བྱུང་མི་ཚུ་གི་སྐོར་ལས་བློ་སླབ་ནི་ལུ་སེམས་ཤུགས་བསྐྱེད་བཅུག་སྟེ་ནམ་དང་ནམ་ར་འབད་རུང་ཡོངས་འབྲེལ་ནང་ལུ་ཚུལ་དང་མ་མཐུནམ་དང་ཡང་ཅིན་སྟབས་མ་བདེ་བའི་མཐོང་སྣང་བྱུང་པ་ཅིན་ཁྱོད་ལུ་སྣང་བ་བསྐྱེད་ནི་འདི་ངེས་བརྟན་བཟོ་ནི། དེ་ལས་དུས་རྒྱུན་དུ་ར་རང་སོའི་ཨ་ལུ་ཚུ་གི་ཡོངས་འབྲེལ་དང་འབྲེལ་བའི་ལས་སྣ་ཚུ་ལྟ་རྟོག་འབད་ནི་ཚུ་ཨིན། ཡ་ཅི་ཅི་ཅ། ཅི་ཅི། མི་སྡེ་བརྡ་བརྒྱུད་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་དང་ལམ་ལུགས་ཅིག་བཟོ་དགོཔ་ཁག་ཆེ་མེན་ན། འདི་ཚུ་ག་ར་ཁྱོད་ར་གིས་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལུ་ཨིན་ཏེ། ཅི་ཅི། ཨའི་གིས་སླབ་དོ་བཟུམ་ཨིན་ཏེ། ང་བཅས་གཉིས་ཀྱིས་ཁྱོད་ལུ་ལྷབ་སྦྱང་རེ་འབད་སྤྲོ་བ་ལེན་དེ་ལས་ཁྱོད་ཆ་རོགས་དང་གཅིག་ཁར་ཡང་འབྲེལ་བ་འཐབ་བཅུག་ནི་གི་སེམས་ཨིན། དེ་འབདཝ་ད་ལུ་ཡོངས་འབྲེལ་འདི་ལག་ལེན་འཐབ་པའི་སྐབས་སུ་ལུ་འགན་ཁག་ཅན་ཅིག་སྦེ་ལག་ལེན་འཐབ་བཅུག་ནི་སྦེ་ཨིན་ཏེ་ཅི། གོ་ཡི་ག། འབད་ཆོགཔ་དང་མ་ཆོགཔ་མཚམས་བཟོ་ནི་དང་ཨ་ལུ་ཚུ་དང་མཉམ་མི་སྡེ་བརྡ་བརྒྱུད་ལག་ལེན་འཐབ་ནིའི་སྐོར་ལས་གྲོས་བསྡུར་འབད་མི་དེ་གིས་ཁོང་ལུ་ཚུལ་དང་མཐུན་པའི་བསམ་སྤྱོད་ཡར་དྲག་གཏང་ནི་ནང་ཕན་སྦོམ་སྦེ་ར་ཐོགས་ཚུགས། ཁོང་ལུ་ཡོངས་འབྲེལ་ལག་ལེན་འཐབ་ནི་དེ་བ་མི་ཚེའི་གནས་སྟངས་ངོ་མ་དེ་སྐྱོང་བཞག་འབད་ནི་ལུ་གཙོ་རིམ་བཟུང་དགོ་པའི་སེམས་ཤུགས་བསྐྱེད་བཅུག་པ་ཅིན་དེ་གིས་ཡང་ཁོང་རའི་བསམ་བློའི་འཕྲོད་བསྟེན་དང་བདེ་སྐྱིད་ཀྱི་རྐྱེན་བཟང་པོ་ཅིག་ལུ་འགྱུར་ཚུགས། མི་སྡེ་བརྡ་བརྒྱུད་ཐད་ཕ་མའི་སྐྱོང་བཞག་བཟང་པོ་ཅིག་ཡར་དྲག་གཏང་ཐབས་ལུ་མཉམ་གཅིག་ལཱ་འབད་གེ། དེ་ལས་ང་བཅས་རའི་ཨ་ལུ་ཚུ་དུས་ཨ་རྟག་ར་ཉེན་སྲུང་དང་ཕན་རླབས་ལྡན་པའི་གློག་རིག་གི་མཐུན་རྐྱེན་དང་འབྲེལ་བ་འཐབ་བཅུག་གེ། རང་སོའི་ཨ་ལུ་དང་མཉམ་མི་སྡེའི་བརྡ་བརྒྱུད་ལག་ལེན་འཐབ་ཐངས་ཀྱི་སྐོར་ལས་བློ་སླབ་ནི་འདི་ཕྱིས་ར་མི་ཕྱིས། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་དེ་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་བྱ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་དེ་ཡང་ཨ་ལུའི་སྨད་འཚོང་འདོད་པའི་དཔའ་གཉེན་བཟོ་ནི་བྱ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུདཔ་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་རྒྱུན་ལམ་1098དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་དོན་ལུ་ཡིག་ཚང་གི་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་2པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་གྱི་དུས་ཚོད་ཁར་ཀླད་ཀོར་2322167དང་ཡང་ཅིན་དབང་ཕྱུག@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་རྣམ་སྲས་གླིང་གི་གློག་ཐག་KV་11འབད་མི་འདི་སྤྱི་ཟླ་དང་པའི་སྤྱི་ཚེས་27གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སྤོ་ནིའི་ལཱ་འབད་ནི་ཟེར་ཨིན་མས། དེ་གི་སྐབས་ལུ་ཝང་སི་མུ་དང་རྣམ་སྲས་གླིང་དེ་ལས་Bhutan Stone and Aggregate Factoryགི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སློབ་གྲྭ་ཚུ་སྒོ་བསྡམས་བཞག་པའི་ནམ་དུས་ལུ་སློབ་ཕྲུག་ཨ་ལུ་ཚུ་གིས་དུས་ཚོད་མང་ཤོས་ར་ཁྱིམ་ནང་སྡོད་དེ་ཡོངས་འབྲེལ་ཚུ་ནང་སྤྲོ་བ་བསྐྱེད་དེ་སྡོད་དོ་ཡོདཔ་ཨིན། ཨ་ལུ་ཚུ་དུས་ཚོད་མང་ཤོས་ཅིག་ཡོངས་འབྲེལ་ལག་ལེན་འཐབ་དོ་ཡོདཔ་ལས་བརྟེན་བརྡ་བརྒྱུད་ནང་ལས་ཕར་བང་བཙོང་གི་ཐོག་ལས་བརྡ་སྐུལ་འབད་ནི་གཅིག་གིས་གཅིག་ལུ་འདོད་སྤྱོད་ཀྱི་པར་དང་གློག་བརྙན་ཚུ་སེམས་ཤུགས་བསྐྱེད་བཅུག་ནི་ཡོངས་འབྲེལ་གྱི་ཐོག་ལས་ཨ་ལུ་གི་སེམས་ལྷོད་དེ་མགུ་སྐོར་རྐྱབ་ནིའི་ཉེན་ཁ་ཚུ་ཡོདཔ་ཨིན། ཡོངས་འབྲེལ་ལས་བརྟེན་པའི་ཉེན་ཁ་ཚུ་མར་ཕབ་ནིའི་དོན་ལུ་ཨ་ལུ་ཚུ་ཡོངས་འབྲེལ་ལག་ལེན་འཐབ་ནི་དང་གཞན་ལཱ་འབད་ནིའི་དོན་ལུ་དུས་ཚོད་བགོ་བཤའ་རྐྱབ་ནི། ཡོངས་འབྲེལ་ལག་ལེན་འཐབ་པའི་སྐབས་ལུ་Privacy Setting དང་Parental Control ཟེར་མི་རིམ་ལུགས་འདི་ལག་ལེན་འཐབ་ནི། ཁྱོད་རའི་ཨ་ལུ་དང་འབྲེལ་བ་འཐབ་ད་ཁ་རྩུབ་དྲགས་སྦེ་མེན་པར་ཁ་སངས་ཧིང་སངས་ཀྱི་ཐོག་ལས་འབྲེལ་བ་འཐབ་ནི། ཡོངས་འབྲེལ་གྱི་རྩེདམོ་དང་མི་སྡེའི་བརྡ་བརྒྱུད་ཚུ་ག་ཅི་བཟུམ་ར་ལག་ལེན་འཐབ་དོ་ག་ཤེས་ནི། ཁྱོད་རའི་ཨ་ལུ་ལུ་ཁྱོད་རའི་གསང་བའི་ལོ་རྒྱུས་ཚུ་མི་གཞན་ལུ་ཤེས་མ་བཅུག་པར་བཞག་ནི་གྲོགས་རམ་འབད་ནི། ཨ་ལུའི་འཛིན་སྐྱོང་འབད་ནི་འདི་ཕམ་ཚུ་དྲག་དོ་ཡོདཔ་ལས་ཡོངས་འབྲེལ་ལག་ལེན་འཐབ་པའི་སྐབས་ཉེན་སྲུང་དང་ལྡན་པའི་ལག་ལེན་འཐབ་ཐངས་སྟོན་དགོ། ཁྱོད་རའི་ཨ་ལུ་ལུ་སྡུག་བསྔལ་ཕོག་པའི་བརྡ་མཚོན་སྟོནམ་ཤེས་ནིའི་དོན་ལུ་འགྲེམས་སྟོན་སྡོད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་198དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353དང་ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་CCTV བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དེ་ལས་17939055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ལུའི་ལོག་སྤྱོད་ཟེར་མི་འདི་ཨ་ལུའི་ཉེན་སྲུང་དང་དགའ་སྐྱིད་ལུ་གནོད་ཐབས། དེ་ལས་ཡར་རྒྱས་གཏང་ནི་ལུ་གནོད་པ་དང་ཡང་ན་གནོད་པ་བྱུང་སྲིད་པའི་ལཱ། ཨ་ལུའི་ཕམ་དང་བདག་འཛིན་འབད་མི་ཡང་ན་ཁོང་རའི་ངོ་ཤེས་འདྲིས་ཤེས་ཚུ་གིས་དོན་ཆེན་སྦེ་ར་གདུག་རྩུབ་བཏང་ནི་དང་བཟའ་ཚང་གི་གྲལ་ལས་བཏོན་བཏང་ནི་ཚུ་ལུ་སླབ་ཨིན། ཨ་ལུ་ཚུ་ལུ་ལོག་སྤྱོད་མ་འདྲཝ་ལུས་ཀྱི་ལོག་སྤྱོད་དང་སེམས་ཀྱི་ལོག་སྤྱོད་འདོད་སྤྱོད་ཀྱི་ལོག་སྤྱོད་དེ་ལས་བདག་མེད་པའི་ལུས་ནི་དང་གཡོག་བཀོལ་ནིའི་ལོག་སྤྱོད་ཚུ་མྱོང་དོ་ཡོདཔ་ཨིན། ལོག་སྤྱོད་ཚུ་མང་ཤོས་ར་གསང་བཞག་བཞགཔ་དང་ཧ་མ་གོ་བར་ལུས་ལུསཔ་དེ་ལས་སྙན་ཞུ་མ་འབད་བར་བཞག་བཞགཔ་འདུག། དེ་འབདཝ་ལས་བརྟེན་ཁྱོད་རའི་ཨ་ལུ་འདི་ག་ཏེ་ཡོད་ག་ཤེས་དགོ། ཁྱོད་རའི་ཨ་ལུ་འདི་རྩ་ལས་ར་ཁོང་ར་རྐྱངམ་ཅིག་དུས་ཡུན་རིངམོ་སྦེ་མ་བཞག་པར་ཁོང་ལུ་ཨ་རྟག་ར་ལྟ་རྟོག་འབད་དགོཔ་ཨིན། ཁྱོད་རའི་ཨ་ལུ་ལུ་བཟང་འབྲེལ་དང་ངན་འབྲེལ་གྱི་སྐོར་ལས་སྟོན་བྱིན་དགོཔ་འདི་གལ་ཆེ་དྲགས་ཅིག་ཨིན། དེ་བཟུམ་སྦེ་ཁྱོད་རའི་ཨ་ལུ་ཚུ་གིས་ཁོང་ག་ཅི་གི་ཐད་ལས་འབད་རུང་ནང་དོག་པའི་སྐབས་དང་མགུ་འཐོམས་པའི་སྐབས་སུ་ངེས་པར་དུ་ཁྱོད་ར་ལུ་བསྟུན་གྲོས་རྐྱབ་ཤེསཔ་ཅིག་བཟོ་དགོ། ཁྱོད་རའི་ཨ་ལུ་ཚུ་གིས་སླབ་མི་འདི་ཉན་ཞིནམ་ལས་དྲནམ་སྟོན་དགོ། ག་དེམ་ཅིག་སྦེ་ཁྱོད་རའི་ཨ་ལུ་ཡང་ན་ཨ་ལུ་གཞན་མི་ཅིག་ལོག་སྤྱོད་འབད་ཡོདཔ་དང་ལོག་སྤྱོད་བྱུང་ཡོད་པའི་རྟགས་མཚན་ཚུ་ཁྱོད་ར་གིས་མཐོང་པ་ཅིན་གྲོགས་རམ་ལེན་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་ལམ་10998་དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257་གྱི་ཐོག་ལས་འབྲེལ་བ་འཐབ་གནང་། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཡོད་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་ཞལ་འཛོམས་དང་པ་འདི་ད་རིས་ཚོགས་ཡོདཔ་ཨིན། རྒྱལ་ཁབ་ནང་རྒྱལ་ཡོངས་ཀྱི་རྩེདམོ་མདའ་རྩེད་འདི་ཏེ་ཉམས་སྲུང་འབད་ནི་གི་དོན་ལུ་ཏེ་ཐིམ་ཕུག་ལུ་སློབ་ཕྲུག་ཚུ་གི་དོན་ལུ་ཏེ་མདའ་རྩེད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ད་གནས་ཚུལ་ཁ་གསལ། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་ཞལ་འཛོམས་དང་པ་འདི་ད་རིས་ཚོགས་ཡོདཔ་ཨིན། དེ་ཁར་གཞུང་སྐྱོང་དང་ཏེ་ལྡོག་ཕྱོགས་ཚོགས་པའི་གི་འཐུས་མི་ག་ར་གིས་རྒྱལ་ཡོངས་ཚོགས་ཁང་ནང་སྦེ་གོ་གནས་ཀྱི་དམ་བཅའ་ཕུལ་ཡོདཔ་ཨིན། ཏེ་ད་རུང་ཞལ་འཛོམས་འདི་ནང་ལུ་པན་སྦང་འདེམས་ཁོངས་ཀྱི་ཏེ་སྤྱི་ཚོགས་ཀྱི་འཐུས་མི་ལུང་བསྟན་རྡོ་རྗེ་འདི་ཏེ་ཚོགས་དཔོན་དང་བསམ་རྩེ་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་སྤྱི་ཚོགས་ཀྱི་འཐུས་མི་སངས་རྒྱས་མཁའ་འགྲོ་འདི་ཏེ་ཚོགས་དཔོན་འོགམ་སྦེ་བཙག་འཐུ་གྲུབ་ནུག། ཏེ་ཚོགས་དཔོན་དང་ཚོགས་དཔོན་འོགམ་ཚུ་ཡང་ཏེ་གསང་བའི་ཚོགས་རྒྱན་བཙུགས་ཏེ་སྦེ་བཙག་འཐུ་འབད་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཞལ་འཛོམས་དང་པ་འདི་ཡང་རྒྱལ་ཡོངས་ཚོགས་སྡེའི་ཡོངས་ཁྱབ་དྲུང་ཆེན་གྱིས་མི་དབང་མངའ་བདག་རིན་པོ་ཆེའི་ཞབས་ལས་ཞལ་འཛོམས་དང་པ་ཚོགས་དགོ་པའི་གི་བཀའ་ཤོག་གནང་ཡོད་མི་དེ་ལྷག་སྟེ་སྦེ་ཚོགས་ནི་འགོ་བཙུགས་ཡི། དེ་གི་ཤུལ་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་མི་ཚུ་གིས་སྐབས་གནས་ཧེམ་དང་དཔའ་རྟགས་དེ་ལས་རྒྱན་རྟགས་ཚུ་བཏགས་ཏེ་ཡོདཔ་ཨིན། དེ་ལས་འཐུས་མི་ཚུ་གིས་འབྲུག་གི་རྩ་ཁྲིམས་ཆེན་མོའི་ཟུར་དེབ་གསུམ་པ་དང་འཁྲིལ་ཏེ་འབྲུག་གི་ཁྲིམས་སྤྱི་བློན་པོ་ལུ་གོ་གནས་ཀྱི་དམ་བཅའ་ཕུལ་ཡོདཔ་ཨིན། ཏེ་གཞལམ་སྒང་རྫོང་ཁག་པན་སྦང་འདེམས་ཁོངས་ཀྱི་འཐུས་མི་ལུང་བསྟན་རྡོ་རྗེ་འདི་གོ་ཟེར་བའི་ཚོགས་རྒྱན་46ཐོབ་སྟེ་སྦེ་རྒྱལ་ཡོངས་ཚོགས་འདུའི་ཚོགས་དཔོན་སྦེ་བཙག་འཐུ་གྲུབ་ཡོདཔ་ཨིན། རྒྱལ་ཡོངས་ཚོགས་འདུ་དང་འཁྲིལཝ་ད་ཚོགས་དཔོན་ལུ་ཚོགས་འཛོམས་ཀྱི་གཙོ་འཛིན་སྦེ་མཛད་ནི་དང་ཚོགས་བཞུགས་ཀྱི་སྐབས་ལུ་སྒྲིག་ཁྲིམས་བདག་འཛིན་འཐབ་ནི་དེ་ལས་རྩ་ཁྲིམས་ཅན་གྱི་གོ་གནས་ཚུ་ལུ་གདམ་ངོ་བཏོན་ནི་གི་འགན་ཁུར་ཡོདཔ་ཨིན་མས། དེ་དང་གཅིག་ཁར་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་འཐུས་མི་སངས་རྒྱས་མཁའ་འགྲོ་འདི་ཚོགས་དཔོན་འོགམ་སྦེ་བཙག་འཐུ་གྲུབ་ཡོདཔ་ད་ཁོ་གིས་གོ་ཟེར་བའི་ཚོགས་རྒྱན་40ཐོབ་ནུག། ཏེ་ཚོགས་དཔོན་འདི་མེད་པའི་སྐབས་ཚོགས་དཔོན་འོགམ་གྱིས་ཚོགས་བཞུགས་ཚུ་འགོ་འདྲེན་མཛད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བསམ་རྩེ་རྟ་སྡིངས་རྒེད་འོག་པན་སྦང་རི་ལུ་ཡོད་པའི་ཏེ་ཟ་ཁང་གི་ཇོ་བདག་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་ལུང་ཕྱོགས་ཀྱི་ལྟ་བཤལཔ་ཚུ་ཏེ་ཨ་མོ་ཆུ་ཟམ་གྱི་ས་གོ་ལས་བརྒལ་ཏེ་འོང་ཆོག་པའི་གནང་བ་བྱིན་དགོ་པའི་ཞུ་བ་འབད་དོ་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་ཏེ་དབང་འཛིན་ཚུ་གིས་ལྟ་བཤལཔ་ཚུ་པན་སྦང་རི་ཚུན་ཚོད་ལུ་ར་ཏེ་འོང་བཅུག་དགོཔ་འདུག་ཟེར་ཨིན་པས། ཏེ་ལུང་ཕྱོགས་ཀྱི་ལྟ་བཤལཔ་ཚུ་ཨ་མོ་ཆུ་ཟམ་ལས་བརྒལ་འོང་མ་ཆོགཔ་ལས་ཏེ་དེ་གིས་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ད་རེས་ཉིན་ལྟར་བཞིན་དུ་ལུང་ཕྱོགས་ཀྱི་ལྟ་བཤལཔ་ཁལ་གཅིག་དང་སུམ་ཅུ་དེ་རེ་ཨ་མོ་ཆུ་ཟམ་ཚུན་འོང་སྟེ་པར་ཚུ་བཏབ་པའི་ཤུལ་མ་ལོག་འགྱོ་དོ་ཡོདཔ་ད་ཁོང་མང་ཤོས་ཅིག་ར་རྒྱ་གར་གྱི་ས་མཚམས་ཁྲོམ་ཚུ་ནང་ལས་འོང་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་དང་འཁྲིལཝ་ད་ལྟ་བཤལཔ་ཚུ་ཟམ་དེ་ལས་བརྒལ་ཏེ་འོང་བཅུག་པ་ཅིན་ད་རེས་ཁོང་གི་ཚོང་ལཱ་ཚུ་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད་མི་ལུ་ཕན་ཐོགས་ནི་མས་ཟེར་བཤད་ཅི། ད་རུང་མི་ཚུ་གིས་འབད་བ་ཅིན་པན་སྦང་རི་འདི་ཟམ་འདི་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་འབདཝ་ལས་ལྟ་བཤལཔ་མང་སུ་སྦེ་འོང་སའི་ས་གོ་ལུ་འགྱོ་འོང་ཟེར་ཨིན་མས། एभाइलेबल यसरी छोडिदियो भने चाहिँ अब ག་དེམ་ཅིག་སྦེ་ལུང་ཕྱོགས་ཀྱི་ལྟ་བཤལཔ་ཚུ་པན་སྦང་རི་ཚུན་ཚོད་འོང་པ་ཅིན་ས་གོ་དགའ་ཏོག་ཏོ་སྦེ་མཐོང་ཚུགས། དེ་ཡང་པན་སྦང་རི་འདི་སྒང་ཏོག་གུ་ཆགས་ཏེ་ཡོདཔ་ལས་རླུང་མ་གཙང་ཏོག་ཏོ་ཡོདཔ་མ་ཚད་འཁོར་ལམ་གྱི་ཟུར་ཁར་ར་འབབ་ཆུ་ཅིག་ཡང་ཡོད། ཏེ་ལྟ་བཤལཔ་ཚུ་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་མས། एभाइलेबल गाडी पनि हुन्छ, त्यहाँदेखि हामीलाई सबै राम्रो पनि हुन्छ। ཨ་མོ་ཆུ་ནང་ནེ་འགྱོ་སྦེ་བལྟ་བ་ཅིན་ཨ་ནཱ་ལུ་ཉིནམ་གཅིག་ནང་ག་རི་10 12དེ་ཨ་རྟག་སྡོདཔ་མས། ཨིན་ཌི་ཡན་འདི་ཚུ་ཨ་ནཱ་རཱཤ་སྡོདཔ་མས། ཏེ་ཨ་ནཱ་ལས་ཨ་ཙི་ཡར་ཚུན་ཚོད་བལྟ་བ་ཅིན་འདི་མ་པ་ཕན་པ་འདི་ཧ་ལམ་འདུག་ཟེར། བིཛ་ནེས་འདི་ཚུ་ནང་འབད་རུང་ག་ཅི་ནང་འབད་རུང་སྨོ་ཟེར། ཨ་ནཱ་རོཌ་ཧའི་ཝེ་འབད་བའི་སྒང་ལས་མ་པ་ལས་འགྱོ་ར་འགྱོ་འོང་། ཏེ་ཁོང་ཚུ་ཨིན་ཌི་ཡན་འདི་ཚུ་ཊུར་ཡི་འགྱོ་ནི་གི་སྨོ། དེ་ལས་ང་བཅས་བིཛ་ནེས་ལས་མ་པ་ལེགས་ཤོམ་འདི་ལེགས་ཤོམ་འགྱོ་ནི་མས་ཟེར། དེ་ལས་རྐྱངམ་ཅིག་ད་ལྟོ་བྷུ་ཊ་ནིས་རྐྱངམ་ཅིག་འགྱོཝ་ད་ཨམ་ཅིག་ང་བཅས་བིཛ་ནེས་ཨིམ་པུརུབ་མེནཊ་ཨམ་ཅིག་མེད། उनीहरू आयो भने चाहिँ हामीलाई फाइदा। དབང་འཛིན་ཚུ་གིས་ལྟ་བཤལཔ་ཚུ་པན་སྦང་རི་ཚུན་འོང་བཅུག་པ་ཅིན་བཀའ་དྲིན་ཆེ་ནི་མས། ད་རེས་ནངས་པ་ལམ་འདི་དག་སྟེ་རྒྱུན་འགྲུལ་འབད་མི་དེ་ཅིག་ར་མེདཔ་ལས་ང་བཅས་ཀྱི་ཚོང་ལཱ་འདི་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད། ཏེ་ག་དེམ་ཅིག་སྦེ་ལྟ་བཤལཔ་ཚུ་གིས་འོང་པ་ཅིན་ང་བཅས་ཀྱི་བཟའ་ཚང་ནང་ཡང་འོང་ནི་ཨིནམ་ལས་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་མས། बाटोतिर बसेर त्यो भएर हामीलाई फाइदा हुने रहेछ सर। འབྲུག་གི་ཕྱི་མི་ནང་སྤྱོད་ཀྱི་བཅའ་ཡིག་དང་འཁྲིལཝ་ད་ཕྱི་མི་ནང་སྤྱོད་འགོ་དཔོན་གྱི་གནང་བ་མེད་པ་ཅིན་ཕྱིའི་མི་ཁུངས་ཚུ་ངོས་འཛིན་འབད་དེ་ཡོད་པའི་ཕྱི་མི་ནང་སྤྱོད་ཀྱི་ས་གོ་ལས་བརྒལ་ཏེ་འགྱོ་མི་ཆོག་ཟེར་བཀོད་དེ་འདུག། དེ་གིས་སྦེ་ལྟ་བཤལཔ་ཚུ་ཁོང་རའི་ནང་སྤྱོད་ཀྱི་ཆོག་ཐམ་ནང་བཀོད་དེ་མེད་པའི་ས་གོ་ཚུ་ལས་བརྒལ་ཏེ་འགྱོ་དགོ་པ་ཅིན་གནང་བ་ལེན་དགོཔ་ཨིན་མས། ད་རེས་ཉིནམ་གཅིག་གི་དོན་ལས་འོང་མི་ལྟ་བཤལཔ་ཚུ་ངོས་འཛིན་འབད་དེ་ཡོད་པའི་ས་གོ་ཚུན་འོང་སྟེ་ལོག་འགྱོ་དོ་ཡོདཔ་ཨིན་མས། བསམ་རྩེ་ལུ་འབད་བ་ཅིན་ལྟ་བཤལཔ་ཚུ་གུ་རུང་བཱས་ཏི་དང་སལ་ཤིང་དེ་ལས་བུ་དོ་ནི་ཚུན་འོང་བཅུག་དོ་ཡོདཔ་ཨིན་མས། ཏེ་སྤྱི་ལོ་2012སྤྱི་ཟླ་9པའི་ནང་ས་མཚམས་སྒོ་ར་ཚུ་ལོག་སྒོ་ཕྱེ་བའི་ཤུལ་མ་རྒྱ་གར་གྱི་ས་མཚམས་ཁྲོམ་ཚུ་ནང་ལས་ལྟ་བཤལཔ་ལེ་ཤ་ཅིག་ར་བསམ་རྩེ་རྫོང་ཁག་ནང་འོང་དོ་ཡོད་རུང་གཞན་མི་རྒྱལ་ཁབ་དང་རྒྱ་གར་གྱི་གཞན་མི་ས་གོ་ཚུ་ནང་ལས་ལྟ་བཤལཔ་ཅིག་ཡང་མ་འོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་རྒྱལ་ཡོངས་ཀྱི་རྩེདམོ་མདའ་རྩེད་འདི་ཉམས་སྲུང་འབད་དེ་དར་ཁྱབ་གཏང་ཐབས་ལུ་ཏེ་འབྲུག་རང་ལུགས་རྩེད་རིགས་ཚོགས་པ་གིས་ཐིམ་ཕུག་ལུ་ཏེ་སློབ་ཕྲུག་ཨ་ལུ་ཚུ་གི་དོན་ལས་དགུན་མདའ་རྩེད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཉིནམ་ལྔ་གི་སྦྱོང་བརྡར་ ལས་རིམ་འདི་ནང་ལུ་ཏེ་ཨ་ལུ་ཚུ་གིས་ཉེན་སྲུང་དང་ལྡན་པའི་མདའ་རྐྱབ་ཐངས་དང་མདའ་འཆམ་རྐྱབ་ཐངས་ཏེ་དེ་ལས་རྒྱལ་ཡོངས་ཀྱི་རྩེདམོ་མདའ་རྩེད་འདི་ཁག་ཆེ་བའི་གི་སྐོར་ལས་ཧ་གོ་ནི་གི་དོན་ལུ་ཏེ་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ཏེ་ལས་རིམ་འདི་གཟའ་མིག་དམར་གྱི་ཚེ་འགོ་བཙུགས་ཏེ་སྦེ་ཏེ་ནངས་པ་བཅའ་མར་གཏོགས་མི་ཚུ་ལུ་ལག་ཁྱེར་ཚུ་བྱིན་ཏེ་མཇུག་བསྡུ་ནི་ཨིན་མས། མདའ་རྩེད་ཀྱི་སྦྱོང་བརྡར་ལས་རིམ་འདི་ནང་ཐིམ་ཕུག་བ་བི་ས་དང་ལྕང་རིག་འཕེལ་སློབ་གྲྭ་ཆུང་བ་ནང་ལས་སྐྱེས་ལོ་7ལས་13ཚུན་འབད་མི་སློབ་ཕྲུག་90དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སྦྱོང་བརྡར་འདི་ཡང་སློབ་སྟོན་པ་གསུམ་གྱིས་བྱིན་དོ་ཡོདཔ་ད་དེ་ཡང་གཞུ་བཤའ་ཐངས་དང་མདའ་རྐྱབ་ཐངས་དེ་ལས་མདའ་འཆམ་རྐྱབ་ཐངས་ཚུ་གི་སྐོར་ལས་སྦྱོང་བརྡར་བྱིན་པའི་བསྒང་ར་འདུག། ཏེ་འབྲུག་རང་ལུགས་རྩེད་རིགས་ཚོགས་པ་གིས་དེ་བཟུམ་གྱི་སྦྱོང་བརྡར་ལས་རིམ་འདི་སྤྱི་ལོ་2017ལས་བྱིན་ནི་འགོ་བཙུགས་ཡི་ཟེར་ཨིན་མས། གཙོ་བོ་ར་རོགས་ཨ་ལོ་ཚུ་ངལ་གསོ་གི་སྐབས་ལུ་དེ་སྦེ་ར་ཏེ་རོགས་སེམས་བག་ཡངས་མ་བཏང་པར་སྦེ་བཞག་ཐབས་ཀྱི་དོན་ལས་ཐབས་ཤེས་ཅིག་དང་དེ་ལས་འདི་གུ་ང་བཅས་ད་འདི་ཏེ་ང་བཅས་རྒྱལ་ཡོངས་ཀྱི་རྩེདམོ་ཅིག་སྦེ་འབད་ནི་འདི་གིས་ཏེ་ང་བཅས་འབྲུག་པའི་གི་ངོ་རྟགས་ཅིག་དང་ཏེ་ལམ་སྲོལ་བཟང་པོ་ཅིག་ཨིན་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཏེ་མ་ཉམས་གོང་འཕེལ་བཏང་ཐབས་ཀྱི་དོན་ལས་འགོ་འདྲེན་འཐབ་ས་ལུ་ཡོད་ཟེར་ཞུ་དོ་ལགས། དེ་བཟུམ་གྱི་མདའ་རྩེད་ཀྱི་སྦྱོང་བརྡར་ལས་རིམ་དེ་ལུ་ཕམ་དང་སློབ་ཕྲུག་ཨ་ལུ་ཚུ་གི་ཧོངས་ལས་ངོས་ལེན་དང་རྒྱབ་སྐྱོར་ཡོདཔ་སྦེ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་གནམ་བྱཱར་དང་དགུན་གྱི་སློབ་གྲྭའི་ངལ་གསོ་གི་སྐབས་དེ་བཟུམ་གྱི་སྦྱོང་བརྡར་ལས་རིམ་འགོ་འདྲེན་འཐབ་མི་དེ་གིས་ཨ་ལུ་ཚུ་ལས་རིམ་ཚུ་ནང་གྲལ་ཁར་གཏོགས་ཏེ་ཡོན་ཏན་ཐེབས་ལེ་ཤ་ཅིག་ར་ཐོབ་ཚུགས་པས་ཟེར་བཤད་ཅི། ང་བཅས་ད་རིས་ནངས་པ་ན་གཞོན་འདི་ཚུ་ང་བཅས་ར་གི་ཧེ་མ་གི་ལམ་སྲོལ་འདི་ཚུ་བདག་འཛིན་འབད་དེ་དུས་མ་འོངས་པ་ནང་ང་བཅས་ར་གི་ཨ་ལུ་འདི་ཚུ་ལུ་ཧེ་མ་ག་དེ་སྦེ་སྡོད་ག་ཤེས་ཚུགས་ནི་གི་དོན་ལས་མདའ་རྩེད་ནང་ང་ཨ་ནི་སྦེ་བཅའ་མར་གཏོགས་ཡི་ལགས། ཏེ་ང་བཅས་ཡང་ཨ་ནི་བཟུམ་ནང་བཅའ་མར་མ་གཏོགས་པར་ཁྱིམ་ནང་ར་སྡོད་འགྲུལ་འཕྲིན་སྤྲོ་ག་ནི་མ་འབད་བར་སྡོད་པ་ཅིན་ཡང་ཡོན་ཏན་གསརཔ་ཧ་མི་ཚུགས། ཡང་ག་ནི་འབད་མི་ཚུགས། ཏེ་ང་ནཱ་འོང་སྦེ་རིག་རྩལ་གསརཔ་མདའ་རྩེད་ནི་གི་རིག་རྩལ་གསརཔ་འདི་ཚུ་སྦྱང་ཚུགསཔ་ཅིག་ལགས། སྦིས་ས་གིས་དེ་སྦེ་གོ་སྐབས་གནངམ་ད་ལུ་ཏེ་ང་བཅས་ཀྱིས་ཡང་ག་ཅི་གི་སེམས་ཤུགས་བསྐྱེད་དགོཔ་སྨོ་ཟེར་བ་ཅིན་ཨ་ལོ་འདི་ཚུ་ལེན་ནི་དང་དེ་ལས་ནཱ་ལས་ཉི་མ་ཆུ་ཚོད་1ལུ་རྫོགསཔ་ད་ལུ་ཏེ་ལེན་འབག་ནི་གི་ང་བཅས་ཀྱི་འགན་ཁུར་ཕམ་འདི་ཚུ་གི་འགན་ཁུར་ཨིན་ཟེར་ཞུ་དོ་ལགས། དེ་ལས་ཨ་ནི་ཐོག་ཁ་ལུ་ཨ་ལུ་འདི་ཚུ་ལུ་ཕན་ཐོགས་སྦོམ་འདུག་ཟེར་ཞུ་དོ་ལགས། རིག་པ་མ་འདྲཝ་རིག་རྩལ་མ་འདྲཝ་དེ་ལས་ཁོང་ར་གི་སྤྲོ་བ་དང་དང་འདོད་ཡོད་པ་ཅིན་རིག་རྩལ་མ་འདྲཝ་ཐོབ་ནི་འདུག་ཟེར་ཞུ་དོ་ལགས། ཏེ་ཕྱི་རྒྱལ་གྱི་མདའ་གཞུ་ཁར་མདའ་རྩེད་ཀྱི་དང་འདོད་བསྐྱེད་མི་ན་གཞོན་ལེ་ཤ་ཐོན་དོ་ཡོད་རུང་མི་ལ་ལུ་ཅིག་གིས་དེ་གིས་རང་ལུགས་ཀྱི་མདའ་གཞུ་ལུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཨིན་མས། དེ་གིས་སྦེ་རང་ལུགས་དང་ཕྱི་རྒྱལ་གྱི་མདའ་གཞུ་གཉིས་ཆ་ར་ཉམས་སྲུང་འབད་དགོཔ་འདི་ཁག་ཆེ་བས་ཟེར་བཤད་ཅི། ད་ང་ར་གིས་ཕར་བཟུམ་ཅིག་འབད་བ་ཅིན་ཏེ་ད་ཉི་མ་ལཱ་གིས་མ་ཁོམ་རུང་ར་ཕྱི་རུ་ར་ཨིན་རུང་ཁོང་ར་སྡེ་ཚན་སྡེ་ཚན་སྦེ་བཟོ་སྟེ་སྦེ་ཏེ་བྱོནམ་ཨིན་པས་ཟེར། གནམ་མེད་ས་མེད་ཡར་ཕར་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཐད་རི་བ་རི་ལགས། ད་ཨ་ནི་འདི་ཏེ་ད་ང་བཅས་ར་མ་ཉམས་པར་བཞག་ཐབས་ཀྱི་དོན་ལུ་ན་གཞོན་འདི་ཚུ་གིས་ཏེ་སྤྲོ་བ་ཡང་བསྐྱེདཔ་ཨིན་མས། ཧེང་སྐལ་ར་ཏེ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། གཅིག་དང་གཉིས་པ་ཤི་རྐྱབ་རུང་ཨ་ར་བ་ཅིག་པ་ཤི་རྐྱབ་ད་ཏེ་པུ་ལི་ཏེ་ང་ལས་པ་ཤི་པུ་ལི་མ་རྐྱབ་མི་ཚུ་གིས་ཏེ་དེ་ལས་པ་ཤི་གཅིག་གཉིས་ཅིག་འབད་རུང་ཨ་ཙི་ཏེ་དེ་ལུ་གནམ་མེད་ས་མེད་ཁྱབ་མི་ཁྱབ་པས་ལགས། ཏེ་རུང་པ་ཤི་རྐྱབ་མི་སྡེ་ཚན་ཅིག་བཟོ་སྟེ་ད་ར་རྐྱབ་མི་ཡོད་ལགས། པ་ཤི་སྡེ་ཚན་བཟོ་ཞིནམ་ལས་འབད་རུང་ཏེ་དེ་ར་གིས་སོ་སོ་སྦེ་རྐྱབ་སྦེ་འབདཝ་ད་དོ་རུང་ཏེ་སྤྲོ་བ་རུང་ཁོང་ར་ཁོང་ར་མ་འདྲཝ་བྱུང་འདུག། ཏེ་ང་བཅས་པུ་ལི་ར་རྐྱབ་ཨིན་ལགས། ཨ་ལུ་ཚུ་པུ་ལི་རྐྱབ་ཨིན་ལགས། ད་ནངས་པ་ཏེ་ད་གཅིག་གཅིག་ལས་ལེན་ཏེ་དེ་ལས་ཁོང་ར་པུ་ལི་རྐྱབ་སྟེ་ར་ཡོད་ཟེར་ཞུ་ནི། ང་བཅས་ཀྱི་སོ་སོ་བ་ནང་འདི་པག་ཤིང་གི་ང་བཅས་ར་གི་སྤྲོ་བ་ཏེ་པག་ཤིང་ར་ཤུགས་ཆེ་བས་ལགས། ཏེ་གཞུ་འབད་རུང་ཡང་མདའ་འབད་རུང་ཡང་ལགས། ཏེ་ད་རེས་ནངས་པ་འདི་ཏི་རུ་འབུམ་འབུམ་སྦེ་ཏེ་ཨ་ནི་པུ་ལི་འདི་ཚུ་ར་མངམ་ལག་ལེན་འཐབ་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ཨ་ཙི་དང་ཕུ་གི་ལུགས་སྲོལ་སྦེ་ལོག་སྟེ་ར་ད་ནཱ་ང་བཅས་གཞལམ་སྒང་རྫོང་ཁག་ལུ་འབད་བ་ཅིན་ཨ་ཙི་ཅིག་དང་ཕུ་གི་པག་ཤིང་ད་ར་ཨ་ནི་ད་དེ་ར་རྐྱབ་པ་ཅིན་ཏེ་ལོག་སྟེ་ར་ཨ་ནི་མ་ཉམས་པར་རྐྱབ་ནི་གི་རེ་བ་དང་ག་ར་གིས་འཛིན་འོང་མནོ་སྟེ་རེ་བ་ཡོད་ལགས། ལ་ལུ་རེ་རེ་གཉིས་གཉིས་ཡོད་ལགས། ད་འདི་ནང་ལུ་སྤྲོ་བ་བསྐྱེད་ཧེ་མ་དང་ཕྱདཔ་ད་འདི་གནམ་མེད་ས་མེད་ཉམས་སོ་ཡི་ཞུ་ནི་སྦེ་ལགས་སོ། དང་ཕུ་འབད་བ་ཅིན་ཟཝ་འབག་སྟེ་ཏེ་འདབ་པ་ནང་བྱོན་སྦེ་ག་ར་སྤྲོ་བཏོན་ཏེ་ཏེ་ཕྱི་རུ་ཏེ་ཆུ་ཚོད་7དང་8ལུ་བཏོན། དེ་ལས་ཕྱི་རུ་ཆུ་ཚོད་5ཚུན་ཚོད་རེ་འདབ་པ་ནང་ཏེ་ཞབས་བྲོ་རེ་རྐྱབ། དེ་ལས་གཞས་དང་ཆང་རེ་འཐུང་སྦེ་གསེར་སྐྱེམས་རེ་ཕུལ་སྦེ་ཨ་ནི་སྦེ་རྐྱབ་སྟེ་སྦེ། དེ་ལས་ད་རེས་ནངས་པ་འབད་བ་ཅིན་ཏེ་རོགས་གཞོནམ་འདི་ཚུ་གིས་ཏེ་ད་ཨ་ནི་ཞབས་བྲོ་ཡང་རྐྱབ་ནི་མིན་འདུག། དེ་ལས་ང་བཅས་ཀྱི་དགའ་སྤྲོ་ཡང་གནམ་མེད་ས་མེད་ཟེར་ནི་ཡང་མིན་འདུག། ཏེ་འབྲུག་རང་ལུགས་རྩེད་རིགས་ཚོགས་པ་དང་འཁྲིལ་བ་ཅིན་ད་རེས་ཚོགས་པ་དེ་ནང་སློབ་སྟོན་པ་ལངམ་སྦེ་མེད་པའི་དཀའ་ངལ་བྱུང་སྟེ་ཡོད་ཟེར་ཨིན་མས། ཨིན་རུང་སློབ་སྟོན་པ་ཚུ་བཙུགས་ཏེ་གཞན་མི་རྫོང་ཁག་ཚུ་ནང་ལུ་ཡང་རྒྱལ་ཡོངས་ཀྱི་རྩེདམོ་མདའ་རྩེད་ཀྱི་སྐོར་ལས་སྦྱོང་བརྡར་བྱིན་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་འབྲུག་རྒྱལ་ཁབ་འདི་སྤྱི་ལོ་1971ལུ་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་བའི་སྐབས་ད་འདི་རྒྱལ་ཡོངས་ཀྱི་རྩེདམོ་སྦེ་ངོས་འཛིན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་ཞལ་འཛོམས་དང་པ་འདི་ཏེ་ད་རེས་ཚོགས་ཡོདཔ་ཨིན། རྒྱལ་ཁབ་ནང་རྒྱལ་ཡོངས་ཀྱི་རྩེདམོ་མདའ་རྩེད་འདི་ཏེ་ཉམས་སྲུང་འབད་ནི་གི་དོན་ལུ་ཏེ་ཐིམ་ཕུག་ལུ་སློབ་ཕྲུག་ཨ་ལུ་ཚུ་གི་དོན་ལས་མདའ་རྩེད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཏེ་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཏེ་ཕྱི་རུ་ཁམས་ཅིག་ཁ་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ཡང་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་16གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཁང་བཟང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས། ཏེ་དེ་ལས་གནངས་ཚེ་རང་ཟླ་12པའི་ཚེས་17གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་མནའམ་གཏོང་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། མི་སྡེ་བརྡ་བརྒྱུད་ཀྱིས་སྦེ་ཨ་ལུ་ཚུ་རོགས་གཞན་དང་མཉམ་འབྲེལ་བ་འཐབ་ནི་དང་གྲོས་མཐུན་བཟོ་ནི་དེ་ལས་རང་ལུ་ཁག་ཆེ་བའི་ཡོན་ཏན་མང་རབས་ཅིག་ཐོབ་ཚུགས་རུང་གནོད་པ་ཡང་མང་རབས་ཅིག་ར་ཡོདཔ་ཨིན། དཔེ་འབད་བ་ཅིན་ལོ་ཚད་དང་མ་མཐུན་པའི་གནད་དོན་ཚུ་མཐོང་ནི། ཡོངས་འབྲེལ་ཐོག་ལས་མི་གཞན་གྱི་དབང་བཙོང་དབང་བཙོང་འབད་ནིའི་ཉེན་ཁ། འགྲུལ་འཕྲིན་ནང་ལང་ཤོར་ཐལ་ནི། དུས་ཚོད་ཁར་མ་ཉལ་བར་གཟུགས་ཁམས་འཕྲོད་བསྟེན་དང་བྱ་སྤྱོད་དེ་ལས་ཤེས་ཡོན་ལ་སོགས་པ་ཚུ་ལུ་གནོད་ནི། འབྲུག་བརྡ་བརྒྱུད་གཞི་ཚོགས་ཀྱིས་ཞིབ་འཚོལ་འབད་དེ་ཡོད་མི་ཅིག་དང་འཁྲིལཝ་ད་ཨ་ལོ་ན་གཞོན་ཚུ་གིས་ནང་འཁོད་མི་སྡེའི་བརྡ་བརྒྱུད་ལག་ལེན་འཐབ་མི་དེ་ཚ་གྱང་གི་གནད་དོན་གཙོ་བོ་ཅིག་སྦེ་ཨིན་མས། ཞིབ་འཚོལ་གྱི་གྲུབ་འབྲས་ནང་ཕམ་བརྒྱ་ཆ་66གིས་ཁོང་རའི་ཨ་ལུ་ཚུ་གིས་རང་ལུ་ཕན་པའི་ལཱ་གཞན་ཚུ་གི་ཚབ་ལུ་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ནང་ར་དུས་ཚོད་བསྐྱལ་དོ་ཡོདཔ་ཨིན་མས། དེ་མ་ཚད་ཞིབ་འཚོལ་འདི་དང་འཁྲིལཝ་ད་ཁོང་ཕམ་བརྒྱ་ཆ་30ལྷགཔ་ཅིག་གིས་རྐྱངམ་ཅིག་དུས་རྒྱུན་དུ་རང་སོའི་ཨ་ལུ་ཚུ་གི་མི་སྡེའི་བརྡ་བརྒྱུད་ལྟ་རྟོག་འབད་དོ་ཡོདཔ་ཨིན་མས། ཡ། ཅི་ཅི་ད་ལྟོ་མ་ལོང་བོ། སློབ་གྲྭ་འགྱོ་ནི་དུས་ཚོད་རན་ཅི་འདུག། ང་མོ་ལུ་ཧོང་གེ་ནུག་དེ། ཅི་ཅི། ལོང་ལོང་། ལོང་ཤིག། ལོང་། ཅི་ཅི་ང་ཁྱོད་སླབ་ཅི་མེན་ཡ། སློབ་གྲྭ་ནང་ལོག་མ་ཡོང་ཚུན་ཚོད་འགྲུལ་འཕྲིན་འདི་ལྟ་ནི་མེད་ཟེར། ཨ་པ་ང་ར་གིས་བརྡ་འཕྲིན་ཚུ་བལྟ་དགོཔ་འོང་སྟེ། ལྟ་མ་སློབ་གྲྭ་ལས་ལོག་ལྷོདཔ་ད་ད་ལོང་ལོང་སྡོད་དེ། ཁ་ལག་བཅུག། མ་པ་ལས་ཕྱིས་ཏེ་ཟ། ཨམ་ཁོ་རེ། ང་བལྟཝ་ད་མོ་མདངམ་ཕྱི་རུ་ནུབ་ཅིག་ར་འགྲུལ་འཕྲིན་བལྟ་སྟེ་འོང་ནི་མས་ས། ཡ། ང་གིས་མོ་འབད་སར་འགྱོ་བལྟ་ཡི་པ་ཡ། དེ་འབདཝ་ད་ཉལ་དཔ་བཟུམ་ཅིག་འདུག་མས། ཏེ་ང་བཅས་ཀྱིས་མོ་གི་མི་སྡེ་བརྡ་བརྒྱུད་ལག་ལེན་འཐབ་ཐངས་ཚུ་ལྟ་རྟོག་འབད་དགོ་ནི་མས། ཚུལ་དང་མ་མཐུན་པའི་གནད་དོན་འདི་ཚུ་མཐོང་མྱོང་འབྱུང་མ་བཅུག་པར་དེ་ནང་ལང་ཤོར་ཡང་ཐལ་མ་བཅུག་པར་བཞག་དགོ་པས། མི་སྡེ་བརྡ་བརྒྱུད་ཀྱི་ཕོག་ཚུལ་འདི་ང་བཅས་ཀྱིས་མི་མཐོང་། ང་བཅས་ཀྱི་ཨ་ལུ་ཚུ་ཡོངས་འབྲེལ་ནང་ལུ་ག་ཅི་ར་མཐོང་མྱོང་བྱུང་འདུག་ག། ག་ཨིནམ་ར་གསུང་དགོཔ་ཅིག་འདུག། མི་སྡེ་བརྡ་བརྒྱུད་འདི་འགན་འབག་སྦེ་ལག་ལེན་འཐབ་དགོ་པའི་སྐོར་ལས་དང་དེ་ནང་འབད་ཆོགཔ་དང་མ་ཆོག་པའི་གི་སྒྲིག་ལམ་ཅིག་ཡང་བརྩམ་དགོ་པའི་སྐོར་ལས་མོ་དང་གཅིག་ཁར་ཁ་སླབ་ནི་དུས་ཚོད་རན་ར་རན་ཅི། ཨིན་མས་ཏེ་སྨོ་ཤིག། ལྟ་མ་མོ་ཡོད་ཞིན་ན་ཁ་ཅིག་སླབ་དགོཔ་ཐོན་ནི་ཡོད། ཇ་འཐུང་། ང་བཅས་རའི་ཨ་ལུ་ཚུ་གི་ཉེན་སྲུང་དང་མཐའ་དོན་བཟང་པོ་ངེས་བརྟན་བཟོ་ནི་ལུ་ཕམ་ཚུ་གིས་རང་སོའི་ཨ་ལུ་ཚུ་ལུ་ལམ་སྟོན་བཟང་པོ་སྟོན་ནི་དང་ཡོངས་འབྲེལ་གྱི་བྱ་སྤྱོད་ཚུ་ལྟ་རྟོག་འབད་དགོཔ་ཨིན། དེ་ཡང་རང་སོའི་ཨ་ལུའི་འགྲུལ་འཕྲིན་བལྟ་ནིའི་དུས་ཡུན་གྱི་ཚད་བཟོ་ནི། རང་སོའི་ཨ་ལུ་ཚུ་ལུ་ཡོངས་འབྲེལ་གྱི་ཉེན་སྲུང་དང་སྒེར་གསང་སྒྲིག་ནིའི་སྐོར་ལས་ཤེས་ཡོན་སྤྲོད་ནི། རང་སོའི་ཨ་ལུ་ཚུ་དང་མཉམ་ཡོངས་འབྲེལ་ནང་མཐོང་མྱོང་བྱུང་མི་ཚུ་གི་སྐོར་ལས་བློ་སླབ་ནི་ལུ་སེམས་ཤུགས་བསྐྱེད་བཅུག་སྟེ་ནམ་དང་ནམ་ར་འབད་རུང་ཡོངས་འབྲེལ་ནང་ལུ་ཚུལ་དང་མ་མཐུནམ་དང་ཡང་ཅིན་སྟབས་མ་བདེ་བའི་མཐོང་སྣང་བྱུང་པ་ཅིན་ཁྱོད་ལུ་སྣང་བ་བསྐྱེད་ནི་འདི་ངེས་བརྟན་བཟོ་ནི། དེ་ལས་དུས་རྒྱུན་དུ་ར་རང་སོའི་ཨ་ལུ་ཚུ་གི་ཡོངས་འབྲེལ་དང་འབྲེལ་བའི་ལས་སྣ་ཚུ་ལྟ་རྟོག་འབད་ནི་ཚུ་ཨིན། ཡ་ཅི་ཅི་ཅ། ཅི་ཅི། མི་སྡེ་བརྡ་བརྒྱུད་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་དང་ལམ་ལུགས་ཅིག་བཟོ་དགོཔ་ཁག་ཆེ་མེན་ན། འདི་ཚུ་ག་ར་ཁྱོད་ར་གིས་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལུ་ཨིན་ཏེ། ཅི་ཅི། ཨའི་གིས་སླབ་དོ་བཟུམ་ཨིན་ཏེ། ང་བཅས་གཉིས་ཀྱིས་ཁྱོད་ལུ་ལྷབ་སྦྱང་རེ་འབད་སྤྲོ་བ་ལེན་དེ་ལས་ཁྱོད་ཆ་རོགས་དང་གཅིག་ཁར་ཡང་འབྲེལ་བ་འཐབ་བཅུག་ནི་གི་སེམས་ཨིན། དེ་འབདཝ་ད་ལུ་ཡོངས་འབྲེལ་འདི་ལག་ལེན་འཐབ་པའི་སྐབས་སུ་ལུ་འགན་ཁག་ཅན་ཅིག་སྦེ་ལག་ལེན་འཐབ་བཅུག་ནི་སྦེ་ཨིན་ཏེ་ཅི། གོ་ཡི་ག། འབད་ཆོགཔ་དང་མ་ཆོགཔ་མཚམས་བཟོ་ནི་དང་ཨ་ལུ་ཚུ་དང་མཉམ་མི་སྡེ་བརྡ་བརྒྱུད་ལག་ལེན་འཐབ་ནིའི་སྐོར་ལས་གྲོས་བསྡུར་འབད་མི་དེ་གིས་ཁོང་ལུ་ཚུལ་དང་མཐུན་པའི་བསམ་སྤྱོད་ཡར་དྲག་བཏང་ནི་ནང་ཕན་སྦོམ་སྦེ་ར་ཐོགས་ཚུགས། ཁོང་ལུ་ཡོངས་འབྲེལ་ལག་ལེན་འཐབ་ནི་དེ་བ་མི་ཚེའི་གནས་སྟངས་ངོ་མ་དེ་སྐྱོང་བཞག་འབད་ནི་ལུ་གཙོ་རིམ་བཟུང་དགོ་པའི་སེམས་ཤུགས་བསྐྱེད་བཅུག་པ་ཅིན་དེ་གིས་ཡང་ཁོང་རའི་བསམ་བློའི་འཕྲོད་བསྟེན་དང་བདེ་སྐྱིད་ཀྱི་རྐྱེན་བཟང་པོ་ཅིག་ལུ་འགྱུར་ཚུགས། མི་སྡེ་བརྡ་བརྒྱུད་ཐད་ཕ་མའི་སྐྱོང་བཞག་བཟང་པོ་ཅིག་ཡར་དྲག་བཏང་ཐབས་ལུ་མཉམ་གཅིག་ལཱ་འབད་གེ། དེ་ལས་ང་བཅས་རའི་ཨ་ལུ་ཚུ་དུས་ཨ་རྟག་ར་ཉེན་སྲུང་དང་ཕན་རླབས་ལྡན་པའི་གློག་རིག་གི་མཐུན་རྐྱེན་དང་འབྲེལ་བ་འཐབ་བཅུག་གེ། རང་སོའི་ཨ་ལུ་དང་མཉམ་མི་སྡེ་བརྡ་བརྒྱུད་ལག་ལེན་འཐབ་ཐངས་ཀྱི་སྐོར་ལས་བློ་སླབ་ནི་འདི་ཕྱིས་ར་མི་ཕྱིས། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་དེ་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་བྱ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་དེ་ཡང་ཨ་ལུའི་སྨད་འཚོང་འདོད་པའི་དཔའ་གཉེན་བཟོ་ནི་བྱ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུདཔ་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་1098དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་དོན་ལུ་ཡིག་ཚང་གི་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་2པའི་སྤྱི་ཚེས་7ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་གྱི་དུས་ཚོད་ཁར་ཀླད་ཀོར་2322167དང་ཡང་ཅིན་དབང་ཕྱུག@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་རྣམ་སྲས་གླིང་གི་གློག་ཐག་KV་11འབད་མི་འདི་སྤྱི་ཟླ་དང་པའི་སྤྱི་ཚེས་27གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སྤོ་ནིའི་ལཱ་འབད་ནི་ཟེར་ཨིན་མས། དེ་གི་སྐབས་ལུ་ཝང་སི་མུ་དང་རྣམ་སྲས་གླིང་དེ་ལས་Bhutan Stone and Aggregate Factoryགི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སློབ་གྲྭ་ཚུ་སྒོ་བསྡམས་བཞག་པའི་ནམ་དུས་ལུ་སློབ་ཕྲུག་ཨ་ལུ་ཚུ་གིས་དུས་ཚོད་མང་ཤོས་ར་ཁྱིམ་ནང་སྡོད་དེ་ཡོངས་འབྲེལ་ཚུ་ནང་སྤྲོ་བ་བསྐྱེད་དེ་སྡོད་དོ་ཡོདཔ་ཨིན། ཨ་ལུ་ཚུ་དུས་ཚོད་མང་ཤོས་ཅིག་ཡོངས་འབྲེལ་ལག་ལེན་འཐབ་དོ་ཡོདཔ་ལས་བརྟེན་བརྡ་བརྒྱུད་ནང་ལས་ཕར་བང་བཙོང་གི་ཐོག་ལས་བརྡ་སྐུལ་འབད་ནི། གཅིག་གིས་གཅིག་ལུ་འདོད་སྤྱོད་ཀྱི་པར་དང་གློག་བརྙན་ཚུ་སེམས་ཤུགས་བསྐྱེད་བཅུག་ནི། ཡོངས་འབྲེལ་གྱི་ཐོག་ལས་ཨ་ལུ་གི་སེམས་ལྷོད་དེ་མགུ་སྐོར་རྐྱབ་ནིའི་ཉེན་ཁ་ཚུ་ཡོདཔ་ཨིན། ཡོངས་འབྲེལ་ལས་བརྟེན་པའི་ཉེན་ཁ་ཚུ་མར་ཕབ་ནིའི་དོན་ལུ་ཨ་ལུ་ཚུ་ཡོངས་འབྲེལ་ལག་ལེན་འཐབ་ནི་དང་གཞན་ལཱ་འབད་ནིའི་དོན་ལུ་དུས་ཚོད་བགོ་བཤའ་རྐྱབ་ནི། ཡོངས་འབྲེལ་ལག་ལེན་འཐབ་པའི་སྐབས་ལུ་Privacy Setting དང་Parental Control ཟེར་མི་རིམ་ལུགས་འདི་ལག་ལེན་འཐབ་ནི། ཁྱོད་རའི་ཨ་ལུ་དང་འབྲེལ་བ་འཐབ་ད་ཁ་རྩུབ་དྲགས་སྦེ་མེན་པར་ཁ་སངས་ཧིང་སངས་ཀྱི་ཐོག་ལས་འབྲེལ་བ་འཐབ་ནི། ཡོངས་འབྲེལ་གྱི་རྩེདམོ་དང་མི་སྡེའི་བརྡ་བརྒྱུད་ཚུ་ག་ཅི་བཟུམ་ར་ལག་ལེན་འཐབ་དོ་ག་ཤེས་ནི། ཁྱོད་རའི་ཨ་ལུ་ལུ་ཁྱོད་རའི་གསང་བའི་ལོ་རྒྱུས་ཚུ་མི་གཞན་ལུ་ཤེས་མ་བཅུག་པར་བཞག་ནི་གྲོགས་རམ་འབད་ནི། ཨ་ལུའི་འཛིན་སྐྱོང་འབད་ནི་འདི་ཕམ་ཚུ་དྲག་དོ་ཡོདཔ་ལས་ཡོངས་འབྲེལ་ལག་ལེན་འཐབ་པའི་སྐབས་ཉེན་སྲུང་དང་ལྡན་པའི་ལག་ལེན་འཐབ་ཐངས་སྟོན་དགོ། ཁྱོད་རའི་ཨ་ལུ་ལུ་སྡུག་བསྔལ་ཕོག་པའི་བརྡ་མཚོན་སྟོནམ་ཤེས་ནིའི་དོན་ལུ་དྲནམ་སྟོན་སྡོད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་1-98དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353དང་ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་CCTV བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དེ་ལས་17939055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ལུའི་ལོག་སྤྱོད་ཟེར་མི་འདི་ཨ་ལུའི་ཉེན་སྲུང་དང་དགའ་སྐྱིད་ལུ་གནོད་ཐབས། དེ་ལས་ཡར་རྒྱས་གཏང་ནི་ལུ་གནོད་པ་དང་ཡང་ན་གནོད་པ་བྱུང་སྲིད་པའི་ལཱ། ཨ་ལུའི་ཕམ་དང་བདག་འཛིན་འབད་མི་ཡང་ན་ཁོང་རའི་ངོ་ཤེས་འདྲིས་ཤེས་ཚུ་གིས་དོན་ཆེན་སྦེ་ར་གདུག་རྩུབ་བཏང་ནི་དང་བཟའ་ཚང་གི་གྲལ་ལས་བཏོན་བཏང་ནི་ཚུ་ལུ་སླབ་ཨིན། ཨ་ལུ་ཚུ་ལུ་ལོག་སྤྱོད་མ་འདྲཝ་ལུས་ཀྱི་ལོག་སྤྱོད་དང་སེམས་ཀྱི་ལོག་སྤྱོད། འདོད་སྤྱོད་ཀྱི་ལོག་སྤྱོད། དེ་ལས་བདག་མེད་སྦེ་ལུས་ནི་དང་གཡོག་བཀོལ་ནིའི་ལོག་སྤྱོད་ཚུ་མྱོང་དོ་ཡོདཔ་ཨིན། ལོག་སྤྱོད་ཚུ་མང་ཤོས་ར་གསང་བཞག་བཞགཔ་དང་ཧ་མ་གོ་བར་ལུས་ལུསཔ། དེ་ལས་སྙན་ཞུ་མ་འབད་བར་བཞག་བཞགཔ་འདུག། དེ་འབདཝ་ལས་བརྟེན་ཁྱོད་རའི་ཨ་ལུ་འདི་ག་ཏེ་ཡོད་ག་ཤེས་དགོ། ཁྱོད་རའི་ཨ་ལུ་འདི་རྩ་ལས་ར་ཁོང་ར་རྐྱངམ་གཅིག་དུས་ཡུན་རིངམོ་སྦེ་མ་བཞག་པར་ཁོང་ལུ་ཨ་རྟག་ར་ལྟ་རྟོག་འབད་དགོཔ་ཨིན། ཁྱོད་རའི་ཨ་ལུ་ལུ་བཟང་འབྲེལ་དང་ངན་འབྲེལ་གྱི་སྐོར་ལས་སྟོན་བྱིན་དགོཔ་འདི་གལ་ཆེ་དྲགས་ཅིག་ཨིན། དེ་བཟུམ་སྦེ་ཁྱོད་རའི་ཨ་ལུ་ཚུ་གིས་ཁོང་ག་ཅི་གི་ཐད་ལས་འབད་རུང་ ནང་དོག་པའི་སྐབས་དང་མགུ་འཐོམས་པའི་སྐབས་སུ་ངེས་པར་དུ་ཁྱོད་ར་ལུ་བསྟུན་གྲོས་རྐྱབ་ཤེསཔ་ཅིག་བཟོ་དགོ། ཁྱོད་རའི་ཨ་ལུ་ཚུ་གིས་སླབ་མི་འདི་ཉན་ཞིནམ་ལས་དྲནམ་བཏོན་དགོ། ག་དེམ་ཅིག་སྦེ་ཁྱོད་རའི་ཨ་ལུ་ཡང་ན་ཨ་ལུ་གཞན་མི་ཅིག་ལོག་སྤྱོད་འབད་ཡོདཔ་དང་ལོག་སྤྱོད་བྱུང་ཡོད་པའི་རྟགས་མཚན་ཚུ་ཁྱོད་ར་གིས་མཐོང་པ་ཅིན་གྲོགས་རམ་ལེན་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་ལམ་10098དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257གྱི་ཐོག་ལས་འབྲེལ་བ་འཐབ་གནང་། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་དང་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ནཱ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐྱེལ་འདྲེན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་འདི་ཚུ་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ལས་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་30 40་ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་བར་ན་ལུ་ཏེ་ད་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་སྦེ་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགེ་འདུན་གྱི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིན་པ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་ཁི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་འདི་ནཱ་ལུ་ཏེ་དེ་ཚུ་ར་ག་དེ་སྦེ་ཡར་སོ་ཡི་ག་ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུག་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེས་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁ་སྡོད་ས་ལས་ར་ཏེ་ལོ་གཅིག་ལས་ཆོ་ག་ས་བདུན་བརྒྱད་བརྒྱད་རེ་གཏོངམ་ཨིན་ལགས། ལོ་མོ་རེ་བརྐོ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ལྡནམ་སྦེ་པུ་ར་སྦེ། ཏེ་ཡུདཔ་ཅིག་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ལས་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མི་ལྷོད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་སྟེ་སྦེ་ལས་དགེ་སློང་འདི་ཚུ་བཞུགས་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་འཇགས་ས་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མང་ར་ཐོན་ལགས། ཏེ་ང་འོངམ་ད་ལྟ་བུ་ར་མི་30 40ཏེ་ཕར་ཆོ་ག་ལྷག་དགོ་པས་ལགས་ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་ཅིག་བཏངམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡོདཔ་ཅིག་སླབ་རུང་ང་བཅས་ཞུ་ཚད་ར་སྟོངམ་ཨིན། དེ་གིས་ད་ཡོདཔ་ཅིག་ལས་ང་བཅས་ནཱ་ཞུ་ཞུཝ་ཨིན་ལགས། ཏེ་ཁྱེད་ནཱ་ལྷ་ཁང་མིན་ནུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ན་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་རྒྱུ་མཐུད་དེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་འབད་ཞིནམ་དེ་ལས་རུང་ཁོང་གིས་བཏུབ་པས། དེ་ནི་དེ་མི་ང་བཅས་ནཱ་རུང་ཧེ་མ་རྒྱལ་ཁྲ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་རྟེན་གསུང་རྟེན་ནང་བཙུགས་སྦེ་སྡོད་སྡོདཔ་ཨིན། ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ཨིན་ལགས་རུང་། ལེགས་ཤོམ་ར་སོང་ཡི་ལགས་རུང་། རྒྱ་གར་ལུ་ང་བཅས་ལུ་རྐང་བཅུ་གཅིག་གུ་འདུག་ལག་བཅུ་གཅིག་གུ་ཆུང་ཀུ་ཅིག་ཁྲ་ཟིང་མ་ཟིང་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50་ཐམ་མེད་མེད་ལགས་ཟེར། ལགས། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ར་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ཏེ་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80་ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་འབད། ད་ལེགས་ཤོམ་སོང་ཡི་ལགས། ད་ག་རུ་ལམ་ལུ་སྦེ་བང་ཧིང་འགྲོ་བ་གི་རོགས་མི་ནགཔ་རྒྱལ་སྤྱི་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲ་འདྲ་ཀུ་ལི་གི་མོ་ས་ལ་གི་ཀ་རེ་ང་ར་གི་ཐུགས་མགུ་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦོམ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་དང་ཕམ་མི་འདི་ལས་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ། ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེན་ལུགས་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ནི་ཐུགས་རྗེ་གིས་ལགས། ད་ཕར་ཕྱི་མ་འདི་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡི་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས་གསོལ་བ་བཏབ། ཕར་ཅིག་ཕུལ་ནཱ་ནི་མནོཝ་མས་མས་ཟེར། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་གི་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་འདི་མར་ཁུ་ལུ་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་ནོར་མ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐིག་གི་ནོར་ར་ནོར་མི་ཅིག་སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་པས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར། དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་ཚུ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ་ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གིས་ཁོང་ར་གི་སྡོད་ཁྱིམ་སྦེ་སྦེ་ད་ཨ་ནི་སྦེ་སྦེ་ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་ཧྲིལ་བུ་སྦེ་ཡོད་ཟེར། ཏེ་གོ་ཡངས་ཁྲིག་ཁྲི་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་ཏེ་མེན་སྨོ་ལགས། ཨིན་ལགས། ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་ས་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེན་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་ཏེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཏུར་ས་ཟེར་མི་འདི་ཡང་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེན་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ན་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་སེར་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུག་གི་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན་ན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12་ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་ཆོསཔ་གི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། ཆེན་བདུད་རྩི་བ་མཁའ་འགྲོ་ཡི་གཙོ་བོ། རྩ་གསུམ་ཀུན་འདུས་ཨོ་རྒྱན་བླ་མ་འདི་མཁྱེན་ནོ། ཐུགས་དགོངས་ཟབ་མོའི་གདུལ་བྱའི་སངས་རྒྱས་ཀྱི་བདག་ཉིད། གསུང་སྙན་ཚངས་པའི་སྒྲ་དབྱངས་དམ་ཆོས་ཀྱི་རང་བཞིན། སྐུ་མཆོག་མཚན་དཔེའི་དཔལ་འབར་དགེ་འདུན་གྱི་ངོ་བོ། དཀོན་མཆོག་སྤྱི་འདུས་ཨོ་རྒྱན་བླ་མ་འདི་མཁྱེན་ནོ། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་དེ་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་དེ་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་དེ་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱལ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མིག་ལྟོས་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་བཤད་གྲྭ་ཡང་མང་ཟེར་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་དེ་མཚུངས་སྦེ་ར་སློབ་ཚན་འདི་ཚུ་ཡང་ཏེ་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ་ན། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་བཤད་གྲྭ་གི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་ཀུན་བྱེད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གི་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བཏོན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་སྦེ་དངུལ་ཕོགས་ཀྱི་རིན་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ད་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལམ་ལུགས། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་རྟག་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་ཉིམ་གཤོང་སྤྱི་འོག་གཉིས་ཀྱི་བཀྲ་ཤིས་ཆོས་གླིང་ལྷ་ཁང་གསར་སྒྲུབ་ཀྱི་རབ་གནས་རྟེན་འབྲེལ་འདི་སྤྱི་ཟླ་དང་པའི་སྤྱི་ཚེས་31་ལུ་གཞུང་གྲྭ་ཚང་གི་རྡོར་སློབ་མཆོག་གི་དབུ་བཞུགས་ཐོག་གནང་ནི་ཨིནམ་ལས་རྒེད་འོག་གི་ཕྱི་ཁར་སྡོད་མི་མི་སེར་ཡོངས་དང་དད་འདུན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་17པ་འདི་རང་ཟླ་12པའི་ཚེས་20ལས་23་སྤྱི་ཟླ་དང་པའི་སྤྱི་ཚེས་30ལས་3ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་དང་འབྲེལ་བ་ཡོད་པའི་ཆོས་སྡེ་དང་འདོད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། གཞན་ཡང་འདོད་འདུན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་གསོལ་ཇ་རེ་དྲངས་ཏེ་ཡོད་པ་ཅིན་1769428་དེ་ལས་17715496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་ གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚངས་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚངས་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅི་ཅི་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཕྱི་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 འབག། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་ཞལ་འཛོམས་དང་པ་དེ་ད་རིས་ཚོགས་ཡོདཔ་ཨིན། ཐིམ་ཕུག་ཁྲོམ་གྱི་འགྱོ་ལམ་བདའ་སྟེ་ཏེ་ཁྲོམ་སྡེ་འགྲུལ་འཁོར་བཱས་ཀྱི་གཙོ་རིམ་ལམ་དང་རྒྱུན་འགྲུལ་གྱི་མོ་བཏབ་འབད་མི་འདི་ལུ་ཏེ་མི་ཚུ་གིས་ཕན་ཐོགས་དང་གནོད་པ་ཚུ་གི་སྐོར་ལས་ཏེ་བསམ་འཆར་འདྲ་མིན་སྣ་ཚོགས་སྦེ་བཤད་དེ་ཡོདཔ་ཨིན། དར་དཀར་ན་རྫོང་ཁག་དཀར་ནག་རྒེད་འོག་ནང་ལུ་ཏེ་ལོ་གསུམ་གྱི་ཧེ་མ་ལུ་ཞིང་ཆུའི་ལས་འགུལ་ཅིག་བཏོན་ནི་འགོ་བཙུགས་ཏེ་ཡོད་རུང་ཏེ་ལས་འགུལ་འདི་ད་ལྟོ་ཡང་མཇུག་བསྡུ་མ་ཚུགས་པར་འདུག། ད་གནས་ཚུལ་ཁ་གསལ། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་ཞལ་འཛོམས་དང་པ་འདི་ད་རིས་ཚོགས་ཡོདཔ་ཨིན། དེ་ཁར་ཏེ་གཞུང་སྐྱོང་དང་ལྡོག་ཕྱོགས་ཚོགས་པའི་འཐུས་མི་ག་ར་གིས་རྒྱལ་ཡོངས་ཚོགས་ཁང་ནང་སྦེ་གོ་གནས་ཀྱི་དམ་བཅའ་འདི་ཕུལ་ཡོདཔ་ཨིན། ཏེ་ད་རུང་ཞལ་འཛོམས་འདི་ནང་ལུ་པ་ནམ་འདེམས་ཁོངས་ཀྱི་སྤྱི་ཚོགས་ཀྱི་འཐུས་མི་ལུང་བསྟན་རྡོ་རྗེ་འདི་ཏེ་ཚོགས་དཔོན་དང་བསམ་རྩེ་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་ཏེ་སྤྱི་ཚོགས་ཀྱི་འཐུས་མི་སངས་རྒྱས་མཁའ་འགྲོ་འདི་ཚོགས་དཔོན་འོགམ་སྦེ་བཙག་འཐུ་གྲུབ་སྟེ་འདུག། ཏེ་ཚོགས་དཔོན་དང་ཚོགས་དཔོན་འོགམ་ཚུ་ལུ་ཏེ་གསང་བའི་ཚོགས་རྒྱན་བཙུགས་ཏེ་སྦེ་ཏེ་བཙག་འཐུ་འབད་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཞལ་འཛོམས་དང་པ་འདི་ཡང་རྒྱལ་ཡོངས་ཚོགས་སྡེའི་ཡོངས་ཁྱབ་དྲུང་ཆེན་གྱིས་མི་དབང་མངའ་བདག་རིན་པོ་ཆེའི་ཞབས་ལས་ཞལ་འཛོམས་དང་པ་ཚོགས་དགོ་པའི་གི་བཀའ་ཤོག་གནང་ཡོད་མི་དེ་ལྷག་སྟེ་སྦེ་ཚོགས་ནི་འགོ་བཙུགས་ཡི། དེ་གི་ཤུལ་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་མི་ཚུ་གིས་སྐབས་གནས་ཧེམ་དང་དཔའ་རྟགས་དེ་ལས་རྒྱན་རྟགས་ཚུ་བཏགས་ཏེ་ཡོདཔ་ཨིན། དེ་ལས་འཐུས་མི་ཚུ་གིས་འབྲུག་གི་རྩ་ཁྲིམས་ཆེན་མོའི་ཟུར་དེབ་གསུམ་པ་དང་འཁྲིལ་ཏེ་འབྲུག་གི་ཁྲིམས་སྤྱི་བློན་པོ་ལུ་གོ་གནས་ཀྱི་དམ་བཅའ་ཕུལ་ཡོདཔ་ཨིན། ཏེ་གཞལམ་སྒང་རྫོང་ཁག་པ་ནམ་འདེམས་ཁོངས་ཀྱི་འཐུས་མི་ལུང་བསྟན་རྡོ་རྗེ་འདི་གོ་ཟེར་བའི་ཚོགས་རྒྱན་46ཐོབ་སྟེ་སྦེ་རྒྱལ་ཡོངས་ཚོགས་སྡེའི་ཚོགས་དཔོན་སྦེ་བཙག་འཐུ་གྲུབ་ཡོདཔ་ཨིན། རྒྱལ་ཡོངས་ཚོགས་འདུ་དང་འཁྲིལཝ་ད་ཚོགས་དཔོན་ལུ་ཚོགས་འཛོམས་ཀྱི་གཙོ་འཛིན་སྦེ་མཛད་ནི་དང་ཚོགས་བཞུགས་ཀྱི་སྐབས་ལུ་སྒྲིག་ཁྲིམས་བདག་འཛིན་འཐབ་ནི་དེ་ལས་རྩ་ཁྲིམས་ཅན་གྱི་གོ་གནས་ཚུ་ལུ་གདམ་ངོ་བཏོན་ནི་གི་འགན་ཁུར་ཡོདཔ་ཨིན་མས། དེ་དང་གཅིག་ཁར་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་འཐུས་མི་སངས་རྒྱས་མཁའ་འགྲོ་འདི་ཚོགས་དཔོན་འོགམ་སྦེ་བཙག་འཐུ་གྲུབ་འབདཝ་ད་ཁོ་གིས་གོ་ཟེར་བའི་ཚོགས་རྒྱན་40ཐོབ་ནུག། ཏེ་ཚོགས་དཔོན་འདི་མེད་པའི་སྐབས་ཚོགས་དཔོན་འོགམ་གིས་ཚོགས་བཞུགས་ཚུ་འགོ་འདྲེན་མཛད་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བསམ་རྩེ་རྟ་སྡིངས་རྒེད་འོག་ཏེ་པན་བ་རི་ལུ་ཡོད་པའི་ཟ་ཁང་གི་ཇོ་བདག་ཚུ་གིས་ཏེ་འབྲེལ་ཡོད་དབང་འཛིན་ཚུ་ལུ་ལུང་ཕྱོགས་ཀྱི་ལྟ་བཤལཔ་ཚུ་ཨ་མོ་ཕྱོགས་ཀྱི་ཟམ་གྱི་ས་གོ་ལས་བརྒལ་ཏེ་འོང་ཆོག་པའི་གི་གནང་བ་བྱིན་དགོ་པའི་ཞུ་བ་འབད་དོ་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་དབང་འཛིན་ཚུ་གིས་ཏེ་ལྟ་བཤལཔ་ཚུ་པན་བ་རི་ཚུན་ཚོད་ལུ་ར་ཏེ་འོང་བཅུག་དགོཔ་འདུག་ཟེར་ཨིན་པས། ཏེ་ད་རིས་ལུང་ཕྱོགས་ཀྱི་ལྟ་བཤལཔ་ཚུ་ཨ་མོ་ཆུ་ཟམ་ལས་བརྒལ་ཏེ་འོང་མ་ཆོགཔ་ལས་དེ་གིས་ཏེ་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ད་རེས་ཉིན་ལྟར་བཞིན་དུ་ལུང་ཕྱོགས་ཀྱི་ལྟ་བཤལཔ་ཁལ་གཅིག་དང་སུམ་ཅུ་དེ་རེ་ཨ་མོ་ཆུ་ཟམ་ཚུན་འོང་སྟེ་པར་ཚུ་བཏབ་པའི་ཤུལ་མ་ལོག་འགྱོ་དོ་ཡོདཔ་ད་ཁོང་མང་ཤོས་ཅིག་ར་རྒྱ་གར་གྱི་ས་མཚམས་ཁྲོམ་ཚུ་ནང་ལས་འོང་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་དང་འཁྲིལཝ་ད་ལྟ་བཤལཔ་ཚུ་ཟམ་འདི་ལས་བརྒལ་ཏེ་འོང་བཅུག་པ་ཅིན་ད་རེས་ཁོང་གི་ཚོང་ལཱ་ཚུ་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད་མི་ལུ་ཕན་ཐོགས་ནི་མས་ཟེར་བཤད་ཅི། ད་རུང་མི་ཚུ་གིས་འབད་བ་ཅིན་པན་བ་རི་འདི་ཟམ་འདི་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་འབདཝ་ལས་ལྟ་བཤལཔ་མང་སུ་སྦེ་འོང་སའི་ས་གོ་ལུ་འགྱོ་འོང་ཟེར་ཨིན་མས། एभाइलेबल यसरी छोडिदियो भने चाहिँ अब ག་དེམ་ཅིག་སྦེ་ལུང་ཕྱོགས་ཀྱི་ལྟ་བཤལཔ་ཚུ་པན་བ་རི་ཚུན་ཚོད་འོང་པ་ཅིན་ས་གོ་དགའ་ཏོག་ཏོ་སྦེ་མཐོང་ཚུགས། དེ་ཡང་པན་བ་རི་འདི་སྒང་ཏོག་གུ་ཆགས་ཏེ་ཡོདཔ་ལས་རླུང་མ་གཙང་ཏོག་ཏོ་ཡོདཔ་མ་ཚད་འཁོར་ལམ་གྱི་ཟུར་ཁར་ར་འབབ་ཆུ་ཅིག་ཡང་ཡོད། ཏེ་ལྟ་བཤལཔ་ཚུ་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་མས། एभाइलेबल गाडी पनि हुन्छ, त्यहाँदेखि हामीलाई सबै राम्रो पनि हुन्छ। ཨ་མོ་ཆུ་ནང་ནས་འགྱོ་སྦེ་བལྟ་བ་ཅིན་ཨ་ནཱ་ལུ་ཉིནམ་གཅིག་ནང་ག་རི་10 12 ཏེ་ཨ་རྟག་སྡོདཔ་མས། ཨིན་ཌི་ཡན་འདི་ཚུ་ཨ་ནཱ་རཱཤ་སྡོདཔ་མས། ཏེ་ཨ་ནཱ་ལས་ཨ་ཙི་ཡར་སོང་སྟེ་བལྟ་བ་ཅིན་ཏེ་མ་པ་ཕན་པ་འདི་ཧ་ལམ་འདུག་ཟེར། བིཛ་ནེས་འདི་ཚུ་ནང་འབད་རུང་ག་ཅི་ནང་འབད་རུང་སྨོ་ཟེར། ཨ་ནཱ་རོཌ་ཧའི་ཝེ་འབད་བའི་སྒང་ལས་མ་པ་ལས་འགྱོ་ར་འགྱོ་འོང་། ཏེ་ཁོང་ཚུ་ཨིན་ཌི་ཡན་འདི་ཚུ་ཊུར་ཡང་འགྱོ་ནི་གི་སྨོ། དེ་ལས་ང་བཅས་བིཛ་ནེས་ལས་མ་པ་ལེགས་ཤོམ་འདི་ལེགས་ཤོམ་འགྱོ་ནི་མས་ཟེར། དེ་ལས་ཙམ་ཅིག་ད་ལྟོ་བྷུ་ཊ་ནིས་ཙམ་ཅིག་འགྱོཝ་ད་ཨ་ཙི་ཅིག་ང་བཅས་བིཛ་ནེས་ཨིམ་པུརུབ་མེནཊ་ཨ་ཙི་ཅིག་མེད། उनीहरू आयो भने चाहिँ हामीलाई फाइदा। དབང་འཛིན་ཚུ་གིས་ལྟ་བཤལཔ་ཚུ་པན་བ་རི་ཚུན་འོང་བཅུག་པ་ཅིན་བཀའ་དྲིན་ཆེ་ནི་མས། ད་རེས་ནངས་པ་ལམ་འདི་བདའ་སྟེ་རྒྱུན་འགྲུལ་འབད་མི་དེ་ཅིག་ར་མེདཔ་ལས་ང་བཅས་ཀྱི་ཚོང་ལཱ་འདི་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད། ཏེ་ག་དེམ་ཅིག་སྦེ་ལྟ་བཤལཔ་ཚུ་གིས་འོང་པ་ཅིན་ང་བཅས་ཀྱི་བཟའ་ཚང་ནང་ཡང་འོང་ནི་ཨིནམ་ལས་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་མས། बाटोतिर बसेर त्यो भएर हामीलाई फाइदा हुने रहेछ सर। འབྲུག་གི་ཕྱི་མི་ནང་སྤྱོད་ཀྱི་བཅའ་ཡིག་དང་འཁྲིལཝ་ད་ཕྱི་མི་ནང་སྤྱོད་འགོ་དཔོན་གྱི་གནང་བ་མེད་པ་ཅིན་ཕྱིའི་མི་ཁུངས་ཚུ་ངོས་འཛིན་འབད་དེ་ཡོད་པའི་ཕྱི་མི་ནང་སྤྱོད་ཀྱི་ས་གོ་ལས་བརྒལ་ཏེ་འགྱོ་མི་ཆོག་ཟེར་བཀོད་དེ་འདུག། དེ་གིས་སྦེ་ལྟ་བཤལཔ་ཚུ་ཁོང་རའི་ནང་སྤྱོད་ཀྱི་ཆོག་ཐམ་ནང་བཀོད་དེ་མེད་པའི་ས་གོ་ཚུ་ལས་བརྒལ་ཏེ་འགྱོ་དགོ་པ་ཅིན་གནང་བ་ལེན་དགོཔ་སྦེ་ཨིན་མས། ད་རེས་ཉིནམ་གཅིག་གི་དོན་ལས་འོང་མི་ལྟ་བཤལཔ་ཚུ་ངོས་འཛིན་འབད་དེ་ཡོད་པའི་ས་གོ་ཚུན་འོང་སྟེ་ལོག་འགྱོ་དོ་ཡོདཔ་ཨིན་མས། བསམ་རྩེ་ལུ་འབད་བ་ཅིན་ལྟ་བཤལཔ་ཚུ་གུ་རུང་བཱས་ཏི་དང་སལ་ཤིང་དེ་ལས་བུ་དོ་ནི་ཚུན་འོང་བཅུག་དོ་ཡོདཔ་ཨིན་མས། ཏེ་སྤྱི་ལོ་2022སྤྱི་ཟླ་དགུ་པའི་ནང་ས་མཚམས་སྒོ་ར་ཚུ་ལོག་སྒོ་ཕྱེ་བའི་ཤུལ་མ་རྒྱ་གར་གྱི་ས་མཚམས་ཁྲོམ་ཚུ་ནང་ལས་ལྟ་བཤལཔ་ལེ་ཤ་ཅིག་ར་བསམ་རྩེ་རྫོང་ཁག་ནང་འོང་དོ་ཡོད་རུང་གཞན་མི་རྒྱལ་ཁབ་དང་རྒྱ་གར་གྱི་གཞན་མི་ས་གོ་ཚུ་ནང་ལས་ལྟ་བཤལཔ་ཅིག་ཡང་མ་འོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དར་དཀར་ན་ཀ་ན་རྒེད་འོག་གིས་ཏེ་ཀ་ན་གཡུས་ཚན་གྱི་ནང་ལུ་དངུལ་ཀྲམ་ས་ཡ་18ལྷགཔ་ཅིག་གནས་པའི་ཞིང་ཆུའི་ལས་འགུལ་འདི་ཏེ་ལོ་གསུམ་གྱི་ཧེ་མ་ལས་བཏོན་ནི་འགོ་བཙུགས་ཏེ་ཏེ་ཞག་དུས་ཚར་ལེ་ཤ་ཅིག་ར་བྱིན་ཡོད་རུང་ད་ལྟོ་ཡང་གྲུབ་མ་ཚུགས་པར་ཡོདཔ་ཨིན་པས། དེ་གིས་སྦེ་ཏེ་རྫོང་ཁག་བདག་སྐྱོང་གི་ཁག་འབག་འདི་ད་རེས་ཀྱི་ཟླཝ་ནང་ལུ་ཆ་མེད་བཏང་ནུག། ཏེ་ལས་འགུལ་འདི་ཆུའི་གཙོ་རིམ་ལས་འགུལ་གྱི་ཆ་ཤས་ལས་རིམ་ཅིག་ཨིནམ་ལས་ཏེ་ལས་འགུལ་འདི་གཡུས་ཚན་འདི་ནང་ལུ་ཏེ་ལྕང་ལཱ་རྐྱབ་མི་ཚུ་གི་དོན་ལས་ཏེ་ལས་འགུལ་ཁག་ཆེ་ཤོས་ཅིག་ཨིན་པས། ཏེ་ཞིང་ཆུ་བཏོན་ནི་གི་ལཱ་འདི་ཡུན་རིངམོ་སྦེ་ར་ཏེ་འགོར་མི་ལུ་བརྟེན་ཏེ་སྦེ་མི་ཚུ་གཡུས་ཁ་ལས་གནས་སྤོ་སྟེ་འགྱོ་དོ་ཡོདཔ་ཨིན་མས། ལོ་དག་པ་ཅིག་གི་ཧེ་མ་ཆུ་ཞིང་འདི་ཚུ་ནང་ལྕང་ལཱ་རྐྱབ་དོ་ཡོད་རུང་ད་རེས་ཞིང་ཆུའི་དཀའ་ངལ་ལས་བརྟེན་ཆུ་ཞིང་ཨེ་ཀར་120ལྷགཔ་ཅིག་བཟའ་སྤྱོད་འབད་མ་ཚུགས་པར་ཚལ་མ་ཚུ་གིས་སྤུབས་ཏེ་ཡོདཔ་སྦེ་མཐོང་ཚུགས་པས། དེ་གིས་སྦེ་གཡུས་ཚན་འདི་ནང་ལས་བཟའ་ཚང་དྲུག་འོང་འབབ་བཟོ་ནི་གི་དོན་ལུ་ཁྱིམ་བཀོ་བཞག་སྟེ་ས་གནས་གཞན་ཁར་སྤོ་འགྱོ་སྟེ་ཡོདཔ་ཨིན་མས། ད་རུང་མི་ཚུ་གིས་ད་ལས་ཕར་ཞིང་ཆུའི་ལས་འགུལ་འདི་དུས་ཅི་ཡང་མཇུག་བསྡུ་མ་ཚུགས་པ་ཅིན་མི་ལེ་ཤ་ཅིག་ར་གནས་སྤོ་མི་འགྱོ་ག་མནོ་ཚ་གྱང་ཡོད་ཟེར་བཤད་ཅི། ཏེ་འོང་འབབ་ཀྱི་དོན་ལས་ས་གནས་གཞན་ཁར་སྤོ་འགྱོ་མི་ཅིག་སྐྱེས་ལོ་42ལང་མི་ཆོས་སྐྱིད་མོ་ཨིནམ་ད་མོ་གིས་ད་རེས་ལྷ་གླིང་སློབ་གྲྭ་ཆུང་བའི་སྦོ་ལོགས་ཁར་སྤོ་སྟེ་ཚོང་ཁང་བཙུགས་ཏེ་སྡོད་ནུག། ང་བཅས་གཡུས་ཁར་ལྕང་ལཱ་རྐྱབ་མ་ཚུགས་པས། ཆུ་གི་དཀའ་ངལ་ཐོན་སྦེ་ལྕང་ལཱ་རྐྱབ་མ་ཚུགས་པས། ཁྱིམ་བཀོ་བཞག་སྦེ་ནཱ་ལས་མར་འོང་སྦེ་སྡོད་ཡི་ཏེ་ལགས། ད་ཚོང་ཕམ་ཆེམ་རེ་རྐྱབ། ཨ་ལུ་གིས་ཟེར་འགྲོ་མེད་པར་ཨ་ལུ་གསུམ་ཚུ་རེ་གསོ་ནི་ཡོད་ཟེར་འགྲོ་མི། དེ་ལས་བཟའ་དགོ་པས་སྨོ་ཤིག། རང་གྱོན་དགོ་པས་མི་གི་སྦོ་ལོ། ཏེ་ཨ་རྟག་འབད་བ་ཅིན་ཏེ་ལྕང་ལཱ་རྐྱབ་སྦེ་ཟེར་རུང་ག་ར་ནཱ་ལས་ཐོན་འོང་ཏེ་ལགས། ད་རུང་མོ་བཟུམ་སྦེ་གཡུས་ཁར་སོ་ནམ་གྱི་ལཱ་འབད་མི་ལ་ལུ་ཅིག་འཚོ་བ་སྐྱོང་ནིའི་དོན་ལས་གླ་བཏགས་པར་འགྱོ་དོ་ཡོདཔ་ཨིན་མས། མི་གནམ་མེད་ས་མེད་དཀའ་ངལ་ཕོག་སྟེ་སྦེ་ལོན་གྱི་མི་གནམ་མེད་ས་མེད་ཉམ་ཆུང་འདི་ཚུ་གནམ་མེད་ས་མེད་ཨེབ་ཨེབ་ས་ཡོད་ལགས། ཆུམ་རེ་བཙོང་སྟེ་སྦེ་ལོན་བཏབ་དགོ། ག་ཅི་རེ་བཙོང་སྟེ་སྦེ་ལོན་བཏབ་དགོ། ནཱ་ཆུ་ལས་མེདཔ་ལས་བརྟེན་ཏེ་སྦེ་ཏེ་ཉིནམ་གཅིག་དེམ་ཅིག་ལཱ་འབད་བ་ཅིན་ཏེ་འདི་ཆུམ་པེག་གཅིག་དེམ་ཅིག་ཡོང་ཞིནམ་སྦེ་ཨ་ལུ་ཚུ་རྐང་ཐང་དྲང་དགོ་པས་ཟེར་ཞུ་ནི། ལཱ་འབད་མ་ཚུགས། ཨ་ནི་སྦེ་སྦེ་ཏེ་ང་བཅས་ཀ་ནཱ་ཁ་ལས་གནམ་མེད་ས་མེད་ཀྱི་ཏེ་དཀའ་ངལ་འདི་ཕོག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ལཱ་འབད་ཚུགས་པ་ཨ་ནི་ཚུ་གིས་ཏེ་དོ་རུང་ཨ་ཙི་དྲག་པས་ལགས། ཏེ་ལཱ་འབད་དེ་རུང་ཀོན་ཊེཀ་གི་ལཱ་འབད་འབད་ཨ་ནི་སྦེ་ཏེ་ང་བཅས་སྡོད་མི་མི་གིས་ཏེ་ལགས་ག་ནི་ཅིག་ཧེ་མི་ཤེས་པས། ཏེ་ང་ལུ་ག་ཡང་མེད། བུ་མེད། ག་ཅི་མེད་ལགས། དེ་ལས་ཞིང་འདི་རོགས་ལུ་སྤྲོདཔ་ད་སྐྱ་གསུམ་ཀ་སྦེ་ཨིན་ལགས། ང་བཅས་སྐྱ་གཅིག་སྦེ་མི་ཐོབ། ད་ཨ་ནི་འདི་ད་ལན་བཟའ་ནི་མེད་པར་གཡོག་པ་གི་སྐོར་ལས་སྦེ་ཏེ་ད་གཡོག་པ་འདི་བཏོན་མ་ཚུགསཔ་སྦེ་སྦེ་ང་བཅས་ནཱ་ལུ་ཨ་ནི་སྦེ་སྡོད་པས་ལགས། ཏེ་ཨ་ལན་ཇི་འདི་ང་བཅས་ནཱ་ཧེ་ཞིང་ལས་ར་ག་ར་ཤི་ད་ག་དེ་མེད་ཟེར་ཞུ་ནི་ལགས། ཆུ་མེད་ནི་འདི་གིས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཐོག་འདི་ང་བཅས་ད་ཅིག་གིས་ད་གནམ་མེད་ས་མེད་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ལགས། ད་ཐ་ན་ཨ་ལུ་ཚུ་སློབ་གྲྭ་ནང་ལུ་བཏང་ནི་གི་དོན་ལས་ད་གནམ་མེད་ས་མེད་དཀའཝ་སྤྱད་དེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་ཁྱིམ་ནང་ལུ་ཨམ་སྲུ་དང་ཨ་ལུ་ཚུ་བཀོ་བཞག་སྟེ་གིས་སྦེ་རོགས་ཨ་ཙི་ཅིག་རོགས་དེ་མེད་མི་ཚུ་ཁག་འབག་གི་དོན་ལས་ལཱ་འབད་བར་གཡུས་སྒོ་སོ་སོ་ནང་ལས་ཕར་འགྱོ་དགོ་པས་ལགས། ཏེ་ད་རེས་ཀ་ནཱ་ཁ་ལུ་སྒོ་མ་བསྡམ་པར་ཡོད་མི་ཁྱིམ་འདི་ཚུ་ཡང་ག་ར་འདི་ནང་ལུ་ག་ང་གན་གིས་ལཱ་འབད་མ་ཚུགས་མི་ཙང་ཙ་ར་ཡོད། འདི་ནང་ལུ་ལཱ་འབད་ཚུགས་མི་དང་འོས་འབབ་ཡོད་མི་འདི་ད་གཡུས་ཁ་ལུ་ད་རེས་ཕྱི་དྲོ་ཅིག་ར་མེད་ཟེར་ཞུ་ནི་ལགས། ཏེ་ཤུལ་མ་ཡང་ད་གནས་སྟངས་དེ་སྦེ་ར་ལུས་པ་ཅིན་ཏེ་ད་ཀ་ནཱ་ཁ་འདི་ཏེ་ག་ར་སྟོངམ་སྦེ་སྡོད་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི་ལགས། अब पनि अझै यो ལས་འགུལ་འདི་ཤུལ་མའི་ལྕང་ལཱ་གི་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་གཡུས་འདི་སྟོངམ་ཐོན་ནི་བཟུམ་སྦེ་མཐོངམ་མས། ཏེ་ང་བཅས་ཀྱིས་ལཱ་མཇུག་བསྡུ་མ་ཚུགས་མི་སྐོར་ལས་ག་ལུ་སླབ་ནི་ཨིན་ན་མི་ཤེས་པས། ཨིན་རུང་ལཱ་ཚུ་དུས་ཅི་ར་མཇུག་བསྡུ་ཚུགས་པ་ཅིན་གཡུས་ཁ་ལས་མི་གནས་སྤོ་འགྱོ་མི་འདི་དུམ་གྲ་ཅིག་ལེགས་ཤོམ་འགྱོ་འོང་ཟེར་མནོཝ་མས། फेरि हाले राम्रो हुने थियो कि। ཟླཝ་ལས་ཟླཝ་མུ་མཐུད་དེ་སྦེ་འབད་དགོ་པའི་གི་ལཱ་སྦོམ་ཅིག་ག་ནི་མེད་ལགས། ད་ནཱ་ནཱ་ཊེང་ཀི་འདི་ཚུ་ཏེ་ད་པ་ལཱསི་ཊར་རྐྱབ་ནི་ཅིག་དང་དེ་ལས་པའིཔ་འདི་ཚུ་ཏེ་དོང་བརྐོ་ས་ནང་བཙུགས་ཏེ་སྦེ་བཀལ་ནི་འདི་རྐྱངམ་ཅིག་ར་ད་ལམ་ཡང་བསལ་དགོཔ་མིན་ནུག། བྱག་ཡང་སྤོ་དགོཔ་མེད། རི་ཡང་འདེད་དགོཔ་མེད། ཏེ་ཀུ་རི་ཟམ་བཟོ་སྐྲུན་ལས་སྡེ་གིས་འབད་མི་ལས་འགུལ་གྱི་ལཱ་འདི་སྤྱི་ལོ་2022སྤྱི་ཟླ་10པའི་ནང་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཨིན་རུང་ཁག་འབག་འདི་གིས་ནད་ཡམས་ཀྱི་དུས་ཚོད་ཁར་ཅ་ཆས་ཚུ་དུས་ཚོད་ཁར་ཐོབ་མ་ཚུགས་མི་དང་འཁོར་ལམ་གྱི་གནས་སྟངས་ལེགས་ཤོམ་མེདཔ་སྦེ་སླབ་པའི་ཤུལ་ཁག་འབག་འདི་གི་ཞག་དུས་འདི་ད་རུང་ར་ཟླཝ་དྲུག་གི་ཕར་འགྱངས་རྐྱབ་ནུག། ཏེ་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མི་ནང་ལཱ་དུས་ཚོད་ཁར་མཇུག་བསྡུ་མ་ཚུགས་མི་ཅིག་ཆུ་དུང་ཚུ་གྱེན་ཛ་དྲག་ནང་ཚུད་དེ་ལཱ་ལོག་འབད་དགོཔ་ཐོན་ཏེ་ཡོདཔ་ལས་ཕྱིས་སོ་ཡི་ཟེར་ཨིན་མས། When this ཁག་འབག་འདི་གི་ལཱ་འགོ་བཙུགས་པའི་སྐབས་ཆུ་དུང་བཙུགས་ནི་གི་དོང་ཚུ་ས་གོ་སོ་སོ་ནང་ལས་བརྐོ་སྟེ་ཡོདཔ་ལས་ང་བཅས་ཀྱིས་ཁག་འབག་འདི་ལུ་ཆུ་ལམ་སོ་སོ་ནང་ལས་བཏོན་དགོཔ་སྦེ་ཉེན་བརྡ་འབད་ཡི། ཨིན་རུང་ཁོང་གིས་འབད་མ་བཏུབ་ལས་འཛོལ་བ་འདི་ང་བཅས་ལུ་མེད། That was no fault from ours. ད་རུང་ཁག་འབག་འདི་གི་ཞག་དུས་ཕར་འགྱངས་རྐྱབ་དགོ་མི་འདི་ནང་ལུ་ཡང་ལཱ་ཚུ་མཇུག་བསྡུ་མ་ཚུགསཔ་ལས་རྫོང་ཁག་བདག་སྐྱོང་གིས་ན་ཧིང་སྤྱི་ཟླ་8པའི་ནང་ད་རུང་ར་ལཱ་ཚུ་ལོ་མཇུག་མ་བསྡུ་གི་ནང་འཁོད་འབད་ཚར་དགོཔ་སྦེ་ཕར་འགྱངས་རྐྱབ་ནུག། ཨིན་རུང་ཁག་འབག་འདི་གིས་ད་རུང་ར་ཞག་དུས་དགོཔ་སྦེ་རྫོང་ཁག་བདག་སྐྱོང་ལུ་ཞུ་བ་ཕུལ་ཡོད་རུང་ཁག་འབག་འདི་གིས་ལཱ་འདི་ད་རེས་ཀྱི་ཟླཝ་ནང་ཆ་མེད་བཏང་ཡོདཔ་ཨིན་མས། ཏེ་ཁག་འབག་གིས་འབད་བ་ཅིན་ལཱ་དུས་ཚོད་ཁར་མཇུག་བསྡུ་མ་ཚུགས་མི་འདི་ཡང་ནད་ཡམས་དང་གནམ་བྱཱར་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་ནི་འདི་གིས་ཨིནམ་སྦེ་བཤད་ཅི། དེ་དང་གཅིག་ཁར་རྫོང་ཁག་བཟོ་རིག་འགོ་དཔོན་གྱིས་གནད་དོན་འདི་མགྱོགས་སུ་ཅིག་སྦེ་སེལ་ཏེ་ལཱ་ཚུ་འཕྲལ་མགྱོགས་ར་འགོ་བཙུགས་འོང་ཟེར་ཨིན་མས། དི་པི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཟླཝ་དྲུག་གི་ཧེ་མ་ལས་ཏེ་ཐིམ་ཕུག་ཁྲོམ་གྱི་རྒྱུ་ལམ་བདའ་སྟེ་ཁྲོམ་སྡེ་འགྲུལ་འཁོར་བཱསི་གི་ཏེ་གཙོ་རིམ་ལམ་དང་རྒྱུན་འགྲུལ་གྱི་མོ་བཏབ་འབད་ནི་སྦེ་གསལ་བསྒྲགས་འབད་མི་འདི་ཏེ་ཧེ་མའི་བདུན་ཕྲག་ནང་ལས་འགོ་བཙུགས་ཏེ་ཡོདཔ་ཨིན། ཏེ་དེ་ཡང་སྣུམ་འཁོར་ཚུ་ཧུབ་བརྗེ་འཐབ་པའི་དུས་ཚོད་ཁར་ཁྲོམ་སྡེ་འགྲུལ་འཁོར་བཱསི་གི་གཙོ་རིམ་ལམ་དང་ནདཔ་འབག་མི་དང་མི་བསད་མི་ཁྲིམས་སྲུང་དང་ཏེ་གློ་བུར་གྱི་སྣུམ་འཁོར་དེ་ལས་བཱསི་ཚུ་ལམ་གཡོན་ཁ་ཐུག་ལས་ཏེ་རྒྱུན་འགྲུལ་འཐབ་བཅུག་ནི་ཨིན་པས། ཏེ་ཐབས་ལམ་འདི་ལུ་མི་ལ་ལུ་ཅིག་གིས་འཁོར་ལམ་དང་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་ཏེ་སེལ་ནི་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་རུང་ཏེ་ལ་ལུ་ཅིག་གིས་འབྲུག་ལུ་ཏེ་ད་ལྟོ་དེ་བཟུམ་མའི་ལམ་ལུགས་འགོ་བཙུགས་ནི་འདི་ཧ་མི་དྲག་ག་ཟེར་བའི་གི་བསམ་འཆར་བཤད་དེ་ཡོདཔ་ཨིན། དྲོ་པ་ཆུ་ཚོད་7ལས་10དང་ཕྱི་རུ་ཆུ་ཚོད་7ལས་7ཚུན་ཐིམ་ཕུག་བ་སྦིས་ས་ལས་ལྕང་ཟམ་ཏོག་ཟམ་པ་ཚུན་ཁྲོམ་སྡེ་འགྲུལ་འཁོར་བཱསི་གི་གཙོ་རིམ་ལམ་དང་རྒྱུན་འགྲུལ་འཐབ་ཆོག་པའི་སྣུམ་འཁོར་ཚུ་མ་གཏོགས་སྒེར་གྱི་སྣུམ་འཁོར་དང་གླ་འཁོར་ཚུ་ལམ་གཡས་ཁ་ཐུག་ལས་རྒྱུན་འགྲུལ་འཐབ་དགོཔ་ཨིན་པས། ཏེ་ཁྲོམ་སྡེ་འགྲུལ་འཁོར་བཱསི་གི་དེད་གཡོགཔ་དང་འགྲུལ་པ་ཚུ་གིས་སླབ་མི་ནང་ལམ་ལུགས་དེ་སྦེ་འགོ་བཙུགས་མི་དེ་གིས་ཁོང་ཆ་ཁྱབ་ས་གནས་ནང་དུས་ཚོད་ཁར་ལྷོད་ཚུགསཔ་ལས་སྟབས་བདེ་བས་ཟེར་བཤད་ཅི། ང་རྐྱངམ་ཅིག་ལུ་ཕན་ཐོགས་ཟེར་ཞུ་མེད་ལགས། ང་བཅས་སི་ཊི་བཱསི་ནང་འཁོད་ནང་འཛུལ་མི་པེ་སེན་ཇར་ལས་འགོ་བཙུགས་ཏེ་ལགས། ཏེ་ང་ར་ལས་མ་པ་འདི་ཧེ་མ་མི་ནད་30དང་25འི་ནང་འཁོད་ནང་ལྷོད་མི་ཚུ་གིས་ད་ལྟོ་21དང་22ཀྱི་ནང་འཁོད་ནང་ལྷོད་པས་ལགས། As per me, it's really convenient to travel in a city bus. ང་ར་བཟུམ་ཅིག་འབད་བ་ཅིན་ཁྲོམ་སྡེ་གི་འགྲུལ་འཁོར་བཱསི་ནང་འགྱོ་ནི་འདི་སྟབས་བདེ་ཏོག་ཏོ་འདུག། ཏེ་འགྲུལ་འཁོར་བཱསི་ནང་སྡོད་སའི་ས་གོ་མ་ཐོབ་སྟེ་འབད་རུང་ཞབས་ཏོག་འདི་མི་མང་གི་དོན་ལས་འབདཝ་ལས་ཐབས་ལམ་འདི་ལེགས་ཤོམ་འདུག་ཟེར་མནོཝ་མས། Towns. ཨོ་ཕིསི་ནང་ཊེགསི་གནང་འབད་དོ་པ་ལགས། བཱསི་འདི་འཇའ་ལམ་འཇའ་ལམ་ཡོད་ཟེར་སྦེ་ལགས། ཏེ་ཨ་ནི་འབདཝ་ད་ང་ད་ཊེགསི་ནང་འགྱོཝ་ད་འདི་ད་ཨ་ཙི་ནཱ་ཨ་ནི་རའིཊ་སའིཌ་ལེན་ནང་འདི་ཨ་ཙི་མངམ་ཊེ་ཕིག་ཀོན་ཇེ་ཤཱན་སོངམ་མས་ལགས། སོ་ཊེ་ཕིག་ཨ་ཙི་མངམ་མི་འདུག། དེ་འབདཝ་ད་ཨ་ཙི་སེམས་མེད་ག་ལགས། བཱསི་ནང་འགྱོ་མི་ཚུ་ད་རུང་ཁོང་སྟབས་བདེ་ཏོག་ཏོ་སྦེ་ལཱ་ནང་ལུ་ཊའིམ་ཡོད་ཟེར་པ་ལགས། ཏེ་བཱསི་ནང་ཐོ་རེ་མི་འགྱོ་མི་ལེ་ཤ་འདུག་སྨོ་ཤིག་ལགས། ཨ་ནི་འབད་ནི་འདི་གིས་ཁོང་ཨ་ཙི་སྟབས་བདེ་བདེ་ཟེར་མནོཝ་མས་ལགས། ཨིན་རུང་ཐབས་ལམ་འདི་ལུ་མི་ལ་ལུ་ཅིག་དང་དམིགས་བསལ་གྱིས་གླ་འཁོར་དེད་གཡོགཔ་ཚུ་གིས་རྒྱབ་སྐྱོར་མེདཔ་སྦེ་ཨིན་མས། ཏེ་གླ་འཁོར་ཚོགས་པ་དང་འཁྲིལ་བ་ཅིན་ལམ་ལུགས་འདི་གིས་ཁོང་ལུ་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་ཧེང་སྐལ་ར་ཐོན་ནི་ཨིནམ་ལས་ཁོང་ཡང་ལམ་གཡོན་ཁ་ཐུག་ལས་རྒྱུན་འགྲུལ་འཐབ་བཅུག་དགོཔ་འདུག་ཟེར་བཤད་ཅི། ང་བཅས་རའི་གླ་འཁོར་བཏང་མི་འདི་ག་ར་ལུ་ཏེ་ཐོ་ཕོག་ཅི་ཟེར་ཁོང་ར་གི་ཉིན་ལྟར་གྱི་དངུལ་འོང་འབབ་བཟོ་ནི་གི་ཐོ་ཕོག་ཅི། དེ་མ་ཚད་ཏེ་ང་བཅས་ར་གི་རོགས་ཞབས་ཏོག་ལེན་མི་ཆ་ཁྱབ་ལས་ཞབས་ཏོག་ད་ང་བཅས་ར་དུས་ཚོད་སྐར་མ་10གྱི་ནང་འཁོད་ནང་ལྷོད་ནི་གི་ཡང་ཏེ་རོགས་ཏེ་གྷན་ཊ་ལས་གྷན་ཊ་གཅིག་ཏེ་དེ་ལས་ཨ་དྷ་གྷན་ཊ་ལས་གཅིག་ཏེ་སྦེ་གི་རོགས་ཏེ་ཕར་ས་གོ་ནང་ལྷོད་མ་ཚུགས་པར་དེ་གིས་གནམ་མེད་ས་མེད་གནོད་པ་རྐྱབ་སྟེ་ཨིན་ཟེར་ཞུ་ནི། ད་ང་བཅས་ཀྱིས་གསོལ་འདེབས་ག་ཅི་ཞུ་ནི་སྨོ་ཟེར་བ་ཅིན་ཁོང་བཱསི་འགྲོ་འགྲུལ་འབད་ས་ལུ་ང་བཅས་གླ་འཁོར་ཡང་འགྲོ་འགྲུལ་འབད་ནི་ཡོདཔ་ཅིག། ཏེ་བཱསི་སྒུག་ས་ལུ་ང་བཅས་གླ་འཁོར་ཡང་སྒུག་ནི་ཡོདཔ་ཅིག་མཛད་གནང་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ང་བཅས་ནང་ལུ་མི་གཅིག་སྦེ་འཛུལ་མི་འདི་དུས་ཅི་ར་རོགས་ཡར་སྨན་ཁང་ནང་ལུ་ཨེ་པོའིནཊ་མེནཊ་འདི་ཚུ་ཕྱིས་དོ་ཟེར་ཡིག་ཚང་འདི་ཚུ་ནང་ཕྱིས་དོ་ཟེར་བ་ལས་ཁོང་གིས་ང་བཅས་ཀྱི་ཏེ་གླ་འཁོར་འདི་ཚུ་རི་ཛརབ་སྦེ་བདའ་འགྱོ་བའི་སྐབས་སུ་ལུ་ཏེ་འདི་འཛུལ་ཚར་ཞིནམ་ལས་ཏེ་བཱསི་གི་ལེན་ནང་ལས་འགྱོ་དགོ་པས། འགྱོ་ནི་མེད་ཞིནམ་ལས་ཏེ་ང་བཅས་ལུ་ཐོ་འདི་ཨ་ནཱ་ལས་བརྟེན་ཏེ་ཕོག་དོ་ཟེར་ཞུ་ནི་སྦེ་ཨིན་ལགས། ཁོང་གླ་འཁོར་དེད་གཡོགཔ་ཚུ་གིས་སླབ་མི་ནང་སློབ་གྲྭ་ཚུ་འགོ་བཙུགས་པའི་སྒང་ལས་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་ཧེང་སྐལ་ར་ཐོན་འོང་ཟེར་ཨིན་མས། ད་རུང་ཁོང་གིས་འགྲུལ་པ་མང་ཤོས་ཅིག་ར་མགྱོགས་ལམ་བདའ་སྟེ་སྡོད་དོ་ཡོདཔ་ལས་ཁོང་ཆ་ཁྱབ་སྣུམ་འཁོར་ཚུ་འུ་བརྗེ་འཐབ་པའི་དུས་ཚོད་ཁར་བ་སྦིས་སའི་གཞུང་ལམ་རྙིངམ་འདི་བདའ་སྟེ་འགྱོ་དགོ་མནོ་རུང་འགྲུལ་པ་མི་ཐོབ་པས་ཟེར་བཤད་ཅི། དེ་དང་གཅིག་ཁར་མི་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་འབྲུག་ལུ་ད་ལྟོ་ལས་ར་དེ་བཟུམ་མའི་གི་ལམ་ལུགས་འགོ་བཙུགས་ནི་འདི་ཧ་ཝའི་ཟེར་བསམ་འཆར་བཀོད་དེ་འདུག། དེ་བཟུམ་སྦེ་མི་གཅིག་གིས་ལམ་ལུགས་འདི་གིས་སྦེ་ལམ་དང་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་ཧེང་སྐལ་ར་ཐོན་བཅུག་ནི་མས་ཟེར་བཀོད་དེ་ཡོདཔ་ཨིན་པས། འདི་ལུ་ཁྲོམ་སྡེ་འགྲུལ་འཁོར་ཞབས་ཏོག་དང་འཁྲིལཝ་ད་ལམ་ལུགས་འདི་ད་ལྟོ་ལས་ར་འགོ་བཙུགས་མ་ཚུགས་པ་ཅིན་ཕྱིས་འོང་ཟེར་ཨིན་པས། ཏེ་ཁྲོམ་སྡེ་འགྲུལ་འཁོར་ཞབས་ཏོག་གི་མདོ་ཆེན་གྱིས་སླབ་མི་ནང་རྒྱལ་སྤྱིའི་དངུལ་འབྲེལ་ལས་འཛིན་ནང་ལས་འཐུས་མི་གཅིག་གིས་ཞིབ་འཇུག་འབད་མི་ནང་ད་ལྟོ་ལས་ར་ཐབས་ལམ་འདི་བཏོན་མ་ཚུགས་པ་ཅིན་སྤྱི་ལོ་2040གི་ནང་འཁོད་ཐིམ་ཕུག་བ་སྦིས་ས་ལས་ཆུ་བ་ཆུ་ལྷོད་ལྷོད་ཉུང་ཤོས་ར་ཆུ་ཚོད་2དེ་ཅིག་འགོར་ནི་ཨིནམ་སྦེ་བཀོད་དེ་འདུག་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ལམ་རྒྱ་སྐྱེད་འབད་ནི་གི་ས་གོ་མེདཔ་ལས་ཐབས་ལམ་འདི་བཏོན་དགོཔ་ཁག་ཆེ་ཟེར་བཤད་ཅི། ཏེ་མདོ་ཆེན་དང་འཁྲིལ་བ་ཅིན་མི་ཚུ་གིས་མི་མང་གི་ཞབས་ཏོག་འདི་ལག་ལེན་འཐབ་པ་ཅིན་དེ་གིས་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་སེལ་ནི་དང་བཙོག་རླུང་མར་ཕབ་འབད་ནི་དེ་ལས་ས་སྣུམ་དང་སྣུམ་འཁོར་གྱི་ཅ་ཆས་ནང་འདྲེན་གྱི་ཟད་འགྲོ་འདི་ཡང་མར་ཕབ་འབད་ཚུགས་ཟེར་ཨིན་མས། ཁྲོམ་སྡེ་འགྲུལ་འཁོར་བཱསི་གི་གཙོ་རིམ་ལམ་དང་རྒྱུན་འགྲུལ་གྱི་མོ་བཏབ་ལས་རིམ་འདི་ཡང་ཐིམ་ཕུག་ཁྲོམ་སྡེ་གིས་ཁྲོམ་སྡེ་འགྲུལ་འཁོར་ཞབས་ཏོག་དང་ཐིམ་ཕུག་ཁྲིམས་སྲུང་སྣུམ་འཁོར་བདའ་འཛིན་སྡེ་ཚན་དེ་ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འགོ་བཙུགས་ཡོདཔ་ཨིན་མས། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་རྒྱལ་ཡོངས་ཀྱི་རྩེདམོ་མདའ་རྩེད་འདི་ཉམས་སྲུང་འབད་དེ་དར་ཁྱབ་གཏང་ཐབས་ལུ་ཏེ་འབྲུག་རང་ལུགས་རྩེད་རིགས་ཚོགས་པ་གིས་ཐིམ་ཕུག་ལུ་སློབ་ཕྲུག་ཨ་ལུ་ཚུ་གི་དོན་ལས་དགུན་མདའ་རྩེད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཉིནམ་ལྔ་གི་སྦྱོང་བརྡར་ལས་རིམ་འདི་ནང་ལུ་ཏེ་ཨ་ལུ་ཚུ་གིས་མདའ་འདི་ཏེ་ཉེན་སྲུང་དང་ལྡནམ་སྦེ་རྐྱབ་ནི་དང་མདའ་འཆམ་རྐྱབ་ཐངས་ཏེ་དེ་ལས་རྒྱལ་ཡོངས་ཀྱི་རྩེདམོ་མདའ་འདི་ཏེ་ཁག་ཆེ་བའི་གི་སྐོར་ལས་ཧ་གོ་ནི་གི་དོན་ལུ་སྦྱང་བ་བྱིན་ཡོདཔ་ཨིན་པས། ཏེ་ལས་རིམ་འདི་གཟའ་མིག་དམར་གྱི་ཚེ་འགོ་བཙུགས་ཏེ་ནངས་པ་བཅའ་མར་གཏོགས་མི་ཚུ་ལུ་ལག་ཁྱེར་བྱིན་ཏེ་མཇུག་བསྡུ་ནི་ཨིན་པས། མདའ་རྩེད་ཀྱི་སྦྱོང་བརྡར་ལས་རིམ་འདི་ནང་ཐིམ་ཕུག་བ་བི་ས་དང་ལྕང་རིག་འཕེལ་སློབ་གྲྭ་ཆུང་བ་ནང་ལས་སྐྱེས་ལོ་7ལས་13ཚུན་འབད་མི་སློབ་ཕྲུག་90དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སྦྱོང་བརྡར་འདི་ཡང་སློབ་སྟོན་པ་གསུམ་གྱིས་བྱིན་དོ་ཡོདཔ་ད་དེ་ཡང་གཞུ་བཤའ་ཐངས་དང་མདའ་རྐྱབ་ཐངས་དེ་ལས་མདའ་འཆམ་རྐྱབ་ཐངས་ཚུ་གི་སྐོར་ལས་སྦྱོང་བརྡར་བྱིན་པའི་བསྒང་ར་འདུག། ཏེ་འབྲུག་རང་ལུགས་རྩེད་རིགས་ཚོགས་པ་གིས་དེ་བཟུམ་གྱི་སྦྱོང་བརྡར་ལས་རིམ་འདི་སྤྱི་ལོ་2017ལས་བྱིན་ནི་འགོ་བཙུགས་ཡི་ཟེར་ཨིན་མས། གཙོ་བོ་ར་རོགས་ཨ་ལོ་ཚུ་ངལ་གསོ་གི་སྐབས་ལུ་དེ་སྦེ་ར་ཏེ་རོགས་སེམས་བག་ཡངས་མ་བཏང་པར་སྦེ་བཞག་ཐབས་ཀྱི་དོན་ལས་ཐབས་ཤེས་ཅིག་དང་དེ་ལས་འདི་གུ་ང་བཅས་ད་འདི་ཏེ་ང་བཅས་རྒྱལ་ཡོངས་ཀྱི་རྩེདམོ་ཅིག་སྦེ་འབད་ནི་འདི་གིས་ཏེ་ང་བཅས་འབྲུག་པའི་གི་ངོ་རྟགས་ཅིག་དང་ཏེ་ལམ་སྲོལ་བཟང་པོ་ཅིག་ཨིན་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཏེ་མ་ཉམས་གོང་འཕེལ་བཏང་ཐབས་ཀྱི་དོན་ལས་འགོ་འདྲེན་འཐབ་ས་ལུ་ཡོད་ཟེར་ཞུ་དོ་ལགས། དེ་བཟུམ་གྱི་མདའ་རྩེད་ཀྱི་སྦྱོང་བརྡར་ལས་རིམ་དེ་ལུ་ཕམ་དང་སློབ་ཕྲུག་ཨ་ལུ་ཚུ་གི་ཧོངས་ལས་ངོས་ལེན་དང་རྒྱབ་སྐྱོར་ཡོདཔ་སྦེ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་གནམ་བྱཱར་དང་དགུན་གྱི་སློབ་གྲྭའི་ངལ་གསོ་གི་སྐབས་དེ་བཟུམ་གྱི་སྦྱོང་བརྡར་ལས་རིམ་འགོ་འདྲེན་འཐབ་མི་དེ་གིས་ཨ་ལུ་ཚུ་ལས་རིམ་ཚུ་ནང་གྲལ་ཁར་གཏོགས་ཏེ་ཡོན་ཏན་ཐེབས་ལེ་ཤ་ཅིག་ར་ཐོབ་ཚུགས་པས་ཟེར་བཤད་ཅི། ང་བཅས་ད་རིས་ནངས་པ་ན་གཞོན་འདི་ཚུ་ང་བཅས་ར་གི་ཧེ་མ་གི་ལམ་སྲོལ་འདི་ཚུ་བདག་འཛིན་འབད་དེ་དུས་མ་འོངས་པ་ནང་ང་བཅས་ར་གི་ཨ་ལུ་འདི་ཚུ་ལུ་ཧེ་མ་ག་དེ་སྦེ་སྡོད་ག་ཤེས་ཚུགས་ནི་གི་དོན་ལས་མདའ་རྩེད་ནང་ང་ཨ་ནི་སྦེ་བཅའ་མར་གཏོགས་ཡི་ལགས། ཏེ་ང་བཅས་ཡང་ཨ་ནི་བཟུམ་ནང་བཅའ་མར་མ་གཏོགས་པར་ཁྱིམ་ནང་ར་སྡོད་འགྲུལ་འཕྲིན་སྤྲོ་ག་ནི་མ་འབད་བར་སྡོད་པ་ཅིན་ཡང་ཡོན་ཏན་གསརཔ་ཧ་མི་ཚུགས། ཡང་ག་ནི་འབད་མི་ཚུགས། ཏེ་ང་ནཱ་འོང་སྦེ་རིག་རྩལ་གསརཔ་མདའ་རྩེད་ནི་གི་རིག་རྩལ་གསརཔ་འདི་ཚུ་སྦྱང་ཚུགསཔ་ཅིག་ལགས། བིག་ས་གིས་དེ་སྦེ་གོ་སྐབས་གནངམ་ད་ལུ་ཏེ་ང་བཅས་ཀྱིས་ཡང་ག་ཅི་གི་སེམས་ཤུགས་བསྐྱེད་དགོཔ་སྨོ་ཟེར་བ་ཅིན་ཨ་ལོ་འདི་ཚུ་ལེན་ནི་དང་དེ་ལས་ནཱ་ལས་ཉི་མ་ཆུ་ཚོད་1ལུ་རྫོགསཔ་ད་ལུ་ཏེ་ལེན་འབག་ནི་གི་ང་བཅས་ཀྱི་འགན་ཁུར་ཕམ་འདི་ཚུ་གི་འགན་ཁུར་ཨིན་ཟེར་ཞུ་དོ་ལགས། དེ་ལས་ཨ་ནི་ཐོག་ཁ་ལུ་ཨ་ལོ་འདི་ཚུ་ལུ་ཕན་ཐོགས་སྦོམ་འདུག་ཟེར་ཞུ་དོ་ལགས། རིག་པ་མ་འདྲཝ་རིག་རྩལ་མ་འདྲཝ་དེ་ལས་ཁོང་ར་གི་སྤྲོ་བ་དང་དང་འདོད་ཡོད་པ་ཅིན་རིག་རྩལ་མ་འདྲཝ་ཐོབ་ནི་འདུག་ཟེར་ཞུ་དོ་ལགས། ཏེ་ཕྱི་རྒྱལ་གྱི་མདའ་གཞུ་ཁར་མདའ་རྩེད་ཀྱི་དང་འདོད་བསྐྱེད་མི་ན་གཞོན་ལེ་ཤ་ཐོན་དོ་ཡོད་རུང་མི་ལ་ལུ་ཅིག་གིས་དེ་གིས་རང་ལུགས་ཀྱི་མདའ་གཞུ་ལུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཨིན་མས། དེ་གིས་སྦེ་རང་ལུགས་དང་ཕྱི་རྒྱལ་གྱི་མདའ་གཞུ་གཉིས་ཆ་ར་ཉམས་སྲུང་འབད་དགོཔ་འདི་ཁག་ཆེ་བས་ཟེར་བཤད་ཅི། ད་ང་ར་གི་ཕར་བཟུམ་ཅིག་འབད་བ་ཅིན་ཏེ་ད་ཉི་མ་ལཱ་གིས་མ་ཁོམ་རུང་ར་ཕྱི་རུ་ར་ཨིན་རུང་ཁོང་ར་སྡེ་ཚན་སྡེ་ཚན་སྦེ་བཟོ་སྟེ་སྦེ་ཏེ་བྱོནམ་ཨིན་པས་ཟེར། གནམ་མེད་ས་མེད་ཡར་ཕར་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཐད་རི་བ་རི་ལགས། ད་ཨ་ནི་འདི་ཏེ་ད་ང་བཅས་ར་མ་ཉམས་པར་བཞག་ཐབས་ཀྱི་དོན་ལུ་ན་གཞོན་འདི་ཚུ་གིས་ཏེ་སྤྲོ་བ་ཡང་བསྐྱེདཔ་ཨིན་མས། ཧིང་སྐལ་ར་ཏེ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། གཅིག་དང་གཉིས་པར་ཤི་རྐྱབ་རུང་ད་བ་ཅིན་པར་ཤི་རྐྱབ་ད་ཏེ་པུ་ལི་ཏེ་ང་ལས་པར་ཤི་པུ་ལི་མ་རྐྱབ་མི་ཚུ་གིས་ཏེ་དེ་ལས་པར་ཤི་གཅིག་གཉིས་ཅིག་འབད་རུང་ཨ་ཙི་ཏེ་ལུ་གནམ་མེད་ས་མེད་ཁྱབ་མི་ཁྱབ་པས་ལགས། ཏེ་རུང་པར་ཤི་རྐྱབ་མི་སྡེ་ཚན་ཅིག་བཟོ་སྟེ་ར་རྐྱབ་མི་ཡོད་ལགས། པར་ཤི་སྡེ་ཚན་བཟོ་ཞིནམ་འབད་རུང་ཏེ་ར་གིས་སོ་སོ་སྦེ་རྐྱབ་སྦེ་འབདཝ་ད་དོ་རུང་ཏེ་སྤྲོ་བ་རུང་ཁོང་ར་ཁོང་ར་མ་འདྲཝ་བྱུང་འདུག། ཏེ་ང་བཅས་པུ་ལི་ར་རྐྱབ་ཨིན་ལགས། ཨ་ལུ་ཚུ་པུ་ལི་རྐྱབ་ཨིན་ལགས། ད་ནངས་པ་ཏེ་ད་གཅིག་གཅིག་ལས་ལེན་ཏེ་དེ་རིང་ཁོང་ར་པུ་ལི་རྐྱབ་སྟེ་ར་ཡོད་ཟེར་ཞུ་ནི། ང་བཅས་ཀྱི་སོ་སོ་བ་ནང་འདི་པག་ཤིང་གི་ང་བཅས་ར་གི་སྤྲོ་བ་ཏེ་པག་ཤིང་ར་ཤུགས་ཆེ་བས་ལགས། ཏེ་གཞུ་འབད་རུང་ཡང་མདའ་འབད་རུང་ཡང་ལགས། ཏེ་ད་རེས་ནངས་པ་འདི་ཏི་རུ་འབུམ་འབུམ་སྦེ་ཏེ་ཨ་ནི་པུ་ལི་འདི་ཚུ་ར་མངམ་ལག་ལེན་འཐབ་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ཨ་ཙི་དང་ཕུ་གི་ལུགས་སྲོལ་སྦེ་ལོག་སྟེ་ར་ད་ནཱ་ང་བཅས་གཞལམ་སྒང་རྫོང་ཁག་ལུ་འབད་བ་ཅིན་ཨ་ཙི་ཅིག་དང་ཕུ་གི་པག་ཤིང་ད་ར་ཨ་ནི་ད་དེ་ར་རྐྱབ་པ་ཅིན་ཏེ་ལོག་སྟེ་ར་ཨ་ནི་མ་ཉམས་པར་རྐྱབ་ནི་གི་རེ་བ་དང་ག་ར་གིས་འཛིན་འོང་མནོ་སྟེ་རེ་བ་ཡོད་ལགས། ལ་ལུ་རེ་རེ་གཉིས་གཉིས་ཡོད་ལགས། ད་འདི་ནང་ལུ་སྤྲོ་བ་བསྐྱེད་ཧེ་མ་དང་ཕྱདཔ་ད་འདི་གནམ་མེད་ས་མེད་ཉམས་སོ་ཡི་ཟེར་ཞུ་ནི་སྦེ་ལགས། དང་ཕུ་འབད་བ་ཅིན་ཟཝ་འབག་སྟེ་ཏེ་འདབ་པ་ནང་བྱོན་སྦེ་ག་ར་སྤྲོ་བསྟན་ཏེ་ཏེ་ཕྱི་རུ་ཏེ་ཆུ་ཚོད་7 དང་8ལུ་བཏོན། དེ་ལས་ཕྱི་རུ་ཆུ་ཚོད་5ཚུན་ཚོད་རེ་འདབ་པ་ནང་ཏེ་ཞབས་བྲོ་རེ་རྐྱབ། དེ་ལས་གཞས་དང་ཆང་རེ་འཐུང་སྦེ་གསེར་སྐྱེམས་རེ་ཕུལ་སྦེ་ཨ་ནི་སྦེ་རྐྱབ་སྟེ་སྦེ། དེ་ལས་ད་རེས་ནངས་པ་འབད་བ་ཅིན་ཏེ་རོགས་གཞོནམ་འདི་ཚུ་གིས་ཏེ་ད་ཨ་ནི་ཞབས་བྲོ་ཡང་རྐྱབ་ནི་མིན་འདུག། དེ་ལས་ང་བཅས་ཀྱི་དགའ་སྤྲོ་ཡང་གནམ་མེད་ས་མེད་ཟེར་ནི་ཡང་མིན་འདུག། ཏེ་འབྲུག་རང་ལུགས་རྩེད་རིགས་ཚོགས་པ་དང་འཁྲིལ་བ་ཅིན་ད་རེས་ཚོགས་པ་དེ་ནང་སློབ་སྟོན་པ་ལངམ་སྦེ་མེད་པའི་དཀའ་ངལ་བྱུང་སྟེ་ཡོད་ཟེར་ཨིན་མས། ཨིན་རུང་སློབ་སྟོན་པ་ཚུ་བཙུགས་ཏེ་གཞན་མི་རྫོང་ཁག་ཚུ་ནང་ལུ་ཡང་རྒྱལ་ཡོངས་ཀྱི་རྩེདམོ་མདའ་རྩེད་ཀྱི་སྐོར་ལས་སྦྱོང་བརྡར་བྱིན་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་འབྲུག་རྒྱལ་ཁབ་འདི་སྤྱི་ལོ་1971ལུ་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་བའི་སྐབས་མདའ་འདི་རྒྱལ་ཡོངས་ཀྱི་རྩེདམོ་སྦེ་ངོས་འཛིན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་ཞལ་འཛོམས་དང་པ་འདི་ད་རིས་ཚོགས་ཡོདཔ་ཨིན། ཐིམ་ཕུག་ཁྲོམ་གྱི་འགྱོ་ལམ་བདའ་སྟེ་ཏེ་ཁྲོམ་སྡེ་འགྲུལ་འཁོར་བཱས་ཀྱི་གཙོ་རིམ་ལམ་དང་རྒྱུན་འགྲུལ་གྱི་མོ་བཏབ་འབད་ནི་འབད་མི་འདི་ལུ་ཏེ་མི་ཚུ་གིས་ཕན་ཐོགས་དང་གནོད་པ་ཚུ་གི་སྐོར་ལས་བསམ་འཆར་འདྲ་མིན་སྣ་ཚོགས་སྦེ་བཤད་དེ་ཡོདཔ་ཨིན། དར་དཀར་ན་རྫོང་ཁག་ཀ་ན་རྒེད་འོག་ནང་ལུ་ལོ་གསུམ་གྱི་ཧེ་མ་ཞིང་ཆུའི་ལས་འགུལ་ཅིག་བཏོན་ནི་འགོ་བཙུགས་ཏེ་ཡོད་རུང་ཏེ་ལས་འགུལ་འདི་ད་ལྟོ་ཡང་མཇུག་བསྡུ་མ་ཚུགས་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཕྱི་རུ་ཁམས་ལས་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཏེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་བཞིན་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་མི་སེར་རྒྱུ་ནོར་གཞི་བཟུང་ཚད་འཛིན་དང་དེའི་འོག་གི་ལས་སྡེ་ཚུ་གི་ཁ་ཐུག་ལས་སྤྱི་ཟླ་དང་པའི་སྤྱི་ཚེས་26་ལུ་རྒྱ་གར་གྱི་མི་སེར་གྱི་རྒྱལ་ཁབ་ཐེངས་75་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་ལེགས་སྨོན་ཕུལཝ་ཨིན་མས། རྒྱ་གར་གྱི་མི་སེར་རྒྱལ་ཁབ་ཀྱི་གོང་འཕེལ་དང་གྲུབ་འབྲས་ཚུ་བརྩི་སྲུང་ཞུ་བའི་རྒྱལ་རབས་ཅན་གྱི་ཉིནམ་དང་འབྲེལ་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་མཐུན་ལམ་འདི་སྔར་ལས་ལྷག་སྦེ་དམ་ཟབ་དང་སྒྲིང་སྒྲིང་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་དང་པའི་སྤྱི་ཚེས་26་ལུ་རྒྱ་གར་གྱི་མི་སེར་གྱི་རྒྱལ་ཁབ་ཐེངས་75་པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་འཛིན་སྐྱོང་པ་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་ལྷག་པར་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་ལུ་ཧེ་མ་བ་ལྷགཔ་སྦེ་དམ་ཟབ་འགྱོ་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་དང་པའི་སྤྱི་ཚེས་26་ལུ་རྒྱ་གར་གྱི་མི་སེར་གྱི་རྒྱལ་ཁབ་ཐེངས་75་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་འབྲུག་རྒྱང་བསྒྲགས་ལས་འཛིན་ནང་ལཱ་འབད་མི་རེ་རེ་བཞིན་དུ་གི་ཁ་ཐུག་ལས་ཉིནམ་འདི་ཁར་ལུ་ཁྱིམ་ཚང་རྒྱ་གར་རྒྱལ་ཁབ་དང་ལྷག་པར་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། གཞན་ཡང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ཧེ་མ་བ་ལྷགཔ་སྦེ་སྒྲིང་སྒྲིང་དང་རྩ་བརྟན་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་དོན་ལུ་ཡིག་ཚང་གི་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་2པའི་སྤྱི་ཚེས་7ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་གྱི་དུས་ཚོད་ཁར་ཀླད་ཀོར་2322167དང་ཡང་ཅིན་wangchuk@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་རྣམ་སྲས་གླིང་གི་གློག་ཐག་KV་11འབད་མི་འདི་སྤྱི་ཟླ་དང་པའི་སྤྱི་ཚེས་27གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སྤོ་ནིའི་ལཱ་འབད་ནི་ཟེར་ཨིན་མས། དེ་གི་སྐབས་ལུ་ཝང་སི་མུ་དང་རྣམ་སྲས་གླིང་དེ་ལས་Bhutan Stone and Aggregate Factoryགི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སློབ་གྲྭ་ཚུ་སྒོ་བསྡམས་བཞག་པའི་ནམ་དུས་ལུ་སློབ་ཕྲུག་ཨ་ལོ་ཚུ་གིས་དུས་ཚོད་མང་ཤོས་ར་ཁྱིམ་ནང་སྡོད་དེ་ཡོངས་འབྲེལ་ཚུ་ནང་སྤྲོ་བ་བསྐྱེད་དེ་སྡོད་དོ་ཡོདཔ་ཨིན། ཨ་ལོ་ཚུ་དུས་ཚོད་མང་ཤོས་ཅིག་ཡོངས་འབྲེལ་ལག་ལེན་འཐབ་དོ་ཡོདཔ་ལས་བརྟེན་བརྡ་བརྒྱུད་ནང་ལས་ཕར་བང་བཙོང་གི་ཐོག་ལས་བརྡ་བསྐུལ་འབད་ནི། གཅིག་གིས་གཅིག་ལུ་འདོད་སྤྱོད་ཀྱི་པར་དང་གློག་བརྙན་ཚུ་སེམས་ཤུགས་བསྐྱེད་བཅུག་ནི། ཡོངས་འབྲེལ་གྱི་ཐོག་ལས་ཨ་ལོ་གི་སེམས་ལྷོད་དེ་མགུ་སྐོར་རྐྱབ་ནིའི་ཉེན་ཁ་ཚུ་ཡོདཔ་ཨིན། ཡོངས་འབྲེལ་ལས་བརྟེན་པའི་ཉེན་ཁ་ཚུ་མར་ཕབ་ནིའི་དོན་ལུ་ཨ་ལོ་ཚུ་ཡོངས་འབྲེལ་ལག་ལེན་འཐབ་ནི་དང་གཞན་ལཱ་འབད་ནིའི་དོན་ལུ་དུས་ཚོད་བགོ་བཤའ་རྐྱབ་ནི། ཡོངས་འབྲེལ་ལག་ལེན་འཐབ་པའི་སྐབས་ལུ་པ་རའི་ཝེ་སི་སེ་ཊིང་དང་པེ་རེན་ཊལ་ཀོན་ཊོལ་ཟེར་མི་རིམ་ལུགས་འདི་ལག་ལེན་འཐབ་ནི། ཁྱོད་རའི་ཨ་ལོ་དང་འབྲེལ་བ་འཐབ་ད་ཁ་རྩུབ་དྲགས་སྦེ་མེན་པར་ཁ་སངས་ཧིང་སངས་ཀྱི་ཐོག་ལས་འབྲེལ་བ་འཐབ་ནི། ཡོངས་འབྲེལ་གྱི་རྩེདམོ་དང་མི་སྡེའི་བརྡ་བརྒྱུད་ཚུ་ག་ཅི་བཟུམ་ར་ལག་ལེན་འཐབ་དོ་ག་ཤེས་ནི། ཁྱོད་རའི་ཨ་ལུ་ལུ་ཁྱོད་རའི་གསང་བའི་ལོ་རྒྱུས་ཚུ་མི་གཞན་ལུ་ཤེས་མ་བཅུག་པར་བཞག་ནི་གྲོགས་རམ་འབད་ནི། ཨ་ལུའི་འཛིན་སྐྱོང་འབད་ནི་འདི་ཕམ་ཚུ་དྲག་དོ་ཡོདཔ་ལས་ཡོངས་འབྲེལ་ལག་ལེན་འཐབ་པའི་སྐབས་ཉེན་སྲུང་དང་ལྡན་པའི་ལག་ལེན་འཐབ་ཐངས་སྟོན་དགོ། ཁྱོད་རའི་ཨ་ལུ་ལུ་སྡུག་བསྔལ་ཕོག་པའི་བརྡ་མཚོན་སྟོནམ་ཤེས་ནིའི་དོན་ལུ་འགྲེམས་སྟོན་སྡོད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་10998་དང་རྒྱལ་གཞུང་འབྲུག་གི་འགག་སྡེ་ནང་113་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353་དང་ན་གཞོན་ལམ་སྟོན་ནང་ལུ་1257་ཚུ་ནང་ལུ་བརྒྱུད་འཕྲིན་བཏང་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་CCTV་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6་གི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་ཡང་ཅིན་procurement@bt.bt་དེ་ལས་17939055་དང་17113756་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ལུའི་ལོག་སྤྱོད་ཟེར་མི་འདི་ཨ་ལུའི་ཉེན་སྲུང་དང་དགའ་སྐྱིད་ལུ་གནོད་ཐབས། དེ་ལས་ཡར་རྒྱས་གཏང་ནི་ལུ་གནོད་པ་དང་ཡང་ན་གནོད་པ་འབྱུང་སྲིད་པའི་ལཱ། ཨ་ལུའི་ཕམ་དང་བདག་འཛིན་འབད་མི་ཡང་ན་ཁོང་རའི་ངོ་ཤེས་འདྲིས་ཤེས་ཚུ་གིས་དོན་ཆེན་སྦེ་ར་གདུག་རྩུབ་བཏང་ནི་དང་བཟའ་ཚང་གི་གྲལ་ལས་བཏོན་བཏང་ནི་ཚུ་ལུ་སླབ་ཨིན། ཨ་ལུ་ཚུ་ལུ་ལོག་སྤྱོད་མ་འདྲཝ་ལུས་ཀྱི་ལོག་སྤྱོད་དང་སེམས་ཀྱི་ལོག་སྤྱོད། འདོད་སྤྱོད་ཀྱི་ལོག་སྤྱོད། དེ་ལས་བདག་མེད་སྦེ་ལུས་ནི་དང་གཡོག་བཀོལ་ནིའི་ལོག་སྤྱོད་ཚུ་མྱོང་དོ་ཡོདཔ་ཨིན། ལོག་སྤྱོད་ཚུ་མང་ཤོས་ར་གསང་བཞག་བཞགཔ་དང་ཧ་མ་གོ་བར་ལུས་ལུསཔ། དེ་ལས་སྙན་ཞུ་མ་འབད་བར་བཞག་བཞགཔ་འདུག། དེ་འབདཝ་ལས་བརྟེན་ཁྱོད་རའི་ཨ་ལུ་འདི་ག་ཏེ་ཡོད་ག་ཤེས་དགོ། ཁྱོད་རའི་ཨ་ལུ་འདི་རྩ་ལས་ར་ཁོང་ར་རྐྱངམ་གཅིག་དུས་ཡུན་རིངམོ་སྦེ་མ་བཞག་པར་ཁོང་ལུ་ཨ་རྟག་ར་ལྟ་རྟོག་འབད་དགོཔ་ཨིན། ཁྱོད་རའི་ཨ་ལུ་ལུ་བཟང་འབྲེལ་དང་ངན་འབྲེལ་གྱི་སྐོར་ལས་སྟོན་བྱིན་དགོཔ་འདི་གལ་ཆེ་དྲགས་ཅིག་ཨིན། དེ་བཟུམ་སྦེ་ཁྱོད་རའི་ཨ་ལུ་ཚུ་གིས་ཁོང་ག་ཅི་གི་ཐད་ལས་འབད་རུང་ནང་དོག་པའི་སྐབས་དང་མགུ་འཐོམ་པའི་སྐབས་སུ་ངེས་པར་དུ་ཁྱོད་ར་ལུ་བསྟུན་གྲོས་རྐྱབ་ཤེསཔ་ཅིག་བཟོ་དགོ། ཁྱོད་རའི་ཨ་ལུ་ཚུ་གིས་སླབ་མི་འདི་ཉན་ཞིནམ་ལས་དྲནམ་སྟོན་དགོ། ག་དེམ་ཅིག་སྦེ་ཁྱོད་རའི་ཨ་ལུ་ཡང་ན་ཨ་ལུ་གཞན་མི་ཅིག་ལོག་སྤྱོད་འབད་ཡོདཔ་དང་ལོག་སྤྱོད་བྱུང་ཡོད་པའི་རྟགས་མཚན་ཚུ་ཁྱོད་ར་གིས་མཐོང་པ་ཅིན་གྲོགས་རམ་ལེན་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་ལམ་198་དང་རྒྱལ་གཞུང་འབྲུག་གི་འགག་སྡེ་ནང་113་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353་ན་གཞོན་ལམ་སྟོན་ནང་ལུ་1257་གི་ཐོག་ལས་འབྲེལ་བ་འཐབ་གནང་། ཕོ་མོ་འདྲ་མཉམ་ཟེར་བའི་ལྟ་བ་འདི་སངས་རྒྱས་ཀྱིས་གསུངས་པའི་ལྟ་བ་ངོ་མ་ཅིག་ཨིན་ཟེར་བཤད་སྲོལ་ཡོདཔ་ཨིན། དེ་ཡང་སངས་རྒྱས་ཀྱིས་ཆོས་གསུངས་པའི་སྐབས་ཆོས་འབད་ནི་ལུ་ཕོ་མོ་གི་དབྱེ་བ་ར་དང་རུས་ཀྱི་ཁྱད་པར་ལེགསཔ་དང་བཙོགཔ་གི་ཁྱད་པར་ཚུ་མེད་ཟེར་བཀའ་གནང་ནུག། ཏེ་ང་བཅས་རའི་རྒྱལ་ཁབ་ནང་ཡང་ཕོ་མོ་འདྲ་མཉམ་གྱི་དཔེ་བཟང་པོ་ཅིག་འདི་ཕོ་སྐྱེས་ཚུ་ལུ་ཆོས་འབད་ནིའི་གོ་སྐབས་ཡོད་དོ་བཟུམ་སྦེ་ཨམ་སྲུ་ཚུ་གིས་ཡང་ཆོས་འབད་ནིའི་གོ་སྐབས་ཚུ་ལེན་དང་ལེན་བཞིན་དུ་ཡོདཔ་ཨིན། ཏེ་འདི་གི་སྐོར་ལས་སྐྱེས་ལོ་32་ལང་མི་ཨ་ནེམ་བསོད་ནམས་ཆོས་སྐྱིད་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན། ལགས་སོ། ཏེ་ད་ལས་རིམ་འདི་ལགས་ཏེ་ད་ཐིམ་ཕུག་སྤང་རི་ཟམ་པ་ཏེ་སྒྲོལ་མ་ལྷ་ཁང་གི་རྩ་བ་ལས་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ཏེ་ནཱ་བུ་གིས་ང་བཅས་ཀྱི་ལས་རིམ་འདི་ཏེ་སྤྲོ་བ་གི་ཐོག་ལས་ཏེ་གཟིགས་གནང་ནི་སྦེ་རེ་བ་ཡོད་ཟེར་ཞུ་ནི། ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ཏེ་ཨ་ནེ་བསོད་ནམས་ཆོས་སྐྱིད་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ད་འགོ་དང་པ་ར་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་ཀྱི་དོན་ལུ་ཨ་ནི་ཁྱོད་ར་གིས་ལགས་ཏེ་ད་ང་གིས་ད་ཅི་ལས་རིམ་འགོ་མ་བཙུགས་པའི་ཧེ་མ་ངོ་སྤྲོད་མདོར་བསྡུས་སུ་ཅིག་སྦེ་ཏེ་མ་པ་ཞུ་ཡི་ལགས། ད་ཨིན་རུང་ཏེ་ཨ་ནི་ཁྱོད་ར་གི་ཁ་ཐུག་ལས་ཏེ་ཁ་གསལ་སྦེ་ཏེ་ཁྱོད་ར་གི་ངོ་སྤྲོད་ཅིག་གསུང་གནང་ཚུགས་པ་ཅིན་ད། དང་པ་ར་རྒྱང་མཐོང་ཟེར་ཏེ་ཞུ་མི་ཏེ་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་དང་འབྲེལ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ལྷག་པར་དུ་ཏེ་འབྲུག་རྒྱང་བསྒྲགས་ལས་འཛིན་ཧོངས་ལས་ཏེ་ང་ལུ་དེ་བཟུམ་མའི་གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་ར་གི་མིང་འདི་འབད་བ་ཅིན་ད་བསོད་ནམས་ཆོས་སྐྱིད་ཟེར་ཏེ་སླབ་ཨིན་ལགས། ཏེ་ཨེ་འདི་འབད་བ་ཅིན་ཧཱ་ཏེ་ཧཱ་བ་ལམ་ནང་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་དཔེ་ཆ་ལྟ་ས་འདི་འབད་བ་ཅིན་ཏེ་ཕར་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཏེ་བཙུན་མའི་གི་བཤད་གྲྭ་ནང་ཏེ་ཨ་ནི་དཔེ་ཆ་ཕར་སྦེ་ལྟ་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་ར་སྡོད་ས་ཏེ་སྤ་རོ་ཤར་པ་སློབ་གྲྭ་ཆུང་བ་ནང་ཨིན་ལགས། ལགས་སོ། ད་ཨ་ནི་ད་ང་གིས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་ཁྱོད་ར་སྨོ་ལགས་ད་ཆོས་འབད་དེ་ལགས་ཏེ་ཨ་ནི་ནང་ལུ་འཛུལ་ཞུགས་འབད་དེ་ལོ་15་དེ་ཅིག་ཡར་སོ་ཡི་ཟེར་མས་སྨོ་ལགས། ཏེ་ཨ་ནི་འདི་ལགས་ལོ་15་གི་ཧེ་མ་ལགས་ཨ་ནི་ནང་ལུ་འཛུལ་ནི་ཟེར་ཏེ་ནཱ་བུ་ག་དེ་སྦེ་ཐག་བཅད་ཅི་སྨོ་ལགས། ག་ཅི་སྦེ་ཐག་བཅད་ཅི་སྨོ་ཟེར་ལགས། ཏེ་ད་ད་རུང་ཏེ་རང་གི་མི་ཚེ་ནང་ལུ་ག་ཅི་ར་འབད་དེ་འབད་རུང་ཏེ་ད་དང་པ་ར་ཁག་ཆེ་ཤོས་ཅིག་འདི་རང་གི་ཕམ་སྤུན་ཆ་ཚུ་ལས་ཏེ་རྒྱབ་སྐྱོར་འདི་དགོ་པས་པ་ལགས། ཨ་ནི་འབདཝ་ད་ལུ་ཏེ་ནཱ་བུ་ཨ་ནི་ནང་ལུ་འཛུལ་ནི་ཨིན་ཟེར་སྨོ་ལགས། ཐག་བཅད་པའི་གི་ཉིནམ་འདི་ལས་འགོ་བཟུང་སྟེ་གིས་སྦེ་ཏེ་ཁྱོད་རའི་ཕམ་སྤུན་ཆ་ཚུ་གིས་ཏེ་ནཱ་བུ་ལུ་རྒྱབ་སྐྱོར་འདི་ཚུ་ཏེ་ག་དེ་སྦེ་གནང་ཡི་ག་ཟེར་ལགས། ཨ་ནི་གི་སྐོར་ལས་ཅིག་ལགས། ལགས་སོ། ད་འདི་ག་འདི་ད་ང་ཨ་ནེམ་ནང་འཛུལ་བའི་སྐབས་ལུ་འབད་བ་ཅིན་ད་ལོ་ཡང་ལོ་ན་ཡང་ཆུང་ཀུ་ཆུང་ཀུ་སྦེ་འབད་ནི་འདི་གིས་ཏེ་ད་དེའི་སྐབས་ལུ་ད་ང་གིས་གནམ་མེད་ས་མེད་མནོ་བསམ་རྒྱ་ཆེན་མོ་སྦེ་ཏེ་ང་གིས་བཏང་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ང་མནོ་བསམ་ག་ཅི་བཏང་ཡི་ཟེར་བ་ཅིན་ཏེ་ད་གཡུས་སྒོ་ནང་ལས་ཕར་སྡོད་དེ་འབད་ས་ཅིག་རུང་འདྲ་ཏེ་ང་བཅས་གཡུས་ཁ་ལས་ཕར་སྡོད་དེ་ད་ད་རེས་ཁྱིམ་ཚང་འབད་རུང་འདྲ་ཏེ་སྟབས་བདེཝ་མ་བདེཝ་ཨ་ནི་སྦེ་ཐོན་ས་མཐོང་། ང་ར་འདི་ཁར་ཆུང་སུ་ཅིག་འབད་རུང་ཏེ་ཨ་ནི་སྦེ་མནོ་བསམ་ཅིག་ཨ་ནི་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ད་ཝའི་ང་གིས་ད་འཇིག་རྟེན་ཅིག་སྐྱོང་སྟེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་གཞན་མི་ལུ་འདི་ཕན་ཐོགས་ནི་ཕར་བཞག་ད་ང་ར་གིས་ང་ར་ལུ་ཡང་ད་མི་ཚེ་ཅིག་ཏེ་དེ་སྦེ་རང་མགོ་རང་འདྲོངས་སྦེ་སྡོད་ཚུགས་པར་ལཱ་ཁག་བཏང་ནི་མས། ཏེ་དེ་འབདཝ་ད་ད་དམ་པའི་གི་ཆོས་ཟེར་ད་འདི་ག་ནི་གནམ་མེད་ས་མེད་མནོ་བསམ་ཡང་རྒྱ་ཆེན་པོ་བཏང་མ་ཚུགས་པས། ཏེ་ཀི་ལ་དགོན་པ་ཟེར་འདི་ག་ང་དེ་སྦེ་འབདཝ་ད་ཏེ་ཀི་ལ་དགོན་པ་ལས་ཨ་ནི་འདི་ཚུ་བྱོན་གཡུས་ཁ་ལས་མར་ཏེ་ཨ་ནི་སྦེ་བྱོན་ས་མཐོང་འབདཝ་ད་ཏེ་ང་ར་ཡང་ཏེ་ཨ་ནི་འདི་ཚུ་ལུ་ཏེ་སེམས་ཅིག་ཤོར་ཝའི་ང་ཡང་ཁོང་བཟུམ་ཅིག་ཨམ་སྲུ་འདྲན་འདྲ་ཨིན་མས། ཏེ་ང་ཡང་ཁོང་བཟུམ་སྦེ་ཅིག་འབད་ནི་ཐོབ་རུང་བཏུབ་པས་པ་ཟེར་ཨ་ནི་སྦེ་ཏེ་དེ་སྦེ་འབད་འབདཝ་ད་ཏེ་ང་བསྟུན་གྲོས་འདི་འཚོལ་ཡི་ལགས་ཕམ་སྤུན་ཆ། ད་ང་ར་གི་ད་དགའ་ཤོས་ར་ཨ་ནི་ལགས། ད་ང་ར་གི་ཕམ་སྤུན་ཆ་ཧོན་ཏོ་ལས་འདི་ཏེ་མི་བཏུབ་མི་ཆ་ཟེར་ཏེ་ང་ལུ་ཏེ་མ་གསུངས་ལགས། ཏེ་ཁོང་ཁ་ཐུག་ལས་རྒྱབ་སྐྱོར་ཧུམ་སྦེ་ར་ཏེ་ཨ་ནི་སྦེ་ད་ལྟོ་ཚུན་ཚོད་ཧེ་མ་ཡང་ཟེར་ཏེ་ཡོད། ད་ལྟོ་ཡང་ཨ་ནི་སྦེ་ར་ཡོད། ཏེ་ཚར་གཅིག་འདི་ཨ་ནི་སྦེ་གསུངས་ཏེ་ལགས། ད་དམ་པའི་ཆོས་འབདཝ་ད་ལུ་ཏེ་ད་ཨམ་སྲུ་བུ་ཚུ་གི་ལཱ་ཁག་ཡོད། ཏེ་ད་ཧ་ར་ཧ་ཡི་ཟེར་མི་འདི་ཅིག་ཏེ་གསུངས་ཏེ་འབདཝ་ད་དེ་བདེན་མས་ཟེར་མནོ་ཡི་ལགས། ད་ལྟོ་ཆུང་ཀུ་སྒང་ལས་འཛུལ་བའི་སྒང་ལས་སྦོམ་འགྱོཝ་ད་ལ་ལུ་མི་རྒྱུད་སོ་སོ་སྦེ་དེ་ལས་ཐོན་ཏེ་དགོངས་ཞུ་རྐྱབ་འགྱོ་མི་ཏེ་རེས་གཟའ་ཉིན་གཟའ་ཐོན་མས་པ། ཨ་ནི་གི་དཔེ་ཨ་ནི་ལུ་བཞག་སྟེ་ཏེ་གསུངས་གསུངསམ་མེན་ན་ཟེར། ཤུལ་ལས་འབད་སྒང་ལས་ད་ཁྱོད་ར་གིས་ར་ཐག་བཅད་ཚར་བ་ཅིན་ནི་ཏེ་ད་བཀག་ནི་མེད་ཟེར་ཏེ་ཁོང་ང་ཐུག་ལས་ཏེ་དེ་སྦེ་ར་རྒྱབ་སྐྱོར་ཧྲིལ་བུམ་སྦེ་ར་ཨ་ནི་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཕམ་སྤུན་ཆ་ཚུ་ལས་ཏེ་རྒྱབ་སྐྱོར་གནང་བའི་ལོ་རྒྱུས་ཅིག་མས། ཏེ་ཨ་ནི་གི་ལོ་རྒྱུས་ཉན་ད་འབདཝ་ད་ལུ་ཨ་ནི་ལོ་ན་ཆུང་ཀུ་སྒང་ལས་ར་སྨོ་ལོ་ཆུང་ཀུ་སྦེ་སྡོད་པའི་སྐབས་ལས་ར་ཏེ་ཨ་ནི་ནང་འཛུལ་འཛུལཝ་གི་ལོ་རྒྱུས་ཅིག་མས། ལོ་ན་འབད་བ་ཅིན་ལགས་དགུང་ལོ་འབད་བ་ཅིན་ག་དེམ་ཅིག་སྡོད་པའི་སྐབས་ལུ་ཨིན་ན་ལགས་ཨ་ནི་འདི། ད་ང་འདི་སྒང་འདི་ལོ་15་ཏེ་15་དེ་ཅིག་མས་ལགས། ད་ང་ ལོ་15་སྦེ་བཞུགས་པའི་སྐབས་ལུ་ཏེ་ཨ་ནི་ནང་འཛུལ་འཛུལཝ་ཨིན་མས་སྨོ། ལགས་སོ། ཏེ་ད་ཨ་ནི་ལགས་ད་འཛམ་གླིང་ག་ཏེ་ལས་ཕར་ར་འབད་དེ་འབད་རུང་ཕོ་མོ་འདྲ་མཉམ་ཡོད་ཟེར་ཨིན་མས་སྨོ་ལགས། ཨིན་རུང་ཏེ་ད་འཇིག་རྟེན་པའི་ཁ་ཐུག་ལས་འབད་བ་ཅིན་ལཱ་ཁག་འདི་ཨམ་སྲུ་ར་ཡོད་ཟེར་ཨིན་མས། ཏེ་ད་ཆོས་ཀྱི་ཁ་ཐུག་ལས་འབད་བ་ཅིན་ལགས་ཏེ་ད་ང་བཅས་ཨམ་སྲུ་ཆ་ཁྱབ་ལགས་ཆོས་འབདཝ་ད་ལུ་ཨམ་སྲུ་ག་དེ་སྦེ་ཚོགས་མས་ག་ཏེ་གནས་སྟངས་འདི་ག་དེ་སྦེ་ཡོད་ག་ཟེར་ལགས་ཨ་ནི་ཅིག་ལགས། ད་དེ་ལེགས་ཤོམ་ཅིག་ཨིན་པས་ལགས། ད་སྤྱིར་བཏང་ང་བཅས་ད་ཕོ་མོ་དབང་ཆ་འདྲ་མཉམ་ཟེར་ད་དེ་འབདཝ་ད་ཨམ་སྲུ་འདི་ཨ་ཙི་ཅིག་ཨ་ནི་འདུག། ད་ང་གིས་དེ་ཨ་ནི་མནོཝ་མས་པ། ད་གཙོ་བོ་འདི་ར་སྟོབས་ཤུགས་ཀྱི་དབང་དུ་མ་བཏང་པར་ད་ད་རེས་ནངས་པ་འདི་སྟོབས་འདི་ང་བཅས་ཀྱི་ཕོ་སྐྱེས་འདྲན་འདྲ་འབད་མི་ཚུགས་པས་པ་ལགས། ད་ང་བཅས་མ་པ་ལས་ར་རོགས་སྐྱེས་པ་ཕོ་སྐྱེས་པ་འདི་ཚུ་གི་ག་ཅི་སྨོ་ཟེར་གཟུགས་སྟོབས་ལས་འབད་དེ་འབད་ས་ཅིག་རུང་ཏེ་ཁོང་ཨ་ཙི་ཅིག་སྟོབས་ཆེ་དྲགས་ཅིག། ཏེ་ང་བཅས་ཨམ་སྲུ་འདི་ཚུ་མ་པ་ལས་ཨ་ནི་ཉུང་སུ་ཅིག་མས་པ། ཏེ་ཨ་ནི་གི་གནས་སྟངས་ལུ་བལྟ་སྟེ་གིས་སྦེ་ཏེ་ང་བཅས་ཨམ་སྲུ་ཞན་དྲགས་ཨ་ཙི་ཅིག་ཨ་ནི་སྦེ་ཨིན་ཟེར་ཨ་ནི་སྦེ་ཁོང་གིས་ཨ་ནི་སྦེ་ད་ང་བཅས་ར་གིས་ཨ་ནི་སྦེ་ཨམ་སྲུ་ཆ་ཁྱབ་ཀྱིས་ཨ་ནི་སྦེ་ཁས་ལེན་དོ་མས་པ། ཏེ་ཨ་ནི་འདི་མི་བཏུབ་པས་ཟེར་ང་ཨ་ནི་སྦེ་མནོཝ་མས་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ཆོས་ནང་ལུ་བཅའ་མར་ཅིག་གཏོགས་སྦེ་འབདཝ་ད་ལུ་ད་ང་གིས་ག་དེ་སྦེ་ང་ར་གི་ཁ་ཐུག་ལས་ང་ར་རང་རྐྱང་གི་བསམ་འཆར་ཅིག་ཏེ་ང་གིས་ག་དེ་སྦེ་མནོ་ཡི་ཟེར་བ་ཅིན་ད་བསམ་བློ་བཏང་ཐངས་དང་མནོ་བསམ་བཏང་ཐངས་དང་ད་ཡོན་ཏན་གྱི་ཐོག་ལས་འབད་བ་ཅིན་འདི་ཏེ་དེ་ལས་ཕོ་སྐྱེས་འདྲན་འདྲ་འབད་མ་ཚུགསཔ་འདི་མིན་ནུག་ཟེར། ཏེ་དེ་གི་བློ་སྟོབས་ཅིག་དགོ་པས། ང་བཅས་ར་ཨམ་སྲུ་ཆ་ཁྱབ་ཀྱིས་ད་འབད་ཚུགས་པས་བྱ་ཚུགས་པས་ཟེར་མི་རང་གི་ཧོན་ཏོ་ལས་དགོ་པས་པ་ལགས། ད་ད་རེས་ནངས་པ་ད་ཕོ་སྐྱེས་ཀྱིས་ག་འབད་མི་ཚུགས། ད་སྤྱིར་བཏང་ཨ་ནི་ད་རྩིས་བརྡུང་ནི་གི་ཕོ་སྐྱེས་ཀྱིས་འབད་ཚུགས་པས་ཨམ་སྲུ་གིས་འབད་མི་ཚུགས་པས་ཟེར་སྡོདཔ་མས་པ། དེ་གི་དབང་དུ་བཏང་སྟེ་འགྱོ་ནི་མེན་པར་འབད་ཞིནམ་ད་ད་དམ་པའི་ཡོན་ཏན་ཅིག་ཏེ་དེ་ལས་རང་གི་སྦྱང་སྦྱངམ་ཡོན་ཏན་ཅིག་དང་ཏེ་དེ་ལས་ བློ་སྟོབས་ཅིག་ར་ཡོད་པ་ཅིན་རྒྱལ་ཁབ་ལུ་ཕན་ཐོགས་མ་ཐོགས་ཀྱི་ཁྱད་པར་ཅིག་དང་ཏེ་ད་ང་བཅས་བསྟན་པ་ལུ་འབད་བ་ཅིན་ཏེ་བསྟན་པའི་གི་ཞབས་ཏོག་ཞུ་མ་ཞུ་ཟེར་ཏེ་འབད་ཚུགས་པས་ཟེར་ཨམ་སྲུ་གིས་ང་བཅས་ར་གི་སེམས་ཀྱིས་ར་མནོ་བ་ཅིན་ཏེ་འབད་ཚུགས་མིན་ནུག་ཟེར་ཏེ་ང་གིས་ཏེ་ཨ་ནི་གི་ཁྱད་པར་ག་ནི་མ་ཚོར་ཟེར་ཞུ་ནི་སྦེ་ཨིན་ལགས། ལགས་སོ། རང་གིས་སྨོ་ལགས་ད་སེམས་ཤུགས་བསྐྱེད་གདོང་ཁར་འཐོན་ཏེ་ད་གོ་སྐབས་ར་ལེན་པ་ཅིན་འབད་མ་ཚུགསཔ་འདི་ག་ནི་ཡང་མིན་འདུག། ཏེ་ལཱ་ཁག་ཅིག་མིན་འདུག་ཟེར་མས་སྨོ་ལགས། ད་ཨ་ནི་བཟུམ་ཅིག། ལགས་སོ། ད་ཆོས་འབད་བའི་སྐབས་ལགས་ད་དགེ་སློང་ཚུ་འབད་བ་ཅིན་ད་བླམ་ནས་ཏེ་མཁན་པོ་ཏེ་སློབ་དཔོན་བཞི་ཟེར་དེ་སྦེ་འདུག་པ་ལགས། ཏེ་ད་ཨ་ནེམ་ཆ་ཁྱབ་འབད་བ་ཅིན་ལགས་ཏེ་ཁོང་ཚུ་ལུ་ལགས་ཏེ་དེ་བཟུམ་མའི་གི་གོ་སྐབས་ཚུ་ག་དེ་སྦེ་ར་ཡོད་ཡི་ག་ཟེར་ལགས། ག་དེ་སྦེ་ར་མཇལཝ་མས་ལགས། ཨ་ནི་གི་སྐོར་ལས་ཅིག། ལགས་སོ་ལགས། ད་དེ་གི་ཐད་ཁར་ཡོདཔ་ད་ལུ་ད་ང་བཅས་མི་རློབས་ཀྱི་ཁྱད་པར་གྱི་དབང་དུ་བཏང་སྟེ་གི་ཞུ་དགོ་པས་ལགས། ད་དགེ་སློང་གི་ཏེ་སྡེ་ཚུ་འདི་ར་ད་ལོ་ངོ་400 500 དེ་སྦེ་ཡར་སོ་ནུག་པ་ལགས། ད་རུང་ཁོང་དགེ་སློང་གི་སྡེ་འདི་ར་དར་ཞིང་རྒྱས་ཏེ་གི་སྦེ་ཏེ་ཧ་ལམ་མི་ལོ་ཨ་ནེམ་ཅིག་ཡར་སོ་ནུག། ཏེ་ང་བཅས་ཨ་ནི་གི་ཐད་ཁར་ཡོདཔ་ད་ལུ་ཏེ་ནཱ་སོ་སོ་ཅིག་བཅའ་རྒྱལཝ་ཅིག་ག་ནི་མ་བྱུང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ད་མཁན་པོ་བཟུམ་ཅིག་གི་དབང་དུ་བཏང་པ་ཅིན་འདི་ཏེ་ཨ་ནེམ་གྱི་ཟེར་མི་འདུག་ལགས། ད་བུམ་ཐང་དང་ཏེ་པདྨ་ཆོས་གླིང་བཙུན་མའི་གི་བཤད་གྲྭ་ནང་ལུ་ཏེ་རུང་ཨ་ནི་དགའ་ལྡན་རིན་པོ་ཆེ་གི་བཤད་གྲྭ་ཅིག་ཨིན་པ་ལགས། ཨ་ནེམ་གྱི་ཨ་ནཱ་འབད་བ་ཅིན་ཏེ་ཨ་ནེམ་གྱི་མཁན་པོ་ཟེར་ཏེ་ཁོ་ར་གིས་ར་གཟིགས། དེ་གི་སློབ་དཔོན་འདི་ཚུ་ཨ་ནེམ་འདི་ཚུ་གིས་ར་ཏེ་ཨ་ནི་སྦེ་གཟིགས་ཏེ་ཏེ་ང་གིས་ཨ་ནི་སྦེ་མཇལ་ཡི་ལགས། ད་གནས་བརྟན་དང་ཏེ་དེ་ལས་བླམ་གནས་བརྟན་དང་ད་སློབ་དཔོན་བཞི་གི་དབང་དུ་བཏང་པ་ཅིན་ནི་ང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ཧེ་མ་ལས་ཏེ་ད་དགེ་སློང་གི་སྡེ་ཅིག་དར་ཞིང་རྒྱས་ཏེ་འགྱོ་ནི་འདི་གིས་ཏེ་ཡར་ལས་མར་ར་ད་རུང་ཁོང་ར་གིས་ར་ཏེ་གཟིགས་ཏེ་རྫོང་གཞིས་ཁ་ལུ་ཏེ་དགེ་སློང་འདི་ཚུ་གི་དགེ་སློང་འདི་ཚུ་བཞུགས། ཏེ་གྲྭ་ཚང་ཐེམ་ཐེ་ཁ་ལས་ཕར་དགེ་སློང་ཏེ་རུང་གྲངས་ཀ་ལས་བཅད་དེ་འབད་རུང་ང་བཅས་ཨ་ནི་སྨོ་ཏེ་དགེ་སློང་ར་མངམ་མས། ཏེ་ད་ལྟོ་ཚུན་ཚོད་རུང་ཏེ་དེ་ལས་རྩ་ཆེ་ཏོག་ཏོ་གི་ཏེ་ཨ་ནི་ཕྱག་འགན་འདི་ཚུ་ཏེ་དགེ་སློང་གིས་ར་གཟིགས་ཏེ་བཞུགས་ནུག་པ་ལགས། ད་མཇུག་ད་མ་འོངས་པ་ནང་ལུ་ཏེ་ད་ང་བཅས་ཀྱི་ཨ་ནེ་མའི་གི་སྡེ་འདི་ཏེ་ད་དར་ཞིང་རྒྱས་ཏེ་གི་སྦེ་དགེ་སློང་བཟུམ་སྦེ་ར་ཏེ་དར་ཞིང་རྒྱས་ཏེ་མཇུག་བསྡུ་ཅིག་འབད་བ་ཅིན་ཏེ་འབད་མ་ཚུགསཔ་ཅིག་འདི་མི་འོང་ཟེར་ང་ར་གིས་ཨ་ནི་སྦེ་ཚོརཝ་མས་ལགས། ཏེ་ཤུལ་ལས་བྱོན་མི་གི་ཨ་ནེམ་ན་ཆུང་ཏེ་འདི་ཚུ་ག་ར་ཆོས་སྒྲུབ་ཅན་ཙང་ཙ་ར་ཡོད། ཏེ་ཁོང་གི་སྐབས་ལུ་འདི་ད་ཁོང་གིས་མཛད་ར་མཛད་ཚུགས་ཟེར་ཏེ་ང་ར་གིས་དེ་སྦེ་ཨ་ནི་ཚོརཝ་མས་ལགས། ལགས། ཏེ་མ་འོངས་པ་ནང་ལུ་ཏེ་ཨ་ནེམ་གྱི་ཁ་ཐུག་ལས་སྨོ་ལགས་མཁན་པོ་དེ་ལས་སློབ་དཔོན་དེ་སྦེ་ཏེ་མཇལ་ཚུགས་པའི་གི་སྨོ་ལགས་ཏེ་རེ་བ་ཡོད་ཟེར་ཞུ་ནི་ལགས། ལགས་ཏེ་ད་ཨ་ནི་ད་ཅི་འདི་སྨོ་ལགས་ད་ཕར་གཡུས་ཁ་ལས་ཕར་འབད་དེ་འབད་རུང་འདྲ་ཡ་ཏེ་ནཱ་ཁྲོམ་ཁ་ལས་ཕར་འབད་དེ་འབད་རུང་ལགས་ཏེ་ད་འགྲོ་འདྲེན་ནང་ཏེ་མང་ཤོས་ར་དགེ་སློང་ཚུ་བྱོན་ས་མཐོང་ཡི་ལགས། ཏེ་ཨ་ནི་དགེ་སློང་ཚུ་བཟུམ་སྦེ་ཏེ་ཨ་ནེམ་ཆ་ཁྱབ་ཡང་འགྲོ་འདྲེན་ནང་བྱོན་ནི་ཡོད་ག་ཟེར་ལགས། དེ་གི་སྐོར་ལས་ག་དེ་སྦེ་སྨོ་ལགས་བྱོན་ནི་ཡོད་མེད་ག་དེ་སྦེ་སྨོ་ལགས་གོ་སྐབས་འདི་ཚུ་ག་དེ་སྦེ་ར་ལེན་ནི་ཡོད་ལགས། ལགས་སོ་ལགས། ད་འདི་གོ་སྐབས་མེདཔ་འདི་མེན་མས་པ་ལགས། གོ་སྐབས་འདི་ད་གོ་སྐབས་ཟེར་རུང་ད་དགེ་སློང་བཟུམ་སྦེ་ཨ་ནི་དགེ་སློང་བཟུམ་སྦེ་ཤོ་མཉམ་སྦེ་འདི་ཆོ་ག་བཏང་འབད་བ་འདི་ཏེ་རུང་ད་རེས་ཚུན་ཚོད་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ད་ཧེ་མ་ལས་དགེ་སློང་གིས་ར་མཛད་དེ་བཞུགས་བཞུགསཔ་འབད་ནི་འདི་གིས་ད་ང་བཅས་སྐྱབས་རྗེ་དང་དེ་ལས་ཏེ་ལོ་མཆོད་འདི་ཚུ་བཏང་གནང་འབདཝ་ད་ལུ་རུང་དགེ་སློང་འདི་ཚུ་གིས་ར་གནངམ་མས་པ། ཨ་ནེམ་འདི་ཚུ་དེ་སྦེ་ཞུ་མི་མིན་འདུག། ཏེ་ཞུ་སྟེ་འབད་ས་ཅིག་རེ་རེ་གཉིས་གཉིས་སྦེ་བྱོན་མ་ཤེས། ཏེ་དེ་བཟུམ་སྦེ་སྨྱུང་གནས་དང་ཨ་ནི་ཚུ་འདི་ཏེ་ཨ་ནེམ་གིས་ར་ཏེ་ག་ཏེ་ལུ་ར་འབད་དེ་འབད་ས་ཅིག་རུང་ཨ་ནེམ་གིས་ར་འགྱོ་སྟེ་ཏེ་ཨ་ནི་སྦེ་ར་མང་ཆེ་ཤོས་ཅིག་ཨ་ནེམ་གིས་ར་འགྱོ་སྟེ་ཁོང་དང་འདྲ་འདྲ་ར་ཨ་ནི་སྦེ་འགྱོ་སྟེ་ཡོད་ཟེར་ཞུ་ནི་མས་ལགས། ད་སོ་སོ་ནང་འདི་ཏེ་དམ་ཅིག་ཏེ་ཞུ་བ་ཅིན་འདི་ཏེ་འབད་ཚུགསཔ་འདུག་ཟེར་ཞུ་ནི་མས་ལགས། ད་ཆོ་ག་འབད་རུང་ག་ཅི་འབད་རུང་ཏེ་ཨ་ནེམ་ནང་ཅོག་ར་འཐདཔ་སྦེ་ཏེ་དགེ་སློང་གིས་གནང་དོ་བཟུམ་སྦེ་ར་ཕར་ཨ་ནི་སྦེ་ར་ལྷབ་ནི་ཡོད་ལགས། ཨིན་ལགས། ད་སྨྱུང་གནས་འདི་ཚུ་ནང་འདི་ཏེ་མང་ཤོས་ར་ཨ་ནེམ་འདི་ཚུ་བཞུགས་དོ་མས་སྨོ་ལགས། དེ་ལས་ལོ་མཆོད་ཨ་ནི་འདི་ཚུ་ཐད་ཁར་ལྷོདཔ་ད་ལུ་དགེ་སློང་འདི་ཚུ་བཞུགས་དོ་ནི་མས་སྨོ་ལགས། ཏེ་ག་དེམ་ཅིག་སྦེ་ཏེ་ད་ཨ་ནི་བཟུམ་མའི་ལོ་མཆོད་འདི་ཚུ་བཏང་ས་ནང་ལས་ཕར་ཏེ་ཨ་ནེམ་འདི་ཚུ་བཞུགས་ཏེ་འབད་བ་ཅིན་ཏེ་ད་ཨ་ནེམ་འདི་ཚུ་གིས་ཡང་ཏེ་ད་དགེ་སློང་དང་དབྱེ་བ་ག་ནི་ཡང་མེདཔ་སྦེ་ཏེ་ད་འགྲོ་དོན་འདི་ཚུ་མཛད་ཚུགསཔ་ཟེར་བའི་གི་ལོ་རྒྱུས་མས་སྨོ་ལགས། ཨ་ནི་གི་ཁ་ཐུག་ལས་འབད་བ་ཅིན། གོ་སྐབས་ར་གནང་པ་ཅིན་ཏེ་འབད་མ་ཚུགསཔ་འདི་མིན་ནུག་ཟེར་ཞུ་ནི་མས། ལགས་ཏེ་ད་མ་འོངས་པའི་ནང་ལུ་ལགས་ཏེ་ང་བཅས་མི་སེར་ཆ་ཁྱབ་ང་བཅས་ག་ཨིན་ཏེ་འབད་རུང་ལགས་ཏེ་ཨ་ནེམ་ཆ་ཁྱབ་ལུ་ཡང་ཏེ་ལོ་མཆོད་འདི་ཚུ་བཏང་ནི་སྨོ་ལགས། སྨྱུང་གནས་རྐྱངམ་ཅིག་མེན་པར་ཏེ་དགེ་སློང་འདི་ཚུ་ལུ་གོ་སྐབས་གནང་དོ་བཟུམ་སྦེ་ར་ཏེ་ཨ་ནེམ་ཆ་ཁྱབ་ལུ་ཡང་ཏེ་འགྲོ་དོན་ནང་བྱོན་ནི་གི་ཏེ་གོ་སྐབས་གནང་འོང་མནོ་བའི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ཨ་ནི་ལགས་ཏེ་ད་བུམོ་ང་ར་གི་ཁ་ཐུག་ལས་འདི་ད་ཆོས་འབད་མི་ཆ་ཁྱབ་ལུ་ད་ལྷག་པར་དུ་ཨ་ནེམ་ཆ་ཁྱབ་ལུ་འདི་གནམ་མེད་ས་མེད་ཡིད་ཆེས་དང་ཏེ་བརྩི་མཐོང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་འཇིག་རྟེན་པའི་ཁ་ཐུག་ལས་ལགས་ཏེ་ད་ནཱ་ཆོས་འབད་མི་ཆ་ཁྱབ་ལུ་ལྷག་པར་དུ་ཨ་ནེམ་ཚུ་ལུ་ལགས་ཡིད་ཆེས་འདི་ཚུ་ག་དེ་སྦེ་ར་འདུག་ག་ཟེར་ག་ཅི་སྨོ་ཟེར་ན་ད་ཨ་ནི་གི་མཁྱེན་དོ་འོང་ལོ་རྒྱུས་འདི་ཚུ་གོ་དོ་འོང་ལགས། ཨ་ནི་གི་སྐོར་ལས་ཅིག་གསུང་གནང་ལགས་ཨ་ནི། ལགས་སོ་བཀའ་དྲིན་ཆེ། དང་པ་ར་ ཏེ་ཡིད་ཆེས་བསྐྱེད་མི་དང་ཡིད་ཆེས་ཨ་ནི་སྦེ་ཡོད་ཟེར་གསུངམ་མས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨམ་སྲུ་འདྲན་འདྲ་གི་ཏེ་ད་རྒྱབ་སྐྱོར་འདི་ཨམ་སྲུ་གིས་ར་འབད་དགོ་པས་ལགས། ཏེ་བཀའ་དྲིན་ཆེ་ཟེར་ཞུ་ནི། ད་དེ་བཟུམ་སྦེ་གཙོ་བོ་ད་གཅིག་འདི་རང་ཨིན་པས་ལགས། ག་ཅི་ར་འབད་རུང་རང་གིས་ཚུལ་མཐུན་ཅིག་སྦེ་རང་གིས་འཚམས་ཤོས་ཅིག་སྦེ་གཅིག་འདི་རང་གི་ཁ་ཐུག་ལས་ཏེ་འཐུས་མ་ཤོར་ཅིག་འབད་དགོ་པས་ཟེར་ང་ར་གིས་ཨ་ནི་མནོཝ་མས། ད་ཨ་ནི་འབད་བ་ཅིན་འདི་ཏེ་ཡིད་ཆེས་མེདཔ་སྦེ་མེན་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཏེ་རུང་ག་ར་དམ་པའི་ཆོས་དང་ལ་ལུ་ཅིག་ཏེ་ནང་ཆོས་གོམས་འདྲིས་ཟེར་འབད་མི་ཙང་ཙ་ཨིན་པས་པ། ཏེ་ཨ་ནཱ་ཡང་ཆོས་ཧ་གོ་མི་ཙང་ཙ་ར་ཨིན་པས། ང་བཅས་བ་ལྷག་སྦེ་ཏེ་རུང་ཁོང་འདི་ཚུ་གིས་མཁྱེན་མས། ཨ་ནི་མཁྱེན་མི་འདི་ཚུ་གིས་ཏེ་ད་གནམ་མེད་ས་མེད་ངེ་རང་གི་ཡིད་ཆེས་ཡོད་ཟེར་ལ་ལུ་ཅིག་གིས་གདོང་ཁར་འཐོན་ཏེ་གསུང་མི་ཐོནམ་མས། ཏེ་སྡོམ་པ་ཅིག་ཞུ་སྟེ་འབད་ས་ཅིག་རུང་དྲག་དྲག་འོང་ཡི། ཁྱོད་ཀྱིས་ཨ་ནེམ་ཅིག་འབད་དེ་ངེ་རང་ཅིག་ད་ནཱ་ལས་ཕར་ད་ཏེ་ཁྱོད་ཀྱིས་དྲནམ་ཅིག་བསྟན་གནང་ཟེར་ལ་ལུ་ཅིག་གིས་ཨ་ནི་སྦེ་ཏེ་བཀའ་སློབ་གནང་སྦེ་ཐོནམ་མས། ད་གཅིག་ལས་ཧོན་ཏོ་ལས་ཏེ་ད་ལ་ལུ་རེ་རེ་གཉིས་གཉིས་ལུ་ཏེ་ད་ང་མ་ཡིན་པ་གཞོནམ་འདི་ཚུ་ལུ་ཡང་སྐུར་པ་བཏབ་མི་ཏེ་ཆོསཔ་གཞོན་མི་འདི་ཚུ་ལུ་ཡང་ཨ་ནི་སྦེ་བཏབ་མི་རེ་ཐོནམ་མས། ཏེ་ཐོན་མི་འདི་ཚུ་ཡང་ད་གཅིག་རང་གིས་དེམ་དྲནམ་ཅིག་བསྟན་དགོ་པས། ད་གཉིས་པ་ཅིག་ཏེ་ད་ཡིད་ཆེས་ཡོད་ན་མེད་ན་ད་ཡིད་ཆེས་བསྐྱེད་ན་མ་བསྐྱེད་ན་རང་གི་སེམས་ལུ་རག་ལས་པས་པ་ལགས། ཏེ་ཨ་ནི་ཏེ་དེམ་སྐུར་པ་མ་བཏབ་ཅིག་སྦེ་ཏེ་ཆོསཔ་འདི་ཚུ་ལུ་ཨ་ནེམ་ཅིག་ཟེར་ཚུགས་པ་ཅིན་ད་ག་ར་གིས་དེ་སྦེ་སྐུར་པ་བཏབ་ཁ་བཏང་ཨ་ནི་འབདཝ་མས་ཟེར་ཞུ་ས་ད་པ་ལས་མེན། ཏེ་ལ་ལུ་ཅིག་མ་མཁྱེནམ་སྦེ་ཏེ་ཞུ་དཔ་མས་པ། ད་ཝའི་ཨ་ནི་དགེ་སློང་འདི་གིས་ཅིག་འབད་བ་ཅིན་ཏེ་ད་དགེ་སློང་འདི་ཨ་ནི་འབད་བ་ཅིན་ཏེ་གྲྭ་ས་འདི་གི་མིང་བཏོན་ཏེ་ཨ་ནི་སྦེ་ཞུ་གསུང་མི་རེ་ཐོནམ་མས་པ་ལགས། ཨ་ནཱ་གྲྭ་ས་ནང་གི་དགེ་སློང་འདི་ཚུ་ཞུམ་མིན་ནུག་མས་ཟེར། ཨ་ནཱ་ནང་གི་ཨ་ནེམ་འདི་ཚུ་ཡང་ཞུམ་མིན་ནུག་ཟེར་ལ་ལུ་ཅིག་གིས་ཨ་ནི་སྦེ་ཐོནམ་མས་པ། ཏེ་ཨ་ནི་འདི་ཏེ་མ་གསུངས་པར་བཞུགས་པ་ཅིན་ལེགས་ཤོམ་ཨིན་པས་ཟེར། ད་གསུངས་ཏེ་ར་འབད་ས་ཅིག་རུང་ཕར་གྱི་འདི་ལུ་ག་ཅི་འབད་མི་ཚུགས་པས་པ་ལགས། ཏེ་ཁོ་ར་སྡིག་པ་བསགས་ནི་ཨིན་པས། ད་རེ་རེ་གཉིས་གཉིས་འདི་ཏེ་ད་ག་དེ་སྦེ་བྱུང་ཏེ་ག་ར་སོ་སོ་སྐྱེ་བོའི་སེམས་ཨིན་པས། ཏེ་མ་བྱུང་མིན་ནུག་པ་ལགས། ད་ཨ་ནི་སྦེ་འབདཝ་ད་ཡིད་ཆེས་བསྐྱེད་མི་འདི་ར་ར་འདུག། ཏེ་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་ཨ་ནི་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ད་ཆོས་འབད་མི་ཆ་ཁྱབ་ལུ་ལྷག་པར་དུ་ཨ་ནེམ་ཆ་ཁྱབ་ལུ་ཡིད་ཆེས་བསྐྱེད་ན་མ་བསྐྱེད་ན་འདི་ད་གཙོ་བོ་རང་གི་སེམས་ཨིན་པས། དེ་འབདཝ་ད་ལུ་རོགས་ཆོས་འབད་མི་ཆ་ཁྱབ་ལུ་དེ་སྦེ་སྐུར་པ་བཏབ་སྨོ་ལགས། བློ་མ་ཧན་པའི་གཏམ་འདི་ཚུ་ཏེ་ཨ་ནི་བཟུམ་སྦེ་སླབ་ནི་འདི་ཏེ་ང་བཅས་ཆ་ཁྱབ་ཀྱིས་ཏེ་སྤང་ར་སྤང་དགོ་པས་ཟེར་ཞུ་ནི་སྦེ་ཨིན་ལགས། འདི་ག་ར་གིས་ཏེ་ཐུགས་ཁར་བསྣམས་གནང་ནི་རེ་བ་ཡོད། ཏེ་ནཱ་ལས་ཕར་འདི་བཟུམ་སྦེ་ཏེ་མཛད་མ་ད་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ཨ་ནི་ལགས་ཏེ་ད་ལྟོ་ངེ་གི་དྲི་བ་འདི་གི་དྲི་བ་བཀོད་ནི་འབད་མི་འདི་གིས་ད་ཨ་ནེམ་ཆ་ཁྱབ་དང་ཆོས་འབད་མི་ཆ་ཁྱབ་ཏེ་དགོངསམ་མི་ཁྲེལ་འོང་མནོ་བའི་རེ་བ་བསྐྱེད་དོ་ལགས། ང་རའི་ཁ་ཐུག་ལས་འབད་བ་ཅིན་ལགས། ད་ངེའི་དྲི་བ་འདི་ལགས་ད་ག་ར་ཟེར་ཞུཝ་མེན་ལགས། ད་ཨ་ནི་རེ་རེ་གཉིས་གཉིས་སྨོ་ལགས། ད་རང་ཚེ་ཧེ་མ་གི་ལས་འཕྲོ་དང་འཁྲིལ་ཏེ་གིས་སྦེ་ཏེ་ལ་ལུ་དེ་སྦེ་ཨ་ནེམ་ནང་ལས་དགོངས་ཞུ་འབད་མི་ཡང་འདུག་ལགས། ཏེ་ཨ་ནི་ཁོང་ཆ་ཁྱབ་ལགས་ཏེ་ད་ཨ་ནེམ་ནང་ལས་དགོངས་ཞུ་འབད་དེ་གིས་སྦེ་ལགས་ཏེ་ད་ཁོང་ར་གི་མི་ཚེ་འདི་རང་འགྲོ་སྦེ་སྡོད་ནི་གི་གོ་སྐབས་དང་ཏེ་མི་ཚེ་གནས་སྟངས་འདི་ཏེ་ལེགས་ཤོམ་སྦེ་སྨོ་ལགས་སྐྱོང་སྡོད་ནི་གི་ཏེ་གོ་སྐབས་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ག་ཅི་སྨོ་ཟེར་ན་ད་དགེ་སློང་ཆ་ཁྱབ་འབད་བ་ཅིན་ལགས་ཏེ་དགེ་སློང་ནང་ལས་ཏེ་དགོངས་ཞུ་འབད་དེ་ཏེ་ལ་ལུ་སློབ་དཔོན་སྦེ་ཕྱག་ཞུ་མི་འདུག། ཏེ་ལ་ལུ་ད་ཚོང་རྐྱབ་སྦེ་དེ་སྦེ་མི་ཚེ་སྐྱོང་མི་ཡང་འདུག་ལགས། ཨ་ནི་བཟུམ་སྦེ་ར་ཏེ་ང་བཅས་ཏེ་ཨ་ནེམ་ཆ་ཁྱབ་ལུ་ཡང་གོ་སྐབས་ཏེ་ཡོད་ག་ཟེར་ལགས། ག་དེ་སྦེ་འགྱོཝ་མས་ག་ཨ་ནི་ཅིག་ལགས། ལགས་སོ། ད་འདི་གི་ཐད་ཁར་ཡོདཔ་ད་འདི་ད་ང་ར་དང་གཅིག་ཁར་ཏེ་མཉམ་རོགས་ང་ར་གི་ཆ་རོགས་འདི་ཚུ་གི་ཐད་ཁར་ཡོདཔ་ད་ལུ་མང་ཆེ་བ་ཅིག་རང་མགོ་རང་འདྲོངས་སྦེ་དེ་སྦེ་ང་གིས་མཇལ། ལ་ལུ་ཅིག་འདི་ཏེ་སློབ་སྟོན་པ་སྦེ་ཏེ་སློབ་གྲྭ་ནང་ལས་ཕར་ཏེ་ཨ་ནི་སྦེ་སློབ་དཔོན་སྦེ་ཕྱག་ཞུ་སྟེ་འདུག་ཟེར་ཞུ་ནི་སྦེ། ཏེ་ལ་ལུ་ཅིག་ཚོང་རྐྱབ་སྟེ་ཏེ་དགེ་སློང་ཨ་ནི་སྒྲུབ་བཟུམ་སྦེ་ར་ཏེ་ཨ་ནི་སྦེ་ཏེ་རོགས་ཏེ་རང་མགོ་རང་འདྲོངས་སྦེ་ཏེ་འདུག། ཏེ་ད་རེ་ཚ་གཉིས་ཚ་ཅིག་ཨ་ཙི་རེ་དཀའཝ་སྤྱད་མས། ཏེ་ད་རང་གི་ཏེ་སྤྱོད་པ་དྲི་དྲི་དང་གཅིག་ཁར་ཏེ་འཁྲིལ་དགོ་པས། ཏེ་ལ་ལུ་ཅིག་འདི་ད་མང་ཆེ་ཤོས་ཅིག་ར་ཏེ་ང་ར་གིས་ཏེ་མཇལ་ཨ་ནི་འབདཝ་ད་ང་ར་གི་ངོ་ཤེས་འཆམ་མཐུན་འདི་ཚུ་འདི་ཧ་ལམ་ཏེ་རང་མགོ་རང་འདྲོངས་སྦེ་ར་ཨ་ནི་སྦེ་ང་ར་གིས་ཨ་ནི་སྦེ་མཇལ་ཡི་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ཨ་ནི་ལགས། ད་སྤྱིར་བཏང་གི་དྲི་བ་འདི་དེམ་ཅིག་སྦེ་བཞག་ཞིན་ན་ད་དམིགས་བསལ་གྱི་དྲི་བ་ཨ་ནི་ཁྱོད་ར་དང་འབྲེལ་བ་ཡོད་པའི་གི་དྲི་བ་ཚུ་བཀོད་དགོ་པས་ལགས། ད་ཨ་ནི་ཁྱོད་ར་འདི་ད་དགེ་སློང་མའི་སྡོམ་པ་ཞུ་ནུག་སྨོ་ལགས། ད་འདི་གི་དཔའ་ཉམས་ཅིག་ག་ཅི་ཡོད་ག་ཟེར་ལགས། ཏེ་ཨ་ནི་ཁྱོད་ར་ཏེ་ད་རུང་མཚམས་ཚུ་བཅད་ནི་གི་འཆར་གཞི་དང་ཏེ་འདི་འབད་ཚུགས་པའི་གི་ལམ་ག་དེ་སྦེ་འདུག་ག་ཟེར་ཨ་ནི་གི་སྐོར་ལས་ཅིག་ལགས། ལགས་སོ། ད་སྤྱིར་བཏང་ད་ང་བཅས་ར་མི་ལུས་རིན་པོ་ཆེ་ཐོབ་ཙམ་ཅིག་གིས་དཔའ་ཉམས་ཅིག་བསྐྱེད་དགོ་པས་ཟེར་ཏེ་ཞུ་ནི་སྦེ་ཨིན། ཏེ་ད་ག་ཅི་སྦེ་ཟེར་བ་ཅིན་ད་ནམ་མཁའ་གང་ཁྱབ་སེམས་ཅན་གྱིས་ཁྱབ་ཟེར་ཨ་ནི་སྦེ་འདུག་པ། ཏེ་ཨ་ནི་འབདཝ་ད་ལུ་སེམས་ཅན་གྲངས་ མ་ཆད་པའི་གི་སྦུག་ན་ལས་ད་མི་ལུས་ཟེར་མི་འདི་ཏེ་སེམས་གཏིང་གི་སྡོད་ལུགས་བཟུམ་ཅིག་གིས་མིན་འདུག་ལགས། ད་འདི་ནང་ལས་ད་འབྲུག་རྒྱལ་ཁབ་ནང་སྐྱེས་ཏེ་གི་གཅིག་འདི་སྐལ་བ་བཟང་ནུག། དཔའ་ཉམས་ཅིག་འདི་བྱུངམ་མས་ཟེར། ད་གསུམ་པ་བསམ་ད་ལུ་ཏེ་ད་ང་བཅས་འཛམ་བུ་གླིང་ནང་ལུ་མི་དུང་ཕྱུར་བརྒྱད་ལྷགཔ་ཙམ་ཅིག་འདུག་པ་ལགས། ད་འདི་ནང་ལས་ཨམ་སྲུ་ཕྱེད་ཀ་དེ་ཅིག་ཨམ་སྲུ་ཨིན་པས་པ་ལགས། ད་ཨམ་སྲུ་གི་གྲལ་ཁར་ད་གཅིག་ང་ཚུད་ནུག། ཏེ་འདི་གི་ནང་དེ་ནི་ལས་ད་འབྲུག་རྒྱལ་ཁབ་ནང་མི་འབུམ་བདུན་ལྷགཔ་ཙམ་ཅིག་འདུག། ཏེ་ཕོ་ཆེ་མོ་ཆེ་སྦེ་ཕྱེཝ་ད་ད་ཕྱེད་ཀ་ཕྱེད་མོམ་ཅིག་ཨམ་སྲུ་ཨིན་པས་པ། ད་འདི་གི་གྲལ་ཁར་ཡང་གཅིག་ང་མས། ཏེ་ཨ་ནི་སྦེ་ཚུད་སྦེ་ཏེ་འདི་གི་གྲལ་ཁ་ལས་ད་སྡོམ་པ་ཞུ་ནི་གི་ཏེ་དེ་ལས་ཨམ་སྲུ་བརྒྱ་སྐོར་ཆ་ཅིག་གི་མེད་ཟེར་ཞུ་ནི་སྦེ་ཨིན་ལགས། སྡོམ་པ་ཞུ་ནི་གི་གོ་སྐབས་དེ་ཚེ་ན་ཧིང་ཏེ་སྐྱབས་རྗེ་རིན་པོ་ཆེ་གིས་གནང་འབདཝ་ད་ཏེ་བརྒྱ་ལྷགཔ་ཙམ་ཏེ་འདི་གི་གྲལ་ཁར་ང་ར་ཅིག་ཚུད་ཡོད་པས། ཏེ་འདི་གིས་ཏེ་ད་དཔའ་ཉམས་ཅིག་སྐྱེས་ཏེ་ཏེ་དེ་སྦེ་ཡོད། ད་འདི་སྐྱེ་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་ལུས་རིན་པོ་ཆེ་འདི་ཐོབ་པ་གནམ་མེད་ས་མེད་དཀའ་ཡི། ཏེ་དཀའཝ་ད་ད་སྡོམ་པ་ཨིན་ལས་རྐྱབ་རུང་ཨིན་ལས་རྐྱབ་རུང་ཏེ་ཚུལ་ཁྲིམས་འདི་གིས་ར་ཨིན་པས་སྲུང་དགོཔ་སྦེ་ཨིན་པས་པ་ལགས། ཏེ་དེ་ལས་གཅིག་འདི་ད་དོ་རུང་བཤེས་སྤྲིང་འདི་ཚུ་ནང་ལས་འབད་བ་ཅིན་ཁྲིམས་ནི་རྒྱུ་དང་མི་རྒྱུ་ས་བཞིན་དུ། ཡོན་ཏན་ཀུན་གྱི་གཞི་རྟེན་ཟེར། ད་ཡོན་ཏན་ཀུན་གྱི་གཞི་བཟུམ་ཅིག་གཞི་རྟེན་བཟུམ་ཅིག་ཏེ་སྡོམ་པ་འདི་ཨིན་མས་པ་ལགས། ཚུལ་ཁྲིམས་འདི་ཏེ་ཚུལ་ཁྲིམས་མེད་པ་ཅིན་འདི་ཏེ་མེད་ཐབས་མེདཔ་བཟུམ་ཅིག། ཏེ་དེ་ལས་ག་ཅི་འབད་རུང་ཏེ་ཚུལ་ཁྲིམས་འདི་ཏེ་དེ་ལས་ཡོན་ཏན་ག་དེམ་ཅིག་ཡོད་དེ་ར་འབད་ས་ཅི་རུང་སྡོམ་པ་འདི་མེདཔ་འགྱོ་བ་ཅིན་ཏེ་ཨ་ཙི་ཅིག་ནུས་པ་ཅིག་ཡང་ཐོན་མི་ཚུགས་པས། ཏེ་དེ་ལས་ད་ཏེ་དེ་ལས་ཨ་ནི་འབད་ནི་འདི་གིས་ད་ང་ཡང་ཏེ་འདི་ནང་ལུ་གོ་སྐབས་ཅིག་ཐོབ་སྦེ་སྦེ་ཏེ་ང་ར་གནམ་མེད་ས་མེད་དཔའ་ཉམས་སྐྱེས་ཏེ་གིས་སྦེ་ཏེ་ཨ་ནི་སྦེ་ཡོད། ད་སངས་རྒྱས་ཀྱི་གོ་འཕང་ཏེ་གནམ་མེད་ས་མེད་རྒྱ་ཆེན་མོ་སྦེ་རང་གིས་ཏེ་རྗེ་བཙུན་སྒྲོལ་མ་ལྟ་བུ་སྦེ་ཏེ་དེ་བཟུམ་སྦེ་འགྱོ་མ་ཚུགས་ཏེ་འབད་ས་ཅི་རུང་ད་ཤུལ་མ་ཏེ་དེ་བ་ལྷག་པའི་གི་ད་ང་ར་མི་ལུས་རིན་པོ་ཆེ་ཅིག་ཏེ་ད་ལོག་སྟེ་ར་ཏེ་ཨ་ནི་སྦེ་ཐོབ་ནི་གི་ཏེ་ད་ཅིག་འབད་བ་ཅིན་ད་ང་བཅས་འདི་ལུ་དཔའ་ཉམས་འབྱུང་དགོཔ་འདི་ཏེ་ངེས་ཏིག་མས་པ་ལགས། ད་ཅིག་འབད་བ་ཅིན་སློབ་གྲྭ་ནང་བཟུམ་ཅིག་སྦེ་བཞག། སློབ་གྲྭ་འདི་ནང་ལུ་གི་སློབ་ཕྲུག་བརྒྱ་སྐོར་ཆ་ཅིག་ནང་ལས་དོ་དམ་ཅིག་བསྟེན་པ་ཅིན་འདི་ལུ་དཔའ་ཉམས་ཅིག་འབྱུངམ་མས་པ་ལགས། ཏེ་ད་དེ་ལས་ཡང་ཁྱབ་ཆེ་བ་ད་ང་བཅས་འབྲུག་རྒྱལ་ཁབ་ནང་གི་ཏེ་དེ་ལས་བློན་ཆེན་བཟུམ་ཅིག་བློན་པོ་བཟུམ་ཅིག་ཏེ་མི་མང་ཧེང་དེ་སྦེ་སྦུག་ན་ལས་ཅིག་ཐོབ་ཞུ་བ་ཅིན་འདི་ལུ་དཔའ་ཉམས་ཅིག་འབྱུངམ་སྨོ་ལགས། ད་ནང་ན་ལས་རོགས་ཕྱག་ལཱ་ག་དེམ་ཅིག་ཡོད་དེ་ར་འབད་ས་ཅི་རུང་ཕྱི་མི་སྦུག་ན་ལས་དཔའ་ཁེ་ཁེ་ཅིག་ཨིན་པས། ཏེ་དེ་ལས་ཏེ་གཅིག་འདི་ད་ང་བཅས་ཕྱི་རྒྱལ་ཁབ་ལས་མར་ཨ་ནི་སྦེ་ཁ་ཤས་རྒན་ཤོས་ཀྱིས་སྦེ་ཨ་ནི་སྦེ་བི་ཟ་ཨ་ནི་སྦེ་ཐོབ་ནི་འདུག་པ་ཏེ་སྨོ་ལགས། ཨ་ནི་ནང་ལས་མི་མང་ཧེང་དེ་ནང་ལས་གཅིག་གིས་ཐོབ་ད་ལུ་གནམ་མེད་ས་མེད་བསོད་བདེ་བསོད་ནམས་དཔའ་ཉམས་སྐྱེས་ཏེ་རང་དགའ་ཚོར་སྐྱེས་ཏེ་སྡོདཔ་མས་པ་ལགས། དེ་བ་ལྷག་པའི་ཏེ་ང་ར་ཡང་སྡོམ་པ་འདི་ཐོབ། སྡོམ་པ་འདི་ཞུ་ནི་གི་གོ་སྐབས་ཐོབ་འབདཝ་ད་ཏེ་ང་མི་ལུས་རིན་པོ་ཆེ་ལོག་ཐོབ་ནི་གི་ཏེ་ལོག་ཐོབ་ནི་གི་བི་ཟ་ཐོབ་ཐོབ་བཟུམ་མའི་གི་ཏེ་ང་ར་དགའ་བ་ཨ་ནི་སྦེ་དཔའ་ཉམས་དང་དགའ་བ་ཨ་ནི་སྦེ་ར་བྱུང་ཡི་ཟེར། ད་མཚམས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་སྔོན་འགྲོ་ཅིག་ཏེ་སྔོན་འགྲོ་འདི་ཏེ་ང་བཅས་མར་ན་ཧིང་ཟླཝ་བརྒྱད་དེ་ཅིག་ཁར་ང་བཅས་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཟླཝ་བཞི་དེ་ཅིག། ད་ལོ་གསུམ་གྱི་ཐད་ཁར་ལྷོདཔ་ད་ཏེ་ད་ལྟོ་ཏེ་ད་ང་བཅས་ཨ་ནེམ་གྱི་སྒྲུབ་ཁང་འདི་ཏེ་དགེ་སློང་གི་བཟུམ་སྦེ་དེ་སྦེ་གནམ་མེད་ས་མེད་ཨ་ནི་མངམ་སྦེ་མེད་ཟེར་ཞུ་ནི་སྦེ་ཨིན་ལགས། ད་དེ་ཡང་ཅིག་འབད་བ་ཅིན་ཀི་ལ་དགོན་པ་ཨིན་མས། ཀི་ལ་དགོན་པ་ནང་རོགས་ཨ་ནི་སྡེ་ཚན་ཅིག་རོགས་གནང་སྟེ་ར་ཡོད། ཏེ་ལོ་གསུམ་ཐེངས་གཉིས་པ་ཨིན་ན་དང་པོ་འདི་ཚར་སོང་ནུག། ཏེ་ཨ་ནི་གནང་སྟེ་འདུག། ཏེ་ང་བཅས་ཐད་ཁར་ལྷོདཔ་ད་ལས་ད་ལོག་ཤུལ་ལས་ཏེ་གོ་སྐབས་དེ་སྦེ་གནང་ནི་གི་འཆར་གཞི་འདུག། ཏེ་ཨ་ནཱ་ཏེ་ལོ་གསུམ་བཅད་ནི་གི་ཨ་ནི་འཆར་གཞི་དེ་སྦེ་ར་ཡོད་ཟེར་ཞུ་ནི་ཨིན། འདི་ད་ཅི་ལོ་ཨ་ནི་ཁྱོད་ར་ཏེ་འཛིན་གྲྭ་དགུ་པ་མཇུག་བསྡུ་བསྡུཝ་ཅིག་མས་སྨོ་ལགས། ཨ་ནི་འབདཝ་ད་ལུ་ད་ལྟོ་འབད་བ་ཅིན་ག་ཅི་ར་ཟེར་དོ་ག། ད་ནཱ་ལས་ཕར་གྱི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ཨ་ནི་ཁྱོད་ར། ལགས་སོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་ར་གྲྭ་ས་ཤེས་རིག་གི་ཨ་ནི་ནང་ལས་སྦེ་ཤེས་རིག་གི་ལས་སྦེ་ཟེར་བཏང་ནི་ཡོད་པ་ལགས། གཙུག་ལག་ནང་ལས་སྦེ། ཨ་ནི་སྦེ་འབདཝ་ད་ད་ལྟོ་སྤ་རོ་ཤར་པ་ཨ་ནི་ཤར་པ་སློབ་གྲྭ་ཆུང་བ་ནང་ལུ་ཏེ་ཨ་ནི་གྲྭ་ས་གི་ཨ་ནི་ཤེས་རིག་ལས་སྦེ་ཨ་ནི་སྦེ་ཕྱག་ཞུ་སྟེ་ཡོད་ལགས། ཏེ་ད་ལྟོ་ཟླཝ་བཞི་སྐོར་ཆ་ཅིག་འགྱོ་ཡི་ལགས། ཏེ་ཧེ་མ་འབད་བ་ཅིན་དགེ་སློང་རྐྱངམ་ཅིག་ཨ་ནི་སྦེ་བཏང་སྲོལ་འདུག། ད་ད་རེས་ནངས་པ་འབད་བ་ཅིན་ན་ཧིང་ཏེ་ཨ་ནེམ་ང་བཅས་ཨ་ནེམ་ཚུ་ལུ་གོ་སྐབས་འདྲ་འདྲ་གནང་སྦེ་ཏེ་འདི་ནང་ལུ་ཨ་ནི་སྦེ་ཕྱག་ཞུ་ནི་གོ་སྐབས་ཅིག་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་འོངས་པའི་འཆར་གཞི་ག་ཅི་ར་ཡོད་ལགས། ད་མ་འོངས་པའི་འཆར་གཞི་འདི་ད་ཏེ་ཐད་ཀར་དུ་དེ་སྦེ་ཞུ་མི་ཤེས་པས་ལགས། ད་གདོང་ཁར་ཡང་ཧེ་ཅིག་ཅིག་ང་བཅས་འཆར་གཞི་ཨ་ནི་སྦེ་སོང་སྟེ་བྱུང་མས་པ་ལགས། ཏེ་ད་ལྟོ་འདི་ང་ར་ཨ་ནི་སྦེ་ ད་གྲུབ་ཁ་ཅིག་ཐོབ་འབད་བ་ཅིན་ལས་མཚམས་བཅད་ས་གི་ཨ་ནི་ཐོབ་སྦེ་རིམ་པ་ཅིག་ཁྲིད་དེ་འབད་བ་ཅིན་ད་དང་པ་ར་ཐོན་བཏང་ནི་གི་མནོ་བསམ་ཅིག་ཏེ་དེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ཨ་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ཏེ་ཨ་ནི་གི་ཁ་ཐུག་ལས་ལགས་ཏེ་ད་ཆོས་དང་འབྲེལ་བའི་ཏེ་སེམས་ཤུགས་སྤྲོད་ནི་གི་དོན་ལས་ལགས་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་ཀྱི་དོན་ལུ་དང་ལྷག་པར་དུ་ང་བཅས་ཨམ་སྲུ་ཆ་ཁྱབ་ཀྱི་དོན་ལུ་ཏེ་ལམ་སྟོན་ཅིག་ག་ཅི་ར་གསུང་ནི་ཡོད་ག་ཟེར་ལགས། ལགས་སོ་བཀའ་དྲིན་ཆེ། ད་ང་བཅས་ཀྱི་སེམས་ཤུགས་ཟེར་ཞུ་རུང་འདྲ་ཡོད། ང་བཅས་ཨམ་སྲུ་འདི་ཚུ་ད་འབད་མ་ཚུགས་མི་འདི་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་འབད་ནི་འབད་ཚུགས་པས། ཏེ་ང་ད་ཅི་ཞུ་དོ་བཟུམ་སྦེ་བདེ་གཤེགས་སྙིང་པོ་འདི་ཏེ་གཞི་བདེ་བར་གཤེགས་པའི་གི་སྙིང་པོ་འདི་ད་ང་བཅས་ལུ་ཡང་འདུག་ཟེར། ཨམ་སྲུ་ལུ་ཡང་འདུག། ཏེ་ད་འབད་མ་ཚུགསཔ་འདི་མིན་འདུག་ཟེར། ཏེ་དེ་ལས་གདོང་ཁར་ཐོན་ཏེ་འབད་དགོཔ་འདི་ག་ནི་བ་ཁག་ཆེ་ཟེར་མནོཝ་མས་ལགས། གཅིག་འདི་ད་ཨིན་ཅི་མིན་ཅི་ད་ཆོས་འབད་གེ་ཟེར་བ་ཅིན་ཏེ་ད་གོ་ལ་དམརཔོ་ཅིག་གྱོན་ཏེ་འབད་དགོ་ག་ཟེར་འདི་མི་དགོ་ཟེར་ཞུ་ནི་སྦེ་ཨིན་ལགས། ད་གོ་ལ་གི་ཁྱད་པར་མེན་པར་འབད་ཞིནམ་ད་ང་གིས་ད་ནང་ན་སེམས་ཀྱི་ཁྱད་པར་ཅིག་ཕྱེ་ཞིནམ་ད་ལུ་ད་ནང་ན་གི་སེམས་ཀྱིས་འབད་ཏེ་ཆོས་ཟེར་མི་འདི་ར་སེམས་བཅོ་ཁ་རྐྱབ་ནི་ཨིན་པས། ཏེ་ད་དེ་བཟུམ་སྦེ་ནཱ་ཅིག་གོམས་འདྲིས་ནང་ཕར་བཞུགས་མི་ལེ་ཤ་འདུག། ད་རེས་ནངས་པ་ཨམ་སྲུ་མང་ཆེ་བ་ཅིག་ར་ཨམ་སྲུ་སྦེ་དེ་སྦེ་མཇལ་ཡི་ལགས། ང་གིས་ལེགས་སོ་སློབ་དཔོན་རིན་པོ་ཆེ་གིས་རུང་ཨ་ནི་ནཱ་ཅིག་གོམས་འདྲིས་ཟེར་མི་གི་ཨ་ནི་ཅིག་ནེམ་འབད་ཞིནམ་ལས་ཏེ་རུང་འདི་ནང་ལུ་སྨོན་ལམ་བཏང་པ་ཅིག་འགྱོ་རུང་ཨམ་སྲུ་འདི་ཚུ་ཏི་རུ་རུ་སྦེ་མང་ཆེ་ཤོས་ཅིག་ར་ཨམ་སྲུ་འདི་ཚུ་དེ་སྦེ་མཇལ་ཡི། ད་ཨ་ནི་འོངམ་ད་ལུ་སེམས་ཤུགས་འདི་མ་པ་ཨམ་སྲུ་འདི་ལུ་མེདཔ་མེན་མས་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཆ་ཁྱབ་ལུ་ཡང་ཏེ་སངས་རྒྱས་པའི་གི་ལམ་འདི་འདུག། ཏེ་རྗེ་བཙུན་སྒྲོལ་མ་བཟུམ་ཅིག་གིས་ཏེ་སེམས་ཤུགས་འདི་ང་བཅས་རྗེ་བཙུན་སྒྲོལ་མ་བཟུམ་སྦེ་འབད་དགོ་པས་པ་ཞུ་ནི། ད་མོ་བཟུམ་ཅིག་འདི་ང་བཅས་ཀྱིས་འབད་མ་ཚུགས་ཏེ་འབད་ས་ཅིག་རུང་ཏེ་དེ་ལས་ང་བཅས་ཀྱིས་རྗེ་བཙུན་སྒྲོལ་མ་གིས་མཛད་དོ་བཟུམ་ཅིག་སྦེ་འགྱོ་བཅུག་ཟེར་སྨོན་ལམ་ཡང་དེ་སྦེ་བཏབ་དགོ་པས། ཏེ་ང་བཅས་འབད་མ་ཚུགསཔ་འདི་ཏེ་མིན་འདུག་པ་ལགས། ཏེ་དེ་ལས་དམ་པའི་ཆོས་ཅིག་སྒྲུབ་སྟེ་འབད་ས་ཅིག་རུང་འདྲ། ཏེ་ག་ཅི་ར་འབད་དེ་འབད་ས་ཅིག་རུང་འདྲ། ཨིན་ཅི་མིན་ཅི་ཏེ་ད་ང་བཟུམ་སྦེ་ཏེ་ཨ་ནེམ་ནང་འཛུལ་ཏེ་འབད་དགོ་ག་ཟེར་དེ་སྦེ་འབད་མི་དགོ། ཏེ་ག་ར་ཨ་ནེམ་ནང་འཛུལ་ཏེ་ཆོས་འབད་ཟེར་ག་གོ་ལ་དམརཔོ་འདི་གྱོན་ཏེ་ཟེར་ག་ལས་གནམ་མེད་ས་མེད་མཐོང་། ཏེ་དེ་ལས་རང་རང་སོ་གི་དོན་འབད་དགོ་པས། ཏེ་དེ་སྦེ་ད་རེས་ནངས་པ་ནཱ་ཅིག་གོམས་འདྲིས་ནང་ལས་ཕར་བྱོན། ཏེ་དེ་དང་འཁྲིལ་འཁྲིལ་བའི་བཀའ་སློབ་འདི་ཚུ་ཉན། ཏེ་རང་གི་ཉམས་ལེན་ཅིག་ཏེ་ད་རེས་ནངས་པ་སྔོན་འགྲོ་ཡང་ཨ་ནི་སྦེ་གནང་སྲོལ་འདུག་པ། ཨམ་སྲུ་འདི་ཚུ་མངམ་ར་ད་རེས་ནངས་པ་རུང་སྔོན་འགྲོ་གནང་ས་མི་འདུག་ལགས། ཁ་ཙ་ཁ་ཉིནམ་ཨམ་སྲུ་བཞི་ནང་ཅིག་ང་དང་གཅིག་ཁར་ཨ་ནི་སྦེ་ཏེ་མར་སློབ་དཔོན་སྐུ་མདུན་ལུ་ཨ་ནི་སྦེ་མཇལ་ཡི། ཏེ་ཁོང་རུང་སྔོན་འགྲོ་གནང་བའི་སྒང་ཨིན་ཟེར་ཨ་ནི་སྦེ་མཇལ་ཡི། ཏེ་ད་ཅི་ཁ་ཏེ་ད་རེས་ཞུ་ནི་ཟེར་རུང་ཨ་ནི་ར་ཨིན་ལགས། ད་ང་བཅས་ཨམ་སྲུ་འདི་ཚུ་གིས་ཏེ་བློ་སྟོབས་འདི་ཨ་ནི་སྦེ་ར་མ་ཞན་པར་ཏེ་གདོང་ཁར་ཐོན་ཏེ་ར་ཏེ་ཨ་ནི་སྦེ་མཛད་གནང་ཟེར། ཏེ་ནཱ་ལས་ཕར་འབད་རུང་མཛད་མཛད་དགོ། ཏེ་ང་བཅས་ཀྱི་ད་མི་རློབས་ཀྱི་གྱངས་ཁ་ལས་འབད་བ་ཅིན་ཕོ་སྐྱེས་མངམ་ར་ཨ་ནི་སྦེ་གདོང་ཁར་ཐོན་སྦེ་ང་བཅས་ཨམ་སྲུ་ཉུང་ཉུང་ཉུང་སུ་ཅིག་གིས་མིན་འདུག་པ་ལགས། གདོང་ཁར་ཐོན་འབད་མི། ཏེ་ཨ་ནི་སྦེ་འབདཝ་ད་ད་ཡོན་ཏན་འདི་ད་འདྲན་འདྲ་འདུག་ཟེར། ད་ཨམ་སྲུ་འདི་ཚུ་གདོང་ཁར་ཐོན་མ་ཐོན་མི་ཁྱད་པར་ཅིག་མེད་པ་ལགས། ཏེ་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་འབད་ཚུགས་མ་ཚུགས་པའི་ཁྱད་པར་མེན། འབད་མ་འབད་གི་ཁྱད་པར་ཅིག་མེད་པ། ད་འབད་འབད་དེ་ལྟ་བའི་སྒང་ལས་ད་ཨ་ནི་མཛད་དེ་ལྟ་བའི་སྒང་ལས་ཏེ་འབད་མ་ཚུགསཔ་འདི་ཏེ་ཨམ་སྲུ་གིས་མིན་འདུག་པ་ལགས། ག་ཅི་གི་ཐད་ཁ་ལས་འབད་རུང་རུང་ལྕོགས་གྲུབ་གནམ་མེད་ས་མེད་ལྕོགས་གྲུབ་ལྡན་ཏོག་ཏོ་འདུག། ཏེ་ཡོད་པ་གིས་མི་བཏུབ་པས་པ། གདོང་ཁར་ཐོན་ཏེ་ཏེ་འབད་དགོ་པས་ང་བཅས། ཏེ་ཨ་ནི་སྦེ་ར་གདོང་ཁར་ཐོན་ཏེ་ར་མཛད་དེ་གིས་སྦེ་ཨ་ནི་སྦེ་བཞུགས་གནང་ཟེར་ཨ་ནི་སྦེ་ཞུ་ནི་སྦེ་ཨིན་ལགས། ལགས། ཨ་ནི་ལགས་ད་རེས་ཨ་ནི་དང་ཆ་མཇལ་སྨོ་ལགས། ཆོས་དང་འབྲེལ་བ་ཡོད་པའི་སྨོ། ང་བཅས་ཨམ་སྲུ་ཆ་ཁྱབ་ལགས་ཆོས་དང་འབྲེལ་བ་ག་དེ་སྦེ་ཡོད་ག། དེ་གི་ལོ་རྒྱུས་སླབ་སྦེ་ང་ད་རེས་གནམ་མེད་ས་མེད་བསམ་པ་རྫོགས་ཅི་ལགས། ང་ར་ད་ལྟོ་སེམས་ཡང་ཐོལ་ཐོལ་སྦེ་སྨོ་ལགས་དགའ་ཏོག་ཏོ་སྦེ་འོང་མས་ཟེར་ཞུ་ནི་ལགས། ཏེ་ད་རུང་ལོགས་སུ་སྦེ་ཞུ་དགོ་པས། ཏེ་ང་ར་ཁ་ཐུག་ལས་ཏེ་ད་གནམ་མེད་ས་མེད་ངལ་རངས་དང་ཡིད་ཆེས་ཡོད་ཟེར་ཞུ་ནི། ཏེ་ཨ་ནི་ཏེ་ད་རེས་དུས་ཚོད་བཏོན་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་སྨོ་ལགས། ཏེ་ད་ཆོས་དང་འབྲེལ་བ་ཏེ་ཨམ་སྲུ་ཚུ་གི་ཁ་ཐུག་ལས་ལགས་ཏེ་ག་དེ་སྦེ་ཡོད་ག་ཏེ་ཁ་གསལ་སྦེ་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་ལུ་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། ཏེ་ཨམ་སྲུའི་འགན་ཁུར་འབག་སྟེ་འཇིག་རྟེན་པའི་བྱ་བ་མཐར་ཕྱིན་ཚུགས་པའི་གོ་སྐབས་ལེན་དང་ལེན་བཞིན་དུ་ཡོདཔ་མ་ཚད་དམ་པའི་ཆོས་ཀྱི་ཁ་ཐུག་ལས་ཡང་ཨམ་སྲུ་ཚུ་གིས་འགན་ཁུར་འབག་སྟེ་གནས་སྐབས་ཆོས་ཀྱི་སྒོ་ལས་བསྟན་པ་འཛིན་སྐྱོང་སྤེལ་གསུམ་གནང་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ཚུགས་པའི་གོ་སྐབས་འདི་ང་བཅས་ལུ་ཡོདཔ་ལས་ཨམ་སྲུ་ཚུ་སེམས་ཤུགས་མ་ཞུམ་པར་གདོང་ཁར་འཐོན་གནང་ཟེར་ཞུ་ནི་ཨིན། ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ། ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་ཉིམ་ཤོང་སྤྱི་འོག་གཉིས་ཀྱི་བཀྲ་ཤིས་ཆོས་གླིང་ལྷ་ཁང་གསར་སྒྲུབ་ཀྱི་རབ་གནས་རྟེན་འབྲེལ་འདི་སྤྱི་ཟླ་དང་པའི་སྤྱི་ཚེས་31ལུ་གཞུང་གྲྭ་ཚང་གི་རྡོར་སློབ་མཆོག་གི་དབུ་བཞུགས་ཐོག་གནང་ནི་ཨིནམ་ལས་རྒེད་འོག་གི་ཕྱི་ཁར་སྡོད་མི་མི་སེར་ཡོངས་དང་དད་འདུན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་17པ་འདི་རང་ཟླ་12པའི་ཚེས་20ལས་23། སྤྱི་ཟླ་དང་པའི་སྤྱི་ཚེས་30ལས་3ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་དང་འབྲེལ་བ་ཡོད་པའི་ཆོས་སྡེ་དང་འདོད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་གིས་སྦེ་བྱོན་གནང་ཟེར་ཨིན་མས། གཞན་ཡང་འདོད་འདུན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་གསོལ་ཇ་རེ་དྲང་འདོད་ཡོད་པ་ཅིན་1764628་དེ་ལས་17715496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅི་ཅི་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཡོད་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296ཀླད་ཀོར་3དང་སྨན་བྱིན་མི་དང་གཅིག་ཁར་ 9195234358དང་དེ་ལས་མི་ཉུངམ་དང་གཅིག་ཁར་ 919934690023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, a warm welcome to BBS News. I'm Samten Dolkar and these are the headlines. First NA sitting of fourth Parliament commences with MP elects taking oath of affirmation of office. Priority bus lane in Thimphu draws mixed public reactions. And Kanakha irrigation infrastructure construction contract terminated after three extensions. The first sitting of the National Assembly of the fourth Parliament commenced today as the 10-day petition period ended yesterday. MPs of the ruling party PDP and the opposition party BDP took the oath of affirmation of office at the National Assembly Hall. During the event, Panbang's Member of the Parliament Lungten Dorji and Tashichhoeling MP Sangay Khandu were elected as the Speaker and Deputy Speaker of the National Assembly, respectively. They were elected through a secret ballot. The National Assembly's first sitting began with the Secretary General of the National Assembly, Duba, reading out His Majesty's Kasho. The member-elects of the National Assembly then adorned their blue scarves and patta and kenta. They then took the oath or affirmation of office administered by the Chief Justice of Bhutan as per the third schedule of the Constitution of the Kingdom of Bhutan. Lungten Dorji of Panbang constituency in Zhemgang secured 46 votes and got elected as the Speaker of the House. According to the National Assembly, the Speaker presides over the National Assembly, enforces its rules for the orderly conduct of the proceedings, and is also responsible for nominating candidates to constitutional posts. Meanwhile, Sangay Khandu, representing Tashichhoeling constituency of Samtse, secured 40 votes and was elected as the Deputy Speaker. The Deputy Speaker presides over the proceedings in the absence of the Speaker. This is Deki Lhazom for BBS News. Restaurant and hotel owners of Panbari in Tading Gewog of Samtse are urging authorities to allow regional tourists and day visitors to explore beyond the Amochu Bridge. They are seeking authorization to allow the visitors to explore up to Panbari. Currently, regional tourists are only allowed till the Amochu Bridge. This, they say, has left businesses on missing out on potential customers. Every day, around 20 to 30 regional tourists or day visitors, mostly from nearby Indian towns, visit Amochu Bridge, take pictures, and then go back. Locals believe that lifting the restrictions and allowing visitors to explore beyond the bridge would help the already struggling businesses. They say Panbari, which is located a few kilometers from Amochu, would serve as a good tourist attraction. Available यसरी छोडिदियो भने चाहिँ, अब इन्डियन टुरिस्ट छोडिदियो भने चाहिँ अब यसो If regional tourists can come to Panbari, they will find a special place. We have a waterfall by the road, and Panbari is on a hill with clean air. Tourists will really like it here, and it will help us make more money. Available गाडी पनि हुन्छ, त्यहाँदेखि हामीलाई सबै राम्रो पनि हुन्छ। ཨ་མོ་ཆུ་ནང་ནས་འགྱོ་སྦེ་བལྟ་བ་ཅིན་ཨ་ནཱ་ལུ་ཉིནམ་གཅིག་ནང་ག་རི་ 10 to We see around 10 to 15 Indian tourists come to the Amochu Bridge every day. If they can go further, it would really help us. They might check out some shops along the highway and buy things. Right now, our business is not doing so well. ད་ལྟོ་བྷུ་ཊ་ནིསི་ཨམ་ཅིག་འགྱོ་ད་ཨམ་ཅིག་ང་བཅས་བིཛ་ནེསི་ཨིམ་པུརུབ་མེནཊ་ཨམ་ཅིག་མེད། उनीहरू आयो भने चाहिँ हामीलाई फाइदा निकै हुन्छ। It would be great if they are allowed till Panbari. Our business isn't doing well because there are not many cars traveling along this route these days. If tourists are allowed, they might visit our restaurant and help us earn a good income. बाटोतिर बसेर त्यो भएर हामीलाई फाइदा हुने रहेछ sir. According to the Immigration Rules and Regulations of the Kingdom of Bhutan 2023, no foreigner shall enter or pass through designated immigration areas unless authorized by an immigration officer. A foreigner shall be required to obtain a route permit to travel to places not specified in his or her immigration permit. Currently, day visitors can come to Bhutan for 24 hours and move within designated zones in districts or towns. In Samtse, visitors are allowed to go up to Gurung Basti, Salshing and Pudune. While many day visitors from nearby bordering towns enter Samtse frequently, no tourists from other parts of India or other countries have visited the district since the border gates reopened in September 2022. For Pasang Dorji in Samtse, Karma Samten Wangda, BBS News. The pilot bus priority lane finally started last week, more than 6 months after it was first announced. The priority bus lane allows buses, ambulances, vehicles with two or more passengers, and fire, police, emergency and VVIP vehicles to ply on the left lane during peak hours. While some say the initiative is a commendable effort by the authorities concerned to ease traffic congestion, some are unsure whether Bhutan is ready for priority bus lanes yet. From 7 to 10 in the morning and 3:30 to 6:30 in the evening, the vehicles that are listed eligible to use the priority lane category can drive on the left lane, while the private cars and taxis are required to drive on the right lane between Babesa Zero and the Changzamtog flyover bridge. According to city bus drivers and their passengers, this initiative of designating lanes has reduced traffic congestion for them and consequently made it easier to reach bus stops and their destination on time. ང་རྐྱངམ་ཅིག་ལུ་ཕན་ཐོགས་ཟེར་ཞུཝ་མེན་ལགས། ང་བཅས་སི་ཊི་བཱས་ནང་འཁོད་ནང་འཛུལ་མི Actually, it has not only benefited me, but also passengers who take the city bus. In the past, it used to take us around 25 to 30 minutes to arrive at Changzamtog, and now we are able to reach here within 20 to 21 minutes. འགོ་བཙུགས་པའི་ནམ་དུས་ལུ་རོགས་ཤེས་ཐོམ་ཚུ་གིས་ད་རོགས་ཀྲིག་ཀྲི་བཱས་ཀྱི་ལའིན་ཨིན་མས་ཟེར་རོགས་ཁོང་ར་གིས་ལའིན་ནང་འཛུལ་དོ་མས་ལགས། As per me, it's really convenient to travel in a city bus. It's a public service, a very good idea, although, and it's really hard to get seat sometimes while traveling long ways, like going to a hospital and towns. I take the taxi every day to office, and usually there's traffic congestion on both sides of the lanes. But since the past week, with the new priority lane policy, the right side, the much faster lane, is much more congested, but the bus lane is much more easier. And also, I think it discourages the people to take taxi and take more cars. So I think it's a good work on carbon emission as well. However, the initiative was not well received by everyone, especially taxi drivers. The Taxi Association says it will only increase traffic congestion for them and suggested that they too should be allowed to ply on the left lane. We appreciate and we always recommend it for their initiatives la. But however, but we receive several complaint from the taxi operators regarding that bus priority lane. The bus priority lane has impact for their daily earning incomes. So on top of that, there is high risk of the getting that accidents. And on top of that, taxis are not happy since this priority lane is not appropriate for in our country. ད་ང་བཅས་ཀྱིས་གསོལ་འདེབས་ག་ཅི་ཞུ་ནི་སྨོ་ཟེར་བ་ཅིན་ཁོང་བཱས་འགྲོ་འགྲུལ་འབད་ཚར་རུང་ང་བཅས་གླ་འཁོར་ཡང་འགྲོ་འགྲུལ་འབད་ནི་ཡོདཔ་ཅིག་ཏེ་བཱས་སྒུག After the city bus service started the bus priority lane, we faced many problems. First of all, it has affected our business a lot. Our request is that they allow taxis to ply and stop on the bus lane. We would be very grateful if they can consider this. When we cannot ply on the bus lane with one passenger, it affects us a lot. Sometimes the lone passengers happen to be late for an appointment at the hospital or their work. That's why, when we are not allowed to ply on the bus lane, we lose passengers. We want the bus priority lane project to terminate or allow taxis to ply on the bus lane. འགྲོ་འགྲུལ་འབད་མི་གི་མི་འདི་ཚུ་གཡས་ཁ་ཐུག་བཞག་གླ་འཁོར་འདི་གཡོན་ཁ་ཐུག་ལས་འགྱོ་དགོཔ་ད་ལུ་ཏེ་ནཱ་ལས་མར་མི་འབག་སྟེ་འགྱོ་རུང་མར་ལས་འོང་མི་སྐབས་སུ་གླ་འཁོར་འདི་སྟོངམ་སྦེ་ར་འགྱོ་དགོཔ་ཐོནམ་མས། They added that the traffic will be more congested after the schools resume. Moreover, they cannot use the old Babesa Highway as an alternate route during peak hours, as most passengers usually wait on the expressway. Likewise, some netizens also took to social media expressing their views that it is too soon for Bhutan to start the priority bus lane. One person commented that the initiative is another failure in progress, stating that this will cause a misery of traffic jam for other vehicles without additional lanes. To this, The City Bus Service Office said it will be too late if the initiative doesn't kick off now. The director of the City Bus Service added that a study by the International Finance Corporation, a member of the World Bank Group, indicated that it will take at least 2 hours to reach Babesa Ziro from Chubachu by 2040 if they don't act now. While there is no space to widen the road, he added, they will have to make do with whatever they have right now. In addition, the director added, the initiative will encourage carpooling and use of public transport, thereby reducing traffic congestion, vehicular emissions, and also support the economy by reducing the import of fuel and vehicle spare parts. Thimphu Thromde, in collaboration with City Bus Service, Thimphu Traffic Division, and Bhutan Construction and Transport Authority, initiated the pilot bus priority lane project. This is Singye Dema for BBS News. An 18 million ngultrum irrigation water project at Kanakha village in Dagana's Kana Gewog, which began 3 years ago, still remains incomplete after missing several deadlines. The district administration terminated the contract earlier this month. The project, which is a part of the water flagship program, is crucial for the people of the Gewog who do paddy cultivation as their primary economic activity. With the delay in construction, people are starting to leave their village. What used to be a lush green paddy field a few years ago is now barren. A little over 120 acres of land is now covered in bushes. Six families have left the village in search of better opportunities. They fear that more may follow suit if the project remains incomplete this year as well. 42-year-old Choki Mo, a single mother of three, is one of those who left the village to open a shop near a school. We have to earn our bread and butter and buy proper clothings, so I am running a little shop here. In the past, we used to cultivate paddy to meet our expenditures. Similarly, some farmers are now working as daily wagers, while some elderly people are putting up at their relatives' homes. We have loans. We have to sell rice and other produce to pay off loans. But now there is no water to cultivate paddy. If we work for a day, we can only afford a bag of rice. I don't even have a son or anyone in the family. I used to get one-third of the harvest from my paddy fields from those who cultivated on my land. But now, with the irrigation channel incomplete, I have no hope. ཏེ་ཨ་ལན་ཇི་འདི་ང་བཅས་ནཱ་ཧེ་ཞིང་ལས་ར་ག་ར་ཤི་ད་ག་དེ་མེད་ཟེར་ཞུ་ནི་ལགས་ཆུ་མེད་ནི་འདི་གིས། ཏེ་ཨ་ནི་འབདཝ་ལས་བརྟེན། The cardamom that we had planted also died due to lack of water. We are at a great loss and people are struggling to send their children to school. Some have to leave their children and wives behind to go and work on contracts. If the situation remains the same, Kanakha will become empty someday. ལུས་པ་ཅིན་ཏེ་ད་ཀ་ན་ཁ་འདི་ཏེ་ག་ར་སྟོངམ་སྦེ་སྡོད་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི་ལགས། अब पनि अझै यो If the project cannot be completed by the next paddy cultivation season as well, I feel the village will be empty. फेरि अलि राम्रो हुने थियो कि। ཟླཝ་ལས་ཟླཝ་མུ་མཐུད་དེ་སྦེ་འབད་དགོ་པའི་གི་ལཱ་སྦོམ་ཅིག་ག་ནི་མེད་ལགས། There is no work to be done for months and months. The only remaining work is plastering the tank and submerging pipe in the ground. There is no need to clear the way. མི་རེ་སྡོད་དགོཔ་མེད། Kurizom Company, the construction company which carried out the works, was supposed to complete them by October 2022. However, the contract was extended for another 6 months, citing unavailability of materials during the pandemic and bad road conditions. The district engineer said that one of the main reasons of the delay was due to the wrong gradient taken to lay the pipeline by the contractor. He said because of the high gradient, works had to be redone. When this contractor started the formation cutting, that he took in a wrong way, I mean. So we have already warned him to change the direction, but still he failed to change. So it was like, this was the main cause. That was no fault from ours. After missing the extended deadline, the district administration issued a show cause notice in August last year, following which an extension was given till the end of last year. The contractor again wrote to the administration seeking a further extension. However, the contract was terminated on the 8th of this month. The contractor said the works got delayed due to the pandemic and bad road conditions during monsoon. The district engineer said they want to settle the matter at the earliest and resume the work. Devika Pradhan, BBS News, Dagana. To preserve and promote archery, the country's national sport, the Bhutan Indigenous Games and Sports Association is currently organizing a winter traditional archery coaching camp for children in Thimphu. During the 5-day coaching camp, children will learn how to play archery safely, master archery dance, practice safe bow drawing, and understand the importance of the national sport. Initiated on Monday, the coaching camp will conclude tomorrow with participants receiving certificates. About 90 students aged between 7 and 13 from Babisa Primary School and Changrikphel Primary School in Thimphu are taking part in the coaching camp. Three trainers are facilitating the program, covering essential aspects such as handling bows and arrows, body position, and archery dance, among others. The Bhutan Indigenous Games and Sports Association has been organizing similar camps since 2017. གཙོ་བོ་ར་རོགས་ཨ་ལོ་ཚུ་ངལ་གསོ་གི་སྐབས་ལུ་དེ་སྦེ་ར་ཏེ་རོགས། The main objective of the program is to keep the children engaged during their holidays. Moreover, archery is our national game and the identity of our country. So we are organizing it to preserve and promote our culture. ཨིན་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཏེ་མ་ཉམས་གོང་འཕེལ་གཏང་ཐབས་ཀྱི་དོན་ལས་འགོ་འདྲེན་འཐབ་སྟེ་ཡོད་ཟེར་ཞུ་དོ་ལགས། The initiative has been well received by children and parents. They say organizing such programs during summer and winter vacations will not only help children stay engaged in meaningful activities but also allow them to acquire extra knowledge. Since Bhutan is a country rich in culture, I think we all believe that promoting and preserving our culture is very important. This opportunity has given us the chance to do that and to also gain a lot of knowledges about archery. And I hope that the wonderful piece of art, archery, will always remain in our hearts and in the history of Bhutan. ང་བཅས་ད་རེས་ནངས་པ་ན་གཞོན་འདི་ཚུ་ང་བཅས་ར་གི་ཧེ་མ་གི་ལམ་སྲོལ་འདི་ཚུ་བདག་འཛིན་འབད། In the future, I plan to participate in archery as a means of exploring our cultural heritage. Simply staying at home and playing mobile phones deprives us of the opportunity to acquire knowledge and skills. Through participating in such camps, I have gained new skills and insights about archery. ཡང་ཡོན་ཏན་གསརཔ་ཧ་མི་ཚུགས། ཡང་ག་ནི་འབད་མི་ཚུགས། ཏེ་ང་ནཱ་འོང་སྦེ་རིག་རྩལ་གསརཔ་མདའ་རྩེ་ནི་གི་རིག་རྩལ་གསརཔ་འདི་ཚུ་སྦྱང་ཚུགསཔ་ཅིག་ལགས། སྦིག་ས་གིས་དེ་སྦེ་གོ་སྐབས་གནངམ་ད་ལུ་ཏེ་ང་བཅས་ཀྱིས་ཡང་ག་ཅི་གི་སེམས་ཤུགས་བསྐྱེད་དགོཔ་སྨོ་ཟེར་བ་ཅིན་ཨ་ལོ་འདི་ཚུ། When Bhutan Indigenous Games and Sports Association provides such an opportunity, it is our duty as parents to guide our children properly. This program has given our children the platform to learn and gain knowledge. རིག་པ་མ་འདྲཝ་རིག་རྩལ་མ་འདྲཝ་དེ་ལས་ཁོང་ར་གི་སྤྲོ་བ་དང་དང་དུ་ཡོད་པ་ཅིན་རིག་རྩལ་མ་འདྲཝ་ཐོབ་ནི་འདུག་ཟེར་ཞུ་དོ་ལགས། While there is an increase in youth interest in archery, some people raised concerns about the impact of technology on traditional archery. They emphasized the need to preserve culture and modernization. ད་ང་ར་གིས་ཕར་བཟུམ་ཅིག་འབད་བ་ཅིན་ཏེ་ད་ཉིན་མ་ལཱ་གིས་མ་ཁོམ་རུང་ར་ཕྱི་རུ་ར་ཕྱི་རུ་ར་ཨིན་རུང་། At the archery ground, many young archery enthusiasts are unable to join during the day due to work commitments. However, they make it a point to participate in the evening. This has led to a significant rise in the number of young enthusiasts. ཧེང་སྐལ་ར་ཏེ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། When only one or two individuals play traditional archery alongside compound archers, there are skepticisms about the traditional approach. However, when all the players embrace traditional archery, it becomes interesting. Currently, we participate in modern archery and youths often share compound bows, cultivating a collaborative spirit. ཏེ་དེ་ལས་ཁོང་རའི་པུལ་རྐྱབ་སྟེ་ར་ཡོད་ཟེར་ཞུ་ནི། ཨ་མ་པ་ཧེ་མ་ང་བཅས་ཀྱིས་སོ་སོ་འབད་ན་འདི་པག་ཤིང་གི་ང་བཅས་ར་གི་སྤྲོ་བ་ཏེ་པག་ཤིང་ར། These days, most people use compound bows to play archery. They pay more than 100,000 to buy it. We hope to preserve traditional archery in Zhemgang. While there are still enthusiasts dedicated to traditional archery, its popularity has diminished compared to the past. རེ་བ་ཡོད་ལགས། ལ་ལུ་རེ་རེ་གཉིས་གཉིས་ཡོད་ལགས། ད་འདི་ནང་ལུ་སྤྲོ་བ་ཧེ་མ་དང་ཕྱདཔ་ད་འདི་གནམ་མེད་ས་མེད་ཉམས་སོ་ཡི་ཞུ་ནི་སྦེ་ལགས་ས། དང་ཕུ་འབད་བ་ཅིན་ཟཝ་འབག་སྟེ་ཏེ་འདབ་པ་ནང་བྱོན་སྦེ་ག་ར་སྤྲོ་སྟེ། In the past, people used to play archery with passion. Wives would join the ground as early as 7 a.m. and the festivities would continue until 5 p.m., singing and dancing. However, this trend seems to be waning. The lively spirit that once complemented archery is on the decline. དེ་ལས་ང་བཅས་ཀྱི་དགའ་སྤྲོ་ཡང་གནམ་མེད་ས་མེད་ཟེར་ནི་ཡང་མིན་འདུག། According to the Bhutan Indigenous Games and Sports Association, the association is currently facing a shortage of instructors. However, plans are in place to recruit more and extend similar training in other districts. Archery was declared the national sport in 1971 when Bhutan became a member of the United Nations. For Karma Wangdi, this is Sonam Yuden for BBS News. A reminder of the headlines. First NA sitting of fourth Parliament commences with MP-elects taking oath of affirmation of office. Priority bus lane in Thimphu draws mixed public reactions. And Kanakha irrigation infrastructure construction contract terminated after three extensions. And now in the weather forecast from the NCHM, the next 3 days will be partly to mostly cloudy over the country, with light rainfall and snowfall over high altitude areas of northern, western and central parts of the country towards evening and night hours. Gusty winds are very likely over isolated places of northern and western parts of the country during the same period. And that's all we have for today. Visit bbs.bt to read our stories. We are also on other socials. Thanks and goodbye. As the people of India celebrates its 75th Republic Day on 26th of January, the Board of Directors, managements and the employees of the Bhutan Development Bank Limited joined the citizens of India to offer their heartfelt felicitations and greetings to the government and the people of India. May the light of peace and happiness always shine on the people of India. On the joyous occasion of the 75th Republic Day of India, the Druk Holding and Investments and its companies extends their felicitations and best wishes for the continued good friendship between the two countries. Long live Indo-Bhutan friendship. The management and the employees of the Bhutan Broadcasting Service Corporation would like to join the government and the people of India to offer our heartiest Tashi Delek and greetings on the joyous occasion of its 75th Republic Day celebration on 26th of January. The BBS family would like to take an opportunity to reaffirm our cooperation and support in strengthening media system in Bhutan and India. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717-2828. The Bhutan Duty Free Limited invites bids from eligible bidders for the supply of office stationeries for the year 2024. A complete set of bidding documents can be downloaded from www.bdfl.bt. Tender documents must be submitted within 7th of February 2024 before 12 a.m., and it will be opened on the same day at 2:30 p.m. For more details, please call 02322167, or you may email at wangchuk@bdfl.bt. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Power Corporation Limited notifies all its valued customers that EST BPC in Thimphu will be taking power shutdown for shifting of 11 kV line at Namseling on 27th of January 2024 from 9 AM to 6:30 PM. In this regard, there will be no power supply at Wangsimu, Namseling area, Bhutan Stone and Aggregate Factory. For further information, please call 1250. They regret for the inconvenience caused. The Bhutan Telecom Limited invites e-tender from eligible firms for the supply of CCTV 2024. E-tender must be submitted online on 5th of February 2024 before 5 PM, and it will be opened on 6th of February 2024 at 2 PM. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 952324435 or nurse at +91 993446902 3. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed, and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. untold stories, unseen natural beauty with rich, exotic, high Himalayan biodiversity are the ingredients. Seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachhu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་སྒང་ལོ་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་མགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་མགོན་ཟེར་ཏེ་དེ་ལས་ཚེ་རིང་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་མགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་མི་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མགར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མགར་མཚོ་ཟེར་མི་འདི་ཨིན། དང་པ་ཅིག་གི་གཉིས་པ་ཅིག་གི་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་མཇུག་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་ཏེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མགར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེ་མདོས་ཟེར་སླབ་ཨིན་ལགས། ཏེ་མེ་མདོས་ཟེར་སླབ་ཨིན། ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེ་མདོས་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནི་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་10་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བཅུ་ཐེམ་སེང་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟོ་མི་བཏུབ་ལགས། ཕམ་གིས་བང་སོང་སོང་སླབ་ད་རུང་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་ཏེ་ཆུ་འགྱོ་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟས་འདི་ར་འཐུ་ཏེ་སང་ཟས་འདི་ར་བཙོང་ཏེ་འདི་སང་ཟས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁ་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་ཀ་བི་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གོང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཆེ་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅི་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧིང་གིས་མཐོང་མོ་ག་ནོ། འགྲུལ་བ་འགྲུལ་ཅི་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རུ་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through ཆ་འདུག་གོ་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུ་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུ་ལུ་ཨིན་འདི་ཤོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུ་ལུ་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གི་མཐའམ་བདའ་སྟེ་འདི་ གནོད་པ་བཀལ་ས་འདི་ཏེ་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་སྦེ་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནང་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཨིན་འདི་ཏེ་ལྕང་ཡུལ་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐའ་ར་ལུ་རྡོ་ཚོགས་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡུལ་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡུལ་ལས་ཚུར་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཏོག་རྐྱབ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717 2828. The Bhutan Duty Free Limited invites bids from eligible bidders for the supply of office stationeries for the year 2024. A complete set of bidding documents can be downloaded from www.bdfl.bt. Tender documents must be submitted within 7th of February 2024 before 12 a.m. and it will be opened on the same day at 2:30 p.m. For more details, please call 02322167 or you may email at wangchuk@bdfl.bt. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Power Corporation Limited notifies all its valued customers that EST BPC in Thimphu will be taking power shutdown for shifting of 11 kV line at Namseling on 27th of January 2024 from 9 a.m. to 6:30 p.m. In this regard, there will be no power supply at Wangsimu, Namseling area, Bhutan Stone and Aggregate Factory. For further information, please call 1250. They regret for the inconvenience caused. The Bhutan Telecom Limited invites e-tender from eligible firms for the supply of CCTV 2024. E-tender must be submitted online on 5th of February 2024 before 5 p.m. and it will be opened on 6th of February 2024 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 9934469 023. As the people of India celebrates its 75th Republic Day on 26th of January, the Board of Directors, managements and the employees of the Bhutan Development Bank Limited join the citizens of India to offer their heartfelt felicitations and greetings to the government and the people of India. May the light of peace and happiness always shine on the people of India. On the joyous occasion of the 75th Republic Day of India, the Druk Holding and Investments and its companies extends their felicitations and best wishes for the continued good friendship between the two countries. Long live Indo-Bhutan friendship. The management and the employees of the Bhutan Broadcasting Service Corporation would like to join the government and the people of India to offer our heartiest Tashi Delek and greetings on the joyous occasion of its 75th Republic Day celebration on 26th of January. The BBS family would like to take an opportunity to reaffirm our cooperation and support in strengthening media system in Bhutan and India. Kuzangpo, a warm welcome to BBS News. I'm Samten Dolkar and these are the headlines. First NA sitting of fourth Parliament commences with MP elects taking oath of affirmation of office. Priority bus lane in Thimphu draws mixed public reactions. And Kanakha irrigation infrastructure construction contract terminated after three extensions. The first sitting of the National Assembly of the fourth Parliament commenced today as the 10-day petition period ended yesterday. MPs of the ruling party PDP and the opposition party BTP took the oath of affirmation of office at the National Assembly Hall. During the event, Panbang's Member of the Parliament Lungten Dorji and Tashicholing MP Sangay Khandu were elected as the Speaker and Deputy Speaker of the National Assembly, respectively. They were elected through a secret ballot. The National Assembly's first sitting began with the Secretary General of the National Assembly, Duba, reading out His Majesty's Kasho. The member-elects of the National Assembly then adorned their blue scarves and patta and kenta. They then took the oath or affirmation of office administered by the Chief Justice of Bhutan as per the third schedule of the Constitution of the Kingdom of Bhutan. Lungten Dorji of Panbang constituency in Zhemgang secured 46 votes and got elected as the Speaker of the House. According to the National Assembly, the Speaker presides over the National Assembly, enforces its rules for the orderly conduct of the proceedings, and is also responsible for nominating candidates to constitutional posts. Meanwhile, Sangay Khandu, representing Tashicholing constituency of Samtse, secured 40 votes and was elected as the Deputy Speaker. The Deputy Speaker presides over the proceedings in the absence of the Speaker. This is Deki Lhazom for BBS News. Restaurant and hotel owners of Panbari in Tading Gewog of Samtse are urging authorities to allow regional tourists and day visitors to explore beyond the Amochu Bridge. They are seeking authorization to allow the visitors to explore up to Panbari. Currently, regional tourists are only allowed till the Amochu Bridge. This, they say, has left businesses on missing out on potential customers. Every day, around 20 to 30 regional tourists or day visitors, mostly from nearby Indian towns, visit Amochu Bridge, take pictures, and then go back. Locals believe that lifting the restrictions and allowing visitors to explore beyond the bridge would help the already struggling businesses. They say Panbari, which is located a few kilometers from Amochu, would serve as a good tourist attraction. Available यसरी छोडिदियो भने चाहिँ, अब इन्डियन टुरिस्ट छोडिदियो भने चाहिँ अब यसो If regional tourists can come to Panbari, they will find a special place. We have a waterfall by the road, and Panbari is on a hill with clean air. Tourists will really like it here, and it will help us make more money. Available गाडी पनि हुन्छ, त्यहाँदेखि हामीलाई सबै राम्रो पनि हुन्छ। ཨ་མོ་ཆུ་ནང་ནས་འགྱོ་སྦེ་བལྟ་བ་ཅིན་ཨ་ནཱ་ལུ་ཉིནམ་གཅིག་ནང་གཱ་རི་10 12 We see around 10 to 15 Indian tourists come to the Amochu Bridge every day. If they can go further, it would really help us. They might check out some shops along the highway and buy things. Right now, our business is not doing so well. ད་ལྟོ་བྷུ་ཊཱནིསི་ཨམ་ཅིག་འགྱོཝ་ད་ཨམ་ཅིག་ང་བཅས་བིཛ་ནེསི་ཨིམ་པུརུབ་མེནཊ་ཨམ་ཅིག་མེད། उनीहरू आयो भने चाहिँ हामीलाई फाइदा निकै हुन्छ। It would be great if they are allowed till Panbari. Our business isn't doing well because there are not many cars traveling along this route these days. If tourists are allowed, they might visit our restaurant and help us earn a good income. बाटोतिर बसेर त्यो भएर हामीलाई फाइदा हुने रहेछ sir. According to the Immigration Rules and Regulations of the Kingdom of Bhutan 2023, no foreigner shall enter or pass through designated immigration areas unless authorized by an immigration officer. A foreigner shall be required to obtain a route permit to travel to places not specified in his or her immigration permit. Currently, day visitors can come to Bhutan for 24 hours and move within designated zones in districts or towns. In Samtse, visitors are allowed to go up to Gurung Basti, Salshing and Pudune. While many day visitors from nearby bordering towns enter Samtse frequently, no tourists from other parts of India or other countries have visited the district since the border gates reopened in September 2022. For Pasang Dorji in Samtse, Karma Samten Wangda, BBS News. The pilot bus priority lane finally started last week, more than 6 months after it was first announced. The priority bus lane allows buses, ambulances, vehicles with two or more passengers, and fire, police, emergency and VVIP vehicles to ply on the left lane during peak hours. While some say the initiative is a commendable effort by the authorities concerned to ease traffic congestion, some are unsure whether Bhutan is ready for priority bus lanes yet. From 7 to 10 in the morning and 3:30 to 6:30 in the evening, the vehicles that are listed eligible to use the priority lane category can drive on the left lane, while the private cars and taxis are required to drive on the right lane between Babesa Zero and the Changzamtog flyover bridge. According to city bus drivers and their passengers, this initiative of designating lanes has reduced traffic congestion for them and consequently made it easier to reach bus stops and their destination on time. ང་རྐྱངམ་ཅིག་ལུ་ཕན་ཐོགས་ཟེར་ཞུ་མེན་ལགས། ང་བཅས་སི་ཊི་བཱས་ནང་འཁོད་ནང་འཛུལ་མི་ Actually, it has not only benefited me, but also passengers who take the city bus. In the past, it used to take us around 25 to 30 minutes to arrive at Changzamtog, and now we are able to reach here within 20 to 21 minutes. འགོ་བཙུགས་པའི་ནམ་དུས་ལུ་རོགས་ཤེལ་ཕམ་ཚུ་གིས་ཏེ་རོགས་ཀྲིག་ཀྲི་བཱས་ཀྱི་ལའིན་ཨིན་མས་ཟེར་རོགས་ཁོང་ར་གིས་ལའིན་ནང་འཛུལ་དོ་མས་ལགས། As per me, it's really convenient to travel in a city bus. It's a public service, a very good idea, although, and it's really hard to get seat sometimes while traveling long ways, like going to a hospital and towns. I take the taxi every day to office, and usually there's traffic congestion on both sides of the lanes. But since the past week, with the new priority lane policy, the right side, the much faster lane, is much more congested, but the bus lane is much more easier. And also, I think it discourages the people to take taxi and take more cars. So I think it's a good work on carbon emission as well. However, the initiative was not well received by everyone, especially taxi drivers. The Taxi Association says it will only increase traffic congestion for them and suggested that they too should be allowed to ply on the left lane. We appreciate and we always recommend it for their initiatives la. But however, but we receive several complaint from the taxi operators regarding that bus priority lane. The bus priority lane has impact for their daily earning incomes. So on top of that, there is high risk of the getting that accidents. And on top of that, taxis are not too happy since this priority lane is not appropriate for in our country. ད་ང་བཅས་ཀྱིས་གསོལ་འདེབས་ག་ཅི་ཞུ་ནི་སྨོ་ཟེར་བ་ཅིན་ཁོང་བཱས་འགྲོ་འགྲུལ་འབད་ཚར་རུང་ང་བཅས་གླ་འཁོར་ཡང་འགྲོ་འགྲུལ་འབད་ནི་ཡོདཔ་ཅིག་ཏེ་བཱས་སྒུག། After the city bus service started the bus priority lane, we faced many problems. First of all, it has affected our business a lot. Our request is that they allow taxis to ply and stop on the bus lane. We would be very grateful if they can consider this. When we cannot ply on the bus lane with one passenger, it affects us a lot. Sometimes the lone passengers happen to be late for an appointment at the hospital or their work. That's why, when we are not allowed to ply on the bus lane, we lose passengers. We want the bus priority lane project to terminate or allow taxis to ply on the bus lane. འགྲོ་འགྲུལ་འབད་མི་གི་མི་འདི་ཚུ་གཡས་ཁ་ཐུག་བཞག་གླ་འཁོར་འདི་གཡོན་ཁ་ཐུག་ལས་འགྱོ་དགོཔ་ད་ལུ་ཏེ་ནཱ་ལས་མར་མི་འབག་སྟེ་འགྱོ་རུང་མར་ལས་འོང་མི་སྐབས་སུ་གླ་འཁོར་འདི་སྟོངམ་སྦེ་ར་འགྱོ་དགོཔ་ཐོནམ་མས། They added that the traffic will be more congested after the schools resume. Moreover, they cannot use the old Babesa Highway as an alternate route during peak hours, as most passengers usually wait on the expressway. Likewise, some netizens also took to social media expressing their views that it is too soon for Bhutan to start the priority bus lane. One person commented that the initiative is another failure in progress, stating that this will cause a misery of traffic jam for other vehicles without additional lanes. To this, the City Bus Service Office said it will be too late if the initiative doesn't kick off now. The director of the City Bus Service added that a study by the International Finance Corporation, a member of the World Bank Group, indicated that it will take at least 2 hours to reach Babesa Zero from Chubachu by 2040 if they don't act now. While there is no space to widen the road, he added, they will have to make do with whatever they have right now. In addition, the director added, the initiative will encourage carpooling and use of public transport, thereby reducing traffic congestion, vehicular emissions, and also support the economy by reducing the import of fuel and vehicle spare parts. Thimphu Thromde, in collaboration with City Bus Service, Thimphu Traffic Division, and Bhutan Construction and Transport Authority, initiated the pilot bus priority lane project. This is Singye Dema for BBS News. An 18 million ngultrum irrigation water project at Kanakha village in Dagana's Kana Gewog, which began 3 years ago, still remains incomplete after missing several deadlines. The district administration terminated the contract earlier this month. The project, which is a part of the water flagship program, is crucial for the people of the Gewog who do paddy cultivation as their primary economic activity. With the delay in construction, people are starting to leave their village. What used to be a lush green paddy field a few years ago is now barren. A little over 120 acres of land is now covered in bushes. Six families have left the village in search of better opportunities. They fear that more may follow suit if the project remains incomplete this year as well. 42-year-old Choki Mo, a single mother of three, is one of those who left the village to open a shop near a school. We have to earn our bread and butter and buy proper clothings, so I am running a little shop here. In the past, we used to cultivate paddy to meet our expenditures. Similarly, some farmers are now working as daily wagers, while some elderly people are putting up at their relatives' homes. We have loans. We have to sell rice and other produce to pay off loans. But now there is no water to cultivate paddy. If we work for a day, we can only afford a bag of rice. I don't even have a son or anyone in the family. I used to get one-third of the harvest from my paddy fields from those who cultivated on my land. But now, with the irrigation channel incomplete, I have no hope. ཏེ་ཨ་ལན་ཇི་འདི་ང་བཅས་ནཱ་ཧེ་བཞེངས་ལས་ར་ག་ར་ཤི་ད་ག་དེ་མེད་ཟེར་ཞུ་ནི་ལགས་ཆུ་མེད་ནི་འདི་གིས། ཏེ་ཨ་ནི་འབདཝ་ལས་བརྟེན། The cardamom that we had planted also died due to lack of water. We are at a great loss and people are struggling to send their children to school. Some have to leave their children and wives behind to go and work on contracts. If the situation remains the same, Kanakha will become empty someday. ལུས་པ་ཅིན་ཏེ་ད་ཀ་ན་ཁ་འདི་ཏེ་ག་ར་སྟོངམ་སྦེ་སྡོད་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི་ལགས། अब पनि अझै यो If the project cannot be completed by the next paddy cultivation season as well, I feel the village will be empty. फेरि अलि राम्रो हुने थियो कि। ཟླཝ་ལས་ཟླཝ་མུ་མཐུད་དེ་སྦེ་འབད་དགོ་པའི་གི་ལཱ་སྦོམ་ཅིག་ག་ནི་མེད་ལགས། There is no work to be done for months and months. The only remaining work is plastering the tank and submerging pipe in the ground. There is no need to clear the way. མི་རེ་སྡོད་དགོཔ་མེད། Kurizom Company, the construction company which carried out the works, was supposed to complete them by October 2022. However, the contract was extended for another 6 months, citing unavailability of materials during the pandemic and bad road conditions. The district engineer said that one of the main reasons of the delay was due to the wrong gradient taken to lay the pipeline by the contractor. He said because of the high gradient, works had to be redone. When this contractor started the formation cutting, that he took in a wrong way, I mean. So we have already warned him to change the direction, but still he failed to change. So it was like, this was the main cause. That was no fault from ours. After missing the extended deadline, the district administration issued a show cause notice in August last year, following which an extension was given till the end of last year. The contractor again wrote to the administration seeking a further extension. However, the contract was terminated on the 8th of this month. The contractor said the works got delayed due to the pandemic and bad road conditions during monsoon. The district engineer said they want to settle the matter at the earliest and resume the work. Devika Pradhan, BBS News, Dagana. To preserve and promote archery, the country's national sport, the Bhutan Indigenous Games and Sports Association is currently organizing a winter traditional archery coaching camp for children in Thimphu. During the 5-day coaching camp, children will learn how to play archery safely, master archery dance, practice safe bow drawing, and understand the importance of the national sport. Initiated on Monday, the coaching camp will conclude tomorrow with participants receiving certificates. About 90 students aged between 7 and 13 from Babisa Primary School and Changrikphel Primary School in Thimphu are taking part in the coaching camp. Three trainers are facilitating the program, covering essential aspects such as handling bows and arrows, body position, and archery dance, among others. The Bhutan Indigenous Games and Sports Association has been organizing similar camps since 2017. གཙོ་བོ་ར་རོགས་ཨ་ལོ་ཚུ་ངལ་གསོ་གི་སྐབས་ལུ་དེ་སྦེ་ར་ཏེ་རོགས། The main objective of the program is to keep the children engaged during their holidays. Moreover, archery is our national game and the identity of our country. So we are organizing it to preserve and promote our culture. ཨིན་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཏེ་མ་ཉམས་གོང་འཕེལ་གཏང་ཐབས་ཀྱི་དོན་ལས་འགོ་འདྲེན་འཐབ་ས་ལུ་ཡོད་ཟེར་ཞུ་དོ་ལགས། The initiative has been well received by children and parents. They say organizing such programs during summer and winter vacations will not only help children stay engaged in meaningful activities but also allow them to acquire extra knowledge. Since Bhutan is a country rich in culture, I think we all believe that promoting and preserving our culture is very important. This opportunity has given us the chance to do that and to also gain a lot of knowledges about archery. And I hope that the wonderful piece of art, archery, will always remain in our hearts and in the history of Bhutan. ང་བཅས་ད་རེས་ནངས་པ་ན་གཞོན་འདི་ཚུ་ང་བཅས་ར་གི་ཧེ་མ་གི་ལམ་སྲོལ་འདི་ཚུ་བདག་འཛིན་འབད། In the future, I plan to participate in archery as a means of exploring our cultural heritage. Simply staying at home and playing mobile phones deprives us of the opportunity to acquire knowledge and skills. Through participating in such camps, I have gained new skills and insights about archery. ཡང་ནན་ཏན་གསརཔ་ཧ་མི་ཚུགས། ཡང་ག་ནི་འབད་མི་ཚུགས། ཏེ་ང་ནཱ་འོང་སྦེ་རིག་རྩལ་གསརཔ་མདའ་རྩེད་ནི་གི་རིག་རྩལ་གསརཔ་འདི་ཚུ་སྦྱང་ཚུགསཔ་ཅིག་ལགས། སྦིག་ས་གིས་དེ་སྦེ་གོ་སྐབས་གནངམ་ད་ལུ་ཏེ་ང་བཅས་ཀྱིས་ཡང་ག་ཅི་གི་སེམས་ཤུགས་བསྐྱེད་དགོཔ་སྨོ་ཟེར་བ་ཅིན་ཨ་ལོ་འདི་ཚུ། When Bhutan Indigenous Games and Sports Association provides such an opportunity, it is our duty as parents to guide our children properly. This program has given our children the platform to learn and gain knowledge. རིག་པ་མ་འདྲཝ་རིག་རྩལ་མ་འདྲཝ་དེ་ལས་ཁོང་ར་གི་སྤྲོ་བ་དང་དང་དུ་ཡོད་པ་ཅིན་རིག་རྩལ་མ་འདྲཝ་ཐོབ་ནི་འདུག་ཟེར་ཞུ་དོ་ལགས། While there is an increase in youth interest in archery, some people raised concerns about the impact of technology on traditional archery. They emphasized the need to preserve culture and modernization. ད་ང་ར་གིས་ཕར་བཟུམ་ཅིག་འབད་བ་ཅིན་ཏེ་ད་ཉིན་མ་ལཱ་གིས་མ་ཁོམ་རུང་ར་ཕྱི་རུ་ར་ཕྱི་རུ་ར་ཨིན་རུང་། At the archery ground, many young archery enthusiasts are unable to join during the day due to work commitments. However, they make it a point to participate in the evening. This has led to a significant rise in the number of young enthusiasts. ཧེང་སྐལ་ར་ཏེ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། When only one or two individuals play traditional archery alongside compound archers, there are skepticisms about the traditional approach. However, when all the players embrace traditional archery, it becomes interesting. Currently, we participate in modern archery and youths often share compound bows, cultivating a collaborative spirit. ཏེ་དེ་ལས་ཁོང་རའི་པུལ་རྐྱབ་སྟེ་ར་ཡོད་ཟེར་ཞུ་ནི། ད་མ་པ་ཧེ་མ་ང་བཅས་ཀྱིས་སོ་སོ་འབད་ནི་འདི་པག་ཤིང་གི་ང་བཅས་ར་གི་སྤྲོ་བ་ཏེ་པག་ཤིང་ར། These days, most people use compound bows to play archery. They pay more than 100,000 to buy it. We hope to preserve traditional archery in Zhemgang. While there are still enthusiasts dedicated to traditional archery, its popularity has diminished compared to the past. རེ་བ་ཡོད་ལགས། ལ་ལུ་རེ་རེ་གཉིས་གཉིས་ཡོད་ལགས། ད་འདི་ནང་ལུ་སྤྲོ་བ་ཧེ་མ་དང་ཕྱདཔ་ད་འདི་གནམ་མེད་ས་མེད་ཉམས་སུ་ཞུ་ནི་སྦེ་ལགས་ས། དང་ཕུ་འབད་བ་ཅིན་ཟཝ་འབག་སྟེ་ཏེ་མདའ་འབག་ནང་བྱོན་སྦེ་ག་ར་སྤྲོ་སྟེ། In the past, people used to play archery with passion. Wives would join the ground as early as 7 a.m. and the festivities would continue until 5 p.m., singing and dancing. However, this trend seems to be waning. The lively spirit that once complemented archery is on the decline. དེ་ལས་ང་བཅས་ཀྱི་དགའ་སྤྲོ་ཡང་གནམ་མེད་ས་མེད་ཟེར་ནི་ཡང་མིན་འདུག། According to the Bhutan Indigenous Games and Sports Association, the association is currently facing a shortage of instructors. However, plans are in place to recruit more and extend similar training in other districts. Archery was declared the national sport in 1971 when Bhutan became a member of the United Nations. For Karma Wangdi, this is Sonam Yuden for BBS News. A reminder of the headlines. First NA sitting of fourth Parliament commences with MP-elects taking oath of affirmation of office. Priority bus lane in Thimphu draws mixed public reactions. And Kanakha irrigation infrastructure construction contract terminated after three extensions. And now in the weather forecast from the NCHM, the next 3 days will be partly to mostly cloudy over the country, with light rainfall and snowfall over high altitude areas of northern, western and central parts of the country towards evening and night hours. Gusty winds are very likely over isolated places of northern and western parts of the country during the same period. And that's all we have for today. Visit bbs.bt to read our stories. We are also on other socials. Thanks and goodbye. As the people of India celebrates its 75th Republic Day on 26th of January, the Board of Directors, managements and the employees of the Bhutan Development Bank Limited joined the citizens of India to offer their heartfelt felicitations and greetings to the government and the people of India. May the light of peace and happiness always shine on the people of India. On the joyous occasion of the 75th Republic Day of India, the Druk Holding and Investments and its companies extends their felicitations and best wishes for the continued good friendship between the two countries. Long live Indo-Bhutan friendship. The management and the employees of the Bhutan Broadcasting Service Corporation would like to join the government and the people of India to offer our heartiest Tashi Delek and greetings on the joyous occasion of its 75th Republic Day celebration on 26th of January. The BBS family would like to take an opportunity to reaffirm our cooperation and support in strengthening media system in Bhutan and India. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717 2828. The Bhutan Duty Free Limited invites bids from eligible bidders for the supply of office stationeries for the year 2024. A complete set of bidding documents can be downloaded from www.bdfl.bt. Tender documents must be submitted within 7th of February 2024 before 12 a.m., and it will be opened on the same day at 2:30 p.m. For more details, please call 02322167 or you may email at wangchuk@bdfl.bt. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Power Corporation Limited notifies all its valued customers that EST BPC in Thimphu will be taking power shutdown for shifting of 11 kV line at Namseling on 27th of January 2024 from 9 a.m. to 6:30 p.m. In this regard, there will be no power supply at Wangsimu, Namseling area, Bhutan Stone and Aggregate Factory. For further information, please call 1250. They regret for the inconvenience caused. The Bhutan Telecom Limited invites e-tender from eligible firms for the supply of CCTV 2024. E-tender must be submitted online on 5th of February 2024 before 5 p.m. and it will be opened on 6th of February 2024 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed, and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients, seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wachu in Thimphu. the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་སྒང་ལོ་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན་ཟེར་ཏེ་དེ་ལས་ཚེ་རིང་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་ཏེ་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་དགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མཁར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མཁར་མཚོ་ཟེར་མི་འདི་ཨིན། དང་པ་ཅིག་གིས་གཉིས་པ་ཅིག་གིས་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་རྒྱུ་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་སྟེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མཁར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བ་ར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingshi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingshi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ཨིན་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་ཅི་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་སྟན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟུམ་འདུག་པས་ལགས། ཕམ་གིས་བང་སོང་སོང་སླབ་ད་རུང་ཕམ་གིས་སོང་སླབ་ར་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་སྦྱོང་ནང་སྡོདཔ་ད། ཕམ་གིས་སི་ཀུལ་ནང་སོང་། སི་ཀུལ་ནང་སོང་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་བྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟེར་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟེར་ཅིག་ལས་བརྒལ་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟེར་འདི་ར་འཐུ་ཏེ་སང་ཟེར་འདི་ར་བཙོང་ཏེ་འདི་ནི་སང་ཟེར་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་ལྕངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་ཀ་བི་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་ཀ་གོང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་པ་འགྲུལ་ཤུལ་ཨ་ནཱ་ལས་ཧེ་མ་ལས་ཆུ་རུད་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲུལ་པ་འགྲུལ་ཤུལ་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུད་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་ཅིག་སྦེ་སྦོམ་སྦེ་ཆགས་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡོད་ལགས། This forested area within the premises of Gasa Tsachu and alongside the river bank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ཉིནམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་འབད་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡུལ་ཨ་ནཱ་གད་པ་ཨེ་མ་ཏ་ཨི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཚོགས་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབག་པས་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་པས་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་རྩ་བ་བཅག་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within a story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717 2828. The Bhutan Duty Free Limited invites bids from eligible bidders for the supply of office stationeries for the year 2024. A complete set of bidding documents can be downloaded from www.bdfl.bt. Tender documents must be submitted within 7th of February 2024 before 12 a.m. and it will be opened on the same day at 2:30 p.m. For more details, please call 02322167 or you may email at wangchuk@bdfl.bt. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Power Corporation Limited notifies all its valued customers that EST BPC in Thimphu will be taking power shutdown for shifting of 11 kV line at Namseling on 27th of January 2024 from 9 a.m. to 6:30 p.m. In this regard, there will be no power supply at Wangsimu, Namseling area, Bhutan Stone and Aggregate Factory. For further information, please call 1250. They regret for the inconvenience caused. The Bhutan Telecom Limited invites e-tender from eligible firms for the supply of CCTV 2024. E-tender must be submitted online on 5th of February 2024 before 5 p.m. and it will be opened on 6th of February 2024 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 9934469023. ལམ་ལུགས་སྲོལ་རྫོང་གཞིས་འདི་ཚུ་གནམ་མེད་ས་མེད་ནཱ་ལས་ཕར་བསྡུ་ནི་འདི་འདུག། དེ་འབདཝ་ད་གནམ་མེད་ས་མེད་ནད་པའི་ཁྱབ་སྤེལ་འདི་ཡར་བཟུམ་ཅིག་དགའ་ཏོག་ཏོ་འདི་ནཱ་མིན་འདུག་ལགས། ང་བཅས་ཀྱི་དམིགས་ཡུལ་འདི་གཅིག་འདི་ལྟ་བཤལ་ཡར་རྒྱས་གཏང་དགོ་པ་ཅིན་ཧ་ལམ་ཅིག་ཨ་ནི་སྦེ་ཨི་ཀོ་ཊུ་རི་ཛམ་བའི་ཡོ་ཌའི་ཝར་སི་ཊི་རིགས་མ་འདྲཝ་མི་རིགས་མ་འདྲཝ་བྱ་རིགས་སེམས་ཅན་གྱི་རིགས་མ་འདྲཝ་ས་གོ་མ་འདྲཝ་ཨ་ནི་གི་ཁ་ཐུག་འབད་བ་ཅིན་ང་བཅས་ཀྱི་ལྟ་བཤལ་འདི་ཨ་ཙི་ཡར་རྒྱས་གཏང་མི་ཚུགས་ག་ཟེར། ཨི་ཀོ་ཊུ་རི་ཛམ་གྱི་ནང་ལུ་ཏེ་ཕོ་ཀཱས་འབདཝ་ད་ལུ་ཏེ་ང་བཅས་ར་ནཱ་ཕུན་ཚོགས་གླིང་གི་ཁྲོམ་ནང་ལུ་ཏེ་ད་ཧོ་ཊེལ་ཚུ་གི་ཁ་ཐུག་ལས་ད་ཀ་ལའིནཊ་འདི་ཚུ་མར་ཨི་བདའ་སྟེ་གི་འགྱོ་ནི་མས་ཟེར་མི་གི་ཏེ་ཐུགས་བསམ་བཞེས་མི་རེ་འོང་ག་ཡང་མི་ཤེས། ཏེ་ཐུགས་བསམ་བཞེས་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་ཁོངས་ནང་ལས་མར་ཨེག་ཊི་བི་ཊི་ས་དགའ་ཏོག་ཏོ་སེམས་ཅན་མ་འདྲཝ་མ་འདྲཝ་བལྟ་བར་འོངམ་ད་ལུ་ཏེ་ཞག་ཉལ་ས་འདི་འགོ་དང་པ་ནཱ་ཕུན་ཚོགས་གླིང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ད་ལྟོ་ཡོད་མི་གི་གེམ་ནང་ལས་ཏེ་ཐབས་ཐེབས་སྦེ་ཐོབ་ནི་གི་མ་གཏོགས་ཅིག་ཏེ་མར་ད་འགྱོ་དགོཔ་རྩ་ལས་ར་མེད། ཏེ་འགོ་དཔོན་ཚུ་གིས་རྫོང་ཁག་འདི་ནང་ལྟ་བཤལ་ཡར་དྲག་གཏང་ནིའི་དོན་ལས་ལྟ་བཤལ་གྱི་ས་གོ་དང་གཞི་རྟེན་མཁོ་ཆས་དེ་ལས་གཞན་མི་ཐབས་ལམ་ཚུ་བཏོན་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་སྐྱེ་ལྡན་ལྟ་བཤལ་གྱི་ས་གོ་འདི་གི་སྐོར་ལས་ཀི་དེབ་ཅིག་ཡང་བཟོ་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀི་ལི་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། མི་སེར་དམངས་གཙོ་ཚོགས་པ་གིས་གཞལམ་སྒང་རྫོང་ཁག་དཔོན་འབངས་འདེམས་ཁོངས་ནང་ལས་བཙག་འཐུ་གྲུབ་མི་གི་ལུང་བསྟན་རྡོ་རྗེ་དེ་ཚོགས་དཔོན་གྱི་གདམ་ངོ་སྦེ་བཏོན་ནུག། ཏེ་དེ་བཟུམ་སྦེ་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་འདེམས་ཁོངས་ནང་ལས་བཙག་འཐུ་གྲུབ་མི་གི་སངས་རྒྱས་མཁའ་འགྲོ་དེ་ཚོགས་དཔོན་འོགམ་གྱི་གདམ་ངོ་སྦེ་བཏོན་ཡོདཔ་ཨིན་པས། ཏེ་ཚོགས་པ་དེ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་གྲོས་ཐག་དེ་ཁ་ཙ་ཕྱི་རུ་ཁམས་ཅིག་ཁར་ལུ་ཚོགས་པའི་གི་ཞལ་འཛོམས་ཅིག་ཚོགས་པའི་གི་ཐུན་མོང་གི་སྒོ་ལས་སྦེ་གྲོས་ཐག་བཅད་དེ་ཡོདཔ་ཨིན་པས། ཏེ་ཚོགས་དཔོན་དང་ཚོགས་དཔོན་འོགམ་གྱི་བཙག་འཐུ་དེ་ནངས་པ་རྒྱལ་ཡོངས་ཚོགས་ཁང་ནང་སྦེ་འགོ་འདྲེན་འཐབ་ནི་ཨིན་མས། རྒྱལ་ཁབ་ནང་ལུ་ཊིཀ་ཊོཀ་དང་ཨིནསི་ཊ་གརམ་དེ་ལས་ཡུ་ཊུབ་བཟུམ་གྱི་མི་སྡེ་བརྡ་བརྒྱུད་འདི་ཚུ་ནང་ལུ་གློག་བརྙན་ཐུང་ཀུ་རེ་བཟོ་སྟེ་སྦེ་མི་སྡེ་བརྡ་བརྒྱུད་འདི་ཚུ་ནང་ལུ་བཙུགས་ནི་གི་སྲོལ་འདི་ཡོངས་གྲགས་ཐོན་དོ་ཡོདཔ་མ་ཚད་ཡར་སེང་ཡང་འགྱོ་དོ་ཡོདཔ་ཨིན་པས། ཏེ་མི་འདི་ཚུ་གིས་གློག་བརྙན་འདི་ཚུ་སྤྲོ་བའི་གི་དོན་ལུ་མི་སྡེ་བརྡ་བརྒྱུད་འདི་ཚུ་ནང་ལུ་བཙུགས་དོ་ཡོད་རུང་ལ་ལུ་ཅིག་གིས་དེ་སྦེ་གློག་བརྙན་ཐུང་ཀུ་རེ་བཟོ་བཙུགས་མི་འདི་གིས་འོང་འབབ་ཀྱི་གཞི་རྩ་ཅིག་ལུ་ཡང་འགྱུར་ཏེ་འདུག། ཏེ་དེ་འབྲུག་མི་འདི་ཚུ་གིས་གློག་བརྙན་ལ་ལུ་ཅིག་ཁོང་རའི་གི་ཉིན་ལྟར་གྱི་ལཱ་དང་འགྲོ་འགྲུལ་དེ་ལས་རྒྱུད་གྲྭ་སི་སི་དང་བཞེས་སྒོ་འབད་ཐངས་དེ་བཟུམ་སྦེ་ཞབས་ཁྲ་གི་ལེའུ་འདི་ཚུ་བཙུགས་དོ་ཡོདཔ་ཨིནམ་ད་ཏེ་ལྟ་མི་ས་ཡ་ལས་བཅད་དེ་སྦེ་ཐོན་དོ་ཡོདཔ་ཨིན་པས། དེ་བཟུམ་སྦེ་གློག་བརྙན་བཟོ་མི་ཅིག་འདི་བསྟན་འཛིན་དབྱངས་ཅན་ཨིནམ་ད་ཏེ་མོ་གིས་སླབ་མི་ནང་ལུ་དགོད་བྲོ་གི་གློག་བརྙན་འདི་ཚུ་བཟོ་སྟེ་སྦེ་མོ་གིས་ཡུ་ཊུབ་ནང་